ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐེམ་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། བསམ་རྩེ་ལུ་གཟའ་པ་སངས་ལུ་འགོ་བཙུགས་མི་པད་གླིང་ཆོས་འཁོར་གྱི་དབང་ལུང་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ནུག། ཏེ་ཟླཝ་ཕྱེད་དང་གཉིས་ཀྱི་དབང་ལུང་འདི་ཡང་བླམ་ནམ་མཁའི་སྙིང་པོ་རིན་པོ་ཆེ་གིས་དབུ་བཞུགས་གནང་དོ་ཡོདཔ་ཨིན་མས། པད་གླིང་ཆོས་འཁོར་གྱི་དབང་ལུང་འདི་ཡང་འབྲུག་ལུ་བླ་ཆེན་ཅིག་ཨིན་མི་གཏེར་སྟོན་པདྨ་གླིང་པའི་ཆོས་དང་འབྲེལ་བའི་གི་ལག་ལེན་ཚུ་གི་སྐོར་ལས་ཨིན་མས། ཏེ་དེ་བཟུམ་གྱི་པད་གླིང་ཆོས་འཁོར་གྱི་དབང་ལུང་འདི་སྤྱི་ལོ་1974་ལུ་བསམ་རྩེ་གི་ས་གནས་ནང་ར་བདུད་འཇོམས་རིན་པོ་ཆེ་གིས་གནང་ཡོདཔ་ཨིན་མས། ཏེ་དེ་སྒང་བླམ་དང་སྤྲུལ་སྐུ་དེ་ལས་རིན་པོ་ཆེ་མང་རབས་ཅིག་དང་གཅིག་ཁར་བླམ་ནམ་མཁའི་སྙིང་པོ་རིན་པོ་ཆེ་ཡང་སྐུ་ན་ཆུང་ཀུ་ཅིག་སྦེ་གྲལ་བཞུགས་གནང་ཡོདཔ་ཨིན་མས། ཏེ་སྐྱབས་རྗེ་བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་ད་ཁོ་ར་གིས་སྦེ་ཏེ་ནཱ་པད་གླིང་གི་དབང་གནང་། དབང་གནང་པའི་སྐབས་སུ་ད་རིན་པོ་ཆེ་འདི་གི་གྱལ་ཁར་གསན་ཏེ་བཞུགས་ཡོད་ནི་འདི་གིས་ད་འདི་གཙོ་བོ་ཏེ་ཨ་ནི་ལུ་ད་སྐྱབས་རྗེ་རིན་པོ་ཆེ་ཁོ་ར་གིས་ད་དགོངས་གཞི་འདི་གཙོ་བོ་འདི་ལུ་གཟིགས་ཏེ་གིས་སྦེ་ཏེ་ནཱ་གནང་དགོ་པའི་དམིགས་ཡུལ་འདི་གཙོ་བོ་འདི་ཨིན་པས་ཟེར་ཞུ་ནི། དེ་ལས་ད་ལྟོ་ད་རིན་པོ་ཆེ་ད་དབང་གནང་སའི་དཀྱིལ་འཁོར་འདི་ཡར་སྦེ་ཨིན། དེ་ལས་ད་དབང་ཁང་འདི་མར་ཁ་ཐུག་སྦེ། པད་གླིང་ཆོས་འཁོར་འདི་ཡང་མི་དབང་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ནི་དང་འགྲོ་བ་རིགས་དྲུག་སེམས་ཅན་ཐམས་ཅད་དགའ་སྐྱིད་དང་ཞི་བདེ་འབྱུང་ནི་གི་དོན་ལུ་གནངམ་ཨིན་མས། བསམ་རྩེ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཟའ་མིག་དམར་གྱི་ཚེ་ཐིམ་ཕུག་གི་ཁྲིམས་སྲུང་འགག་པ་གིས་སྐྱེས་ལོ་32་ལང་མི་སན་དིབ་རའི་ལྕམ་གླིང་དང་འབྲེལ་བའི་གནད་དོན་ཚུ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། དེ་ཡང་ཁོ་གིས་ཡོངས་འབྲེལ་བརྒྱུད་དེ་རྒྱལ་མགྲོན་དང་གཡོ་སྒྱུ་དེ་ལས་གོ་བརྡ་ཆེ་ཤོས་སྦེ་སྤྲོད་མི་དང་ཁྲལ་ལས་བཟུང་མི་དེ་བཟུམ་སྦེ་དངུལ་འཛོལ་གྱི་བྱ་ངན་ཚུ་འབད་ཡོདཔ་ཨིན་མས། ཏེ་ཀྲིབ་ཊོ་གི་མཁས་མཆོག་ཅིག་སྦེ་གསལ་བསྒྲགས་འབད་མི་སན་དིབ་རའི་དེ་ཉུང་ཤས་ལེ་ཤ་ཅིག་ལྷོད་པའི་ཤུལ་ལུ་དང་ཞག་སྤྱི་ཟླ་10་པའི་ནང་ལུ་བཟུང་ཡོདཔ་ཨིན་རུང་ད་རེས་རྒྱབ་མི་བཙུགས་ཏེ་བཏང་ནུག། ཏེ་དེ་དང་གཅིག་ཁར་ཐིམ་ཕུག་གི་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ཏེ་ཁོང་འབད་ས་ལུ་ཉོགས་བཤད་100་ལྷགཔ་ཅིག་དང་དོ་འགྲན་དང་ཉོགས་བཤད་དབང་འཛིན་འབད་ས་ཉོགས་བཤད་70་དེ་ཅིག་སྙན་ཞུ་འབད་ནུག་ཟེར་ཨིན་མས། དར་དཀར་ན་རྫོང་ཁག་གྲུ་བཞི་སྒང་རྒེད་འོག་ཐང་ནག་སྤྱི་འོག་གི་སོ་ནམ་ཞིང་ལམ་རྩི་ནག་བཏང་ནི་འདི་ཏེ་གཞུང་གི་ལཱ་གོ་རིམ་གཉིས་པའི་ནང་ལུ་མ་ཚུད་མི་ལུ་བརྟེན་ཏེ་ས་གནས་ཀྱི་མི་སེར་ཚུ་སེམས་དང་མ་ལྡནམ་འདུག། ཏེ་མི་ཚུ་གིས་སླབ་མི་ནང་འགོ་དཔོན་ཚུ་གིས་ཁོང་གི་སོ་ནམ་ཞིང་ལམ་འདི་ད་རེས་ཀྱི་གོ་རིམ་ནང་ལུ་རྩི་ནག་བཏང་ནི་སྦེ་ཁས་ལེན་འབད་ཡི་ཟེར་ཨིན་མས། སྤང་ནག་དང་ཐང་ནག་གི་བར་ན་ལམ་རྩི་ནག་བཏང་ནི་གི་ལཱ་ཚུ་ལཱ་གོ་རིམ་དང་པའི་ནང་འགོ་འདྲེན་འཐབ་མི་དང་བསྟུན་སྤྱི་ཟླ་བདུན་པའི་ནང་ལས་མཇུག་བསྡུ་ཡོདཔ་ཨིན་མས། ཨིན་རུང་ལམ་ཀི་ལོ་མི་ཊར་ཕྱེད་དང་བདུན་འབད་ས་ལས་འཆར་དངུལ་དངུལ་ཀྲམ་ས་ཡ་10གིས་སྤང་ནང་སྤྱི་འོག་ནང་ལམ་ཀི་ལོ་མི་ཊར་3དེ་ཅིག་དང་ཐང་ནང་སྤྱི་འོག་ནང་ཀི་ལོ་མི་ཊར་ཕྱེད་ལྷགཔ་ཅིག་ལས་བརྒལ་རྩི་ནག་བཏང་མ་ཚུགས་པར་འདུག། ཏེ་ལམ་འདི་རྩིས་སྤྲོད་པའི་སྐབས་ས་གནས་ཀྱི་མི་སེར་ཚུ་སེམས་དང་མ་ལྡནམ་ཨིནམ་ད་དེ་སྒང་རྒེད་འོག་དང་རྫོང་ཁག་གི་འགོ་དཔོན་དེ་ལས་ས་གནས་ཀྱི་སྤྱི་ཚོགས་ཀྱི་འཐུས་མི་ཚུ་གིས་གྲལ་ཁར་གཏོགས་ནུག། དེ་སྒང་འགོ་དཔོན་ཚུ་གིས་ལམ་ལྷག་ལུས་ཚུ་ཤུལ་མའི་གོ་རིམ་ནང་རྩི་ནག་བཏང་ནི་སྦེ་ཁས་ལེན་འབད་ཡོདཔ་ཨིན་མས། ཨིན་རུང་ལཱ་གོ་རིམ་གཉིས་པའི་མ་དངུལ་འདི་ཁོང་གི་ཞིང་ལམ་མེན་པར་སྤང་སེར་པོ་དང་ཨམ་བི་ཐང་གི་བར་ན་ཞིང་ལམ་རྩི་ནག་བཏང་ནི་སྦེ་བགོ་བཀྲམ་འབད་ཡོད་པའི་ལོ་རྒྱུས་གོ་བའི་ཤུལ་མ་སེམས་མ་དགའ་ཟེར་བཤད་ཅི། མ་དངུལ་འདི་བགོ་བཤའ་རྐྱབ་ད་ལུ་ང་བཅས་ཀྱིས་འདི་ནང་བསྟུན་ཏེ་མེད་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་འདི་ག་དེ་སྦེ་ཡར་སོང་ན་ང་བཅས་ཀྱིས་ཞུ་དགོཔ་མེད་ལགས། ད་བགོ་བཤའ་ག་དེ་སྦེ་རྐྱབ་རྐྱབ་ཨིན་ན་འདི་ཞུ་དགོཔ་མེད། ད་བསྟུན་གྲོས་འདི་ང་བཅས་ཀྱིས་ཡར་ལས་དྲག་ཤོས་ཀྱིས་གསུང་ནི་མིན་འདུག། རྒེད་འོག་ཁ་ཐུག་ལས་རོགས་རྒཔོ་གིས་གསུང་ནི་མིན་འདུག། དམངས་མིས་གསུང་ནི། ང་བཅས་ཀྱིས་བསྟུན་གྲོས་དེ་སྦེ་སོ་སོ་མེད་ཞུ་ནི། ནཱ་བཏང་གེ་ཟེར་གསུངས་ཡི་ལགས། ཨ་ནི་ད་གེ་ཟེར་གསུངས་དེས་པ། དེ་ལས་ཏེ་མ་དྷ་རྨེ་ཤི་སྐུ་ཚབ་དང་ཨ་ནི་སྤྱི་མི་ཁོང་གཉིས་འོང་སྟེ་གིས་ཡང་ནཱ་ར་ཨ་ནི་ཕྱེད་ཀ་སྦེ་མི་ཤ་ང་བཅས་བཏང་ར་བཏང་བ་ཅིན་དེ་ལྷོད་པ་ཅིན། ཧེ་མ་ཚར་གཅིག་སྤང་ནང་དང་ཐང་ནང་གི་བར་ན་ཞིང་ལམ་འདི་ཡོངས་རྫོགས་སྦེ་རྩི་ནག་བཏང་ནི་ཟེར་གོ་ཡི། ཨིན་རུང་ཤུལ་ལས་རྩི་ནག་བཏང་ནི་གི་ལཱ་ཚུ་ཕྱེད་ཀ་སྦེ་བཀོ་བཞག་ཡི། ཏེ་ཞིང་ལམ་འདི་མི་དག་པ་ཅིག་གི་དོན་ལུ་མེན་པར་རྒྱུན་འགྲུལ་འཐབ་མི་ལེ་ཤ་ཅིག་ལུ་ར་ཕན་ཐོགས་སྦོམ་ཡོད། འཕྲོ་མཐུད་དེ་ར་གནང་པ་ཅིན་འདི་བཀའ་དྲིན་ཆེ་ནི་མས་ཞུ་ནི་ལགས། ང་བཅས་མི་སེར་འདི་ཚུ་ཡང་ཨ་ནི་དཀའ་ངལ་ཐོནམ་མས་པ་ལགས། ག་རི་ལམ་གྱི་ཨ་ནི་ཨ་ལ་ཀ་དང་མ་ཐོབ་ནི་དེ་གིས་ལགས། ཨིན་རུང་འབྲུག་རྗེས་སྒང་རྒཔོ་དང་འཁྲིལཝ་ད་སྤང་སེར་པོ་དང་ཨམ་བི་ཐང་གི་བར་ན་ཞིང་ལམ་རྩི་ནག་བཏང་མི་འདི་ཡང་ལྷན་རྒྱས་གཞུང་ཚོགས་ཀྱི་གྲོས་ཆོད་དང་འཁྲིལ་ཏེ་ཨིན་ཟེར་བཤད་ཅི། ད་རུང་རྒཔོ་འདི་གིས་བཤད་མི་ནང་ལམ་འདི་གིས་ཁོང་རའི་སྤྱི་འོག་ལུ་ཁེ་ཕན་ཡོདཔ་ལས་དབང་ཚད་ལོག་སྤྱོད་འབད་ནུག་ཟེར་བའི་ཉེས་འཛུགས་བཀལ་མི་འདི་ཡང་མི་བདེན་ཟེར་ཨིན་མས། དེ་དང་གཅིག་ཁར་འབྲུག་རྗེས་སྒང་རྩེ་བཟའ་འདེམས་ཁོངས་ནང་ལས་སྤྱི་ཚོགས་ཀྱི་འཐུས་མི་གིས་སླབ་མི་ནང་སྤང་སེར་པོ་དང་ཨམ་བི་ཐང་གི་བར་ན་ལམ་རྩི་ནག་བཏང་ནི་གི་ལཱ་འགོ་འདི་ཡང་ལྷན་རྒྱས་གཞུང་ཚོགས་དང་ཐབས་ཇུས་འགོ་འདྲེན་ཡིག་ཚང་དང་རྒེད་འོག་བདག་སྐྱོང་དེ་ལས་ཁོང་ར་འབྲེལ་གཏོགས་འབད་དེ་ཐག་བཅད་བཅདཔ་ཨིན་ཟེར་བཤད་ཅི། ད་རུང་ཁོང་གིས་བཤད་མི་ནང་ཐང་ནང་སྤྱི་འོག་གི་མི་སེར་ཚུ་ལུ་ལམ་རྩི་ནག་བཏང་ནི་གི་མ་དངུལ་འདི་མ་འོངས་པའི་འཆར་གཞི་ཚུ་ནང་གཙོ་རིམ་བཟུང་ནི་ཨིན་ཟེར་བའི་གོ་བརྡ་ཡང་སྤེལ་ཡི་ཟེར་ཨིན་མས། དེ་གིས་སྦེ་ཐང་ནང་སྤྱི་འོག་གི་མི་སེར་ཚུ་མ་དངུལ་གསརཔ་ཐོབ་སྟེ་ཁོང་རའི་སོ་ནམ་ཞིང་ལམ་འདི་རྩི་ནག་བཏང་ནི་གི་རེ་བ་བསྐྱེད་དེ་སྒུག་སྟེ་ར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་དྲོད་ཤུགས་ཀྱི་ཚད་གཞི་འདི་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞིས་རྩེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་8ཆད་པའི་གུ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་སྨན་སྦྱོར་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་དར་འཕྱར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཤིན་པོའི་གི་ལས་སྣ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་དེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་གཅིག་བརྒྱ་ལུ་པི་ཊི་ཨི་དང་ཨའི་ཨི་ཨེལ་ཊི་ཨེསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1769001དང་771272757དེ་ལས་tenzin.ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེས་བཅུའི་ལས་གཞི་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུ་སྐྱེལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་ དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་9ཚུན་སྤུ་ན་ཁ་རྫོང་ཁག་ལྟེ་བའི་ས་དང་བབ་རྒེད་འོག་གཉིས་ཀྱི་དོན་ལུ་འཐུང་ཆུ་བཀྲམ་སྤེལ་དང་འབྲེལ་བའི་ལཱ་འབད་ནི་ཨིན་མི་དང་བསྟུན་སེམས་རྟོགས་ཁ་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་ས་གནས་ཨོ་ཀུ་ལམ་ཟེར་ས་ལུ་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། དབྱིན་ལོ་1835ལུ་དཔོན་སློབ་ཧཱབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རིའི་ལྷ་ཁང་དེ་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རིའི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རིའི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་བཟང་པོ། དྲག་ཤོས་ཅིག་ཨ་ནི་ལགས། ད་ད་རེས་ཕར་ད་ཟངས་མདོག་དཔལ་རིའི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མེདཔ་འགྱོ་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ད་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས་ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ཡང་ད་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ། ཏེ་ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གི་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་འཇིགས་མེད་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གི་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་ནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གི་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གི་མར་ལས་ཡར་སྦེ་འཐོན་ཏེ་གི་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གི་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཉེ་ན་གི། ཏེ་ད་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ད་ཤོ་ང་བཅས་སྤ་རོ་ཁྲོམ་འདི་ཡང་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གི་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གི་ཏེ་ཡར་རྒྱས་འདི་ཨ་ནེ་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་མ་ཡ་ཏེ། ཨིན་མས་ལགས། ད་ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ཨིན། ད་ལྟོ་ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ཨ་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། ད་ཤོ་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཨ་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གི་སྦེ་གྱངམ་རྐྱབ་རྐྱབ་རྐྱབ་ས་འགྱོ་འབདཝ་ད་ལུ་ཏེ་འདི་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གི་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ཤོ་ད་ང་བཅས་འགྱོ་ནི་འབད་མི་གི་ཡང་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཏིག་ཏིག་སྦེ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གི་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་མཁྱེནམ་ཡར་སྟག་ཚང་ཁ་ལུ་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆེན་གྱི་དུང་འཁོར་ཡོད་པས། ཏེ་ཨ་ཡི་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པས། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུ་དཔལ་ཕུ་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨིན་ན་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཐུག་གི་ཨ་ནཱ་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། ཨིན་མས། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། ལགས་ལགས། གནམ་ཧེ་མ་ནཱ་དཔལ་ཕུ་ནང་ལུ་བྱོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བྱོནམ་ད་ལུ་ལག་པའི་འདི་ཁོ་ཨིན། ལགས་ལགས། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བའི་ཅིག་ཁར་ཡང་ནི་ཡོད་ནི། ཨིན་མས་ལགས། ཤེས་ཐོབ་སྦེ་སྦེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨིན། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་འདི་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་གནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མིང་འདི་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུས་པས། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབད་ནི་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ་ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནེ་སྦེ་འདུག། ཏེ་ཨ་ནི་བཞེངས་འབད་ཞིནམ་ད་ལུ་དབྱིན་ལོ་1951ལུ་ཏེ་ནི་གི་བཞེངས་ར་ནུག་པ། ནི་ཅོག་ཅིག་མེན་མས། ཟངས་མདོག་དཔལ་རི་ཅོག་ཅིག་མེན་མས། ཏེ་འདི་ནང་ལས་ཡར་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་འདི་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་ཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་དང་འདི་གིས་སྦེ་ཚུར་ཟངས་མདོག་དཔལ་རི་དང་ག་ར་མི་གིས་བཞེངས་ཚར་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་ཡར་སྦེ་ཡར་ལྷོད་ལྷོད་བར་ན་ལུ་མི་གི་དུས་ཚོད་ལེ་ཤ་འགོར་སོ་ནུག་པ། ཏེ་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས་ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ཚར་ཞིནམ་ལས་ཏེ་དེ་ལས་ཏེ་མི་འགོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤུལ་ད་ང་བཅས་ཀྱི་བྱིན་རླབས་ཅན་གྱི་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་བ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་སློང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་9པའི་གི་དབྱིན་ཚེས་8ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014 ཟླ་9པའི་ཚེས་8ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ཉལ་ཆོག་གེ་སྨོ། ཨ་ནཱ་ལུ་ཉལ་ཆོག་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་འདི་ཤིག་ཏེ་ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་ལགས་དྲག་ཤོས། ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རོགས་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མོ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་གདན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་བཞེངསམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞག་ཡང་འགོར། ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་ འགོ་པ་འདི་ཚུ་ཡང་ཏེ་ཞྭ་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གིས་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི་དེ་ནང་ལུ། ཏེ་ནི་གིས་མ་དོ་བར་དོ་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོཝ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་དེ་ནང་གི། ཏེ་དེ་ཁར་ལུ་དོ་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་བརྒྱ་སྦེ་ཁོང་བདུན་ཕྲག་གི་ངལ་གསོ་ནང་ལུ་གནས་མཇལཝ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བྱོན་གཏང་སྟེ་ཨིན་ན་གི། ཏེ་འདི་གིས་རུང་ཡུམ་མ་རི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག་ད་མི་འཇུ་གེ་ནཱ་རུ་གི་རུ་གི་གཏང་སྟེ། ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཁོ་ཕར་སྐྱེ་འཕེལ་གྱི་ལགས། ཁ་གཉིས་སོ་མས། ཨོཾ་མ་ཎི་པདྨེ་ཧཱུྃ། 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 ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ད་ན། རླུང་གིས་གི་མེན། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་ད་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་དེ་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཁོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རུང་སྤ་རོ་རྫོང་ཁག་གི་ཏེ་དགུང་གྲོས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐོན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ལགས། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་ཕར་མི་འོང་། ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་ཏེ་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེས་གྲངས་འདི་ང་བཅས་ཀྱི་དྲུག་པ་ཚེས་10་ལུ་བཀལ་ཡི་པ། ལགས། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེས་ལྔ་ལུ་སྦེ་བྱོན། ལགས། ཏེ་ཚེས་ལྔ་ལུ་སྦེ་གི་སྦེ་རུང་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་བའི་ཚེས་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་ཚེས་ལྔ་ལུ་སྦེ་གི་སྦེ་དབྱིན་ལོ་2015་གི་དབྱིན་ཟླ་བདུན་པའི་གི་དབྱིན་ཚེས་20་ང་བཅས་ཀྱི་དྲུག་པ་ཚེས་10་དང་འབྲེལ་ཏེ་གི་སྦེ་སྦེ་ཡར་ལུ་བཀལ་ཏེ་གི་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་བཞུགས་བཞག་མི་འདི་ཚུ་ལོག་སྟེ་གི་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་བཞུགས་ཏེ་གི་འབད་ཞིནམ་ད་ལུ་2015་གི་དབྱིན་ཟླ་དགུ་པའི་གི་དབྱིན་ཚེས་30་ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གི་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་གྲུབ་འབྲས་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ཉན་རང་ནུག་ཟེར་ཞུ་ནི། Very beautiful now. I pray for all of us to reborn in the Zangdo Pelri in the next life. Thank you. We hope so. Nice to see you. We hope so. Nice to see you. And thanks you. Thanks for your all supports. Thank you. Thank you. Thank you very much. གསང་སྔགས་ཤིག་ཕུལ་ཡོད། བཀའ་དྲིན་ཆེ། རྟེན་འབྲེལ་གྱི་ཚུལ་ཙམ་ཅིག། ད་ཏེ་ལྷ་ཁང་ཨ་ནཱ་ལས་ལེགས་ཤོམ་སྦེ་མཇལ་ཚུགས་པས། ལགས། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ལགས། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ལགས། དེ་ཡང་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་ཨ་ནཱ་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་ཨིན་ན་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡོད་ན་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱ་གོ་ལུ་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་འོང་དུས་ཀྱི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་སོས་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བཞག་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནང་འཛུལ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མར་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིང་པ་འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧ་ཀ་ཧོ་ཀ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ། ཀ་ར་ཅིག་ཕུལ་སྦེ་ཨ་ནི་སྦེ་བཞགཔ་ཨིན་ཨ་ནཱ་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་བརྒྱ་དང་བཅུ་ཚད་བརྒྱ་ཚད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏོང་ཡི་ཨ་ནཱ་གི་འདི། ཏེ་ཨ་ནི་མར་ལས་ཀྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནཱ་གི་འདི་ཨ་ནེམ་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ཨ་ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་སྦེ་ཅིག་ལྟ་མ་མཇལ་ཚུགས་པ་ཅིག་ཡར། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ང་ཡང་ཡར་བྱོན་ནུག། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། ལགས་སོ། ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་མིང་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི། ལགས། ཏེ་གུ་རུ་གི་ཡོད་དོ་ཨིན་ལས་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་སྟོང་ཕྲག་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་དོན་ཤར། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕའི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད། ལགས། ད་ཨ་ནཱ་ལུ་ཚུལ་ལྷ་རྣམ་གསུམ་ཡོད་པས་ལགས། དེ་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་གཡོན་ཁ་ཐུག་གི་ དེ་ཚེ་བུམ་དེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། དེ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡི་སློབ་དཔོན་ཆེན་པོ་བརྒྱད་ཡོད་པས། འདི་ནཱ་ཡོད། དེ་ལས་དེ་ནཱ་གི་དེ་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཨོམ་ཟེར། མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚུ། དེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་རའི་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུར་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་ཞུ་སྟེ་གིས་སྦེ་བསྐྱལ། ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་ནམ་འབག་དགོ་ཡི་ག་ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་སྦེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ་ཡི། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་ཞུ་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལུ་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་ཅིག་འདི་གིས་སྦེ་ཕོ་ཞག་10གི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལྷོད་ཡོདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་གསེར་སྦྲ་འདི་ཚུ་དང་ག་ར་ཏེ་སྐུ་མགྲོན་འདི་ནཱ་སྟག་ཚང་ལམ་གྱིས་སྦེ་མཇལ་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱིས་མཇལ་སྦེ་ཨ་ནེ་སྦེ་འབད་ཡི། སློབ་དཔོན་ད་ནཱ་ ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། དེ་ནང་དེ་ཉིད་ལས་ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་གསུང་གནང་བ་ཅིན། ལགས། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་དེ་ར་ཨ་ནི་ཨིན་པས་ཟེར་ཞུ་ནི་ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་ དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ག་ཅིག་ ལགས་སོ། ཐུགས་བདེན་པས། ད་ང་ཡང་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ད་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མ་གི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཚར་ཞིནམ་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་བཏོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱེད་ཀ་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གིས་ཚུགས་པས་ཟེར། ཏེ་ང་བཅས་དོང་ཁུ་འདི་ཨ་ནི་སྦེ་ཕྱེད་ཀ་བཏོན་བཏོནམ་ཨིན་ལགས། དོང་ཁུ་འདི་ཧེ་མ་ལས་འདུག་ག་ད། དོང་ཁུ་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དོང་ཁུ་འདི་རུང་བྱ་བྲལ་རིན་པོ་ཆེ་གིས་བྱོན་བྱོནམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བྱོན་ཏེ་ནཱ་གི་དང་མ་གི་འདི་གཅིག་ཁར་བྱོན་ཏེ་སྔོན་མ་དོང་ཁུ་འདི་ཡར་ནོར་རྫས་ཨིན་པས་ལགས། ཨ་ནི་ཅིག་སྦེ་བྱོན་བྱོནམ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་སྐོར་ད་ཨ་ཕ་གོ་རི་གོ་ཆུ་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུང་སྔོན་མ་དཔོན་སློབ་ཧ་བོ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་གོ་ར་གོ་འདི་སྔོན་མ་ལྷ་ཁང་མེ་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་གོ་རི་མེད་པ་ཅིན་མེདཔ་བྱ་ཡི། ཏེ་སེམས་ཅན་ནང་ན་འཛུལ་མ་ཚུགས། ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མར་རྒྱབ་ལས་མར་ཕར་ལས་མར་ག་ག་འོང་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་གྲུབ་འབྲས་ཅིག་འདུག། ཁོ་མར་རྒྱ་གར་ཏོ་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རུང་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ལགས། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་སྒར་ས་པདྨ་སྒར་ས་མ་པ་བཀྲ་ཤིས་སྒང་ཚུ་ལས་ཨིན་པས། ད་ཨ་ནི་ཁོ་གིས་ཅིག་ཅིག་སྦེ་ལགས། ཏེ་མིང་འདི་རིག་པ་རྡོ་རྗེ་ཨིན། ཏེ་ནཱ་ཟངས་མདོག་དཔལ་ཡུམ་རིན་པོ་ཆེ་གིས་ཏེ་རུང་ཟངས་མདོག་དཔལ་ཅིག་བཞེངས་ནི་གི་རུང་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་རྒྱུ་དུས་ཚུན་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་འདི་རྒྱུ་དུས་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཨིན་ན་རུང་ལོ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོ་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ད་ལུ་འབདན་ཏེ་ཨ་ཙི་ཅིག་དཀའ་ངལ་ཐོན་སོ་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་རུང་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཌི་ཨོ་ལྟ་བའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་སྟེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་སུ་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གི་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ཨ་ནི་ལགས་ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་གསུངས་པའི་ཏེ་ཡུམ་གྱིས་དེ་རུང་ཅིག་རིས་མེད་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་ཏེ་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡི་ཟེར། ད་ཅི་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་བཞེངསམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་བཞེངསམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གོ་ལ་ལུ་ཅིག་མིག་གིས་མཐོང་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཟླ་བཞིན་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རི་ལྷ་ཁང་ཉམས་ཆག་ཤོར་ཏེ་རབ་གནས་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གི་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་གནས་ཉེན་སྲུང་འབད་གནང་ཟེར་མས། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་འདི་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུ་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་ནི་མེད་པའི་ནད་གཞི་ཐོབ་ནིའི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025ལས་དབྱིན་ཟླ་2པ་ལས་ང་གི་ཨ་ནི་ཁ་ནང་ལས་ཨ་ཙུ་ཅིག་ཆུ་བུར་བཟུམ་ཅིག་ཐོནམ་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཨིན་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད་ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཁར་ཡར་སྨན་ཁང་གོང་མ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ཆང་འཐུང་ནི་མེད་ཟེར་ཞུ་ཡི། ཏེ་རྡོག་མ་སྤང་བཟའ་དོ་ག་ཟེར་གསུངས་ཏེ་རྡོག་མ་སྤང་ཡང་བཟའ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་། ཡང་ཅིན་ཨ་ལོ་འདི་ཚུ་གིས་མ་འཐུང་། དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་རེ་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་སྐོམ་གྱི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། ཏེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནས། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོཀ་ཐོབ་ནི་གི་ཅཱནས་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་བུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་རེསི་པི་རེ་ཊ་རི་ཌི་ཟིས་ Bronchitis or bronchiectasis སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་ཐོན་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་སྐྱེ་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོངམ་སྨོ་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་སྐོར་ར་བསྐོར་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་འདི་ཏེ་མ་ཤི་གང་ཨ་ནི་བཟུམ་འདི་འབྱུང་ནི་མས་ཟེར་ཞུ་ནི་ལགས། ཏེ་སྲོག་གི་ཚབ་ཅིག་མ་བཙུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ལས་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གིས་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་འདི་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི་ལགས། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ཚརཝ་ཅིག་ང་བཅས་ཀྱིས་བདག་འཛིན་འབད་བ་ཅིན་ཨར་ལི་སི་ཊེཇ་ནང་ར་བདག་འཛིན་འབད་བ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་ཨིན། ཧེ་ཅིག་མ་ཟེར་བ་ཅིན་ཏེ་ཧིང་སངས་ས་སྦེ་དྲག་ཚུགས་ཀིའུར་འབད་ཚུགས་ཟེར་ཞུ་ནི། BDD་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16་གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་1་ལུ་རྩིས་ལོ་མཇུག་བསྡོམས་ཀྱི་དོན་ལུ་དངུལ་ཁང་གི་ཡན་ལག་ཡིག་ཚང་ཚུ་ག་ར་སྒོ་བསྡམ་བཞག་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026་ལོའི་དོན་ལུ་BT server དང་OSB poles and accessories དེ་ལས་BT rectifiers, aircon, ventilation, inverter, ACP DV དང་DCP DV དེ་ལས་BT compound lighting ཐེམ་པཱལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། BT server དང་OSB poles and accessories ཐེམ་པཱལ་གྱི་རིན་བསྡུར་བཙུགས་ཚེས་འདི་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་8་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་དང་BT rectifiers, aircon, ventilation, inverter, ACP DV དང་DCP DV ཐེམ་པཱལ་གྱི་རིན་བསྡུར་བཙུགས་ཚེས་འདི་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་12་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ། དེ་ལས་དེ་བཟུམ་སྦེ་ར་BT compound lighting ཐེམ་པཱལ་གྱི་རིན་བསྡུར་བཙུགས་ཚེས་འདི་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་9་དྲོ་པ་ཆུ་ཚོད་11་གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་མཇུག་བསྡུའི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། དར་དཀར་ན་རྫོང་ཁག་གྲུ་བཞི་སྒང་རྒེད་འོག་ཐང་ནག་སྤྱི་འོག་གི་སོ་ནམ་ཞིང་ལམ་རྩི་ནང་བཏང་ནི་འདི་གཞུང་གི་ལཱ་གོ་རིམ་གཉིས་པའི་ནང་མ་ཚུད་མི་ལུ་བརྟེན་ཏེ་ས་གནས་ཀྱི་མི་སེར་ཚུ་སེམས་དང་མ་ལྡན་པར་འདུག། འབྲུག་དང་མེན་མར་གྱི་བར་ན་T20 International Bilateral Series ཟེར་མི་གི་ཀྲི་ཀེཊ་འགྲན་བསྡུར་ནང་ད་རེས་ཡང་འབྲུག་པའི་སྡེ་ཚན་གྱིས་རྒྱལ་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་མཇུག་བསྡུའི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། ཏེ་དེ་ཁར་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་དེ་ལས་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་ཚུ་གིས་ཏེ་མི་དབང་མཆོག་གིས་རྒྱལ་ཁབ་དང་མི་སེར་ཚུ་གི་མཐའ་དོན་ལུ་ཕྱག་ལཱ་ལེ་ཤ་ཅིག་ར་མཛད་གནང་མི་ལུ་བཀའ་དྲིན་དགའ་ཚོར་གྱི་ཞུ་བ་ཚུ་ཕུལ་ཡོདཔ་ཨིན། ད་རེས་ག་ནི་བ་ཁ་རི་བཟའ་མི་ཉིནམ་འདི་ཁར་བཀའ་དྲིན་དགའ་ཚོར་ཞུ་ནི་གི་གོ་སྐབས་ཐོབ་པའི་སྟེང་། སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་མཇུག་བསྡུའི་རྟེན་འབྲེལ་ནང་བློན་ཆེན་གྱིས་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གོ་སྐབས་གནང་མི་དང་དཔལ་སྲུང་གཞི་བཙུགས་གནང་མི་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁས་བླངས་ཞབས་ཏོག་གི་ལས་རིམ་འགོ་བཙུགས་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ཡི། ད་རུང་བློན་ཆེན་གྱིས་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་གཅིག་ཁར་རྒྱལ་ཁབ་ནང་རྩ་ཆེ་བའི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་གནང་མི་ལུ་ཡང་མི་དབང་མཆོག་ལུ་བཀའ་དྲིན་དགའ་ཚོར་ཡོདཔ་སྦེ་ཞུ་ནུག། ཡབ་རྗེ་དམ་པ་མཆོག་བཀའ་དྲིན་གུས་བཏུད་ཞུ་ནི་གི་མཛད་རིམ་འགོ་འདྲེན་འཐབ་ནི་འདི་གིས་ཁྱད་དུ་འཕགས་པའི་གི་གོ་སྐབས་དེ་སྦེ་ཐོབ་པ་གིས་མ་ཚད་སྨོན་ལམ་གྱི་མཛད་རིམ་ནང་ཡང་ཉིན་ལྟར་བཞིན་དུ་མི་དབང་འབྲུག་རྒྱལ། དེ་བཟུམ་སྦེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་གིས་ཡང་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ནང་ཁག་ཆེ་བའི་ཕྱག་ལཱ་ལེ་ཤ་ཅིག་ར་མཛད་གནང་མི་ལུ་བཀའ་དྲིན་དགའ་ཚོར་གྱི་ཞུ་བ་ཕུལ་ཡི། མི་སེར་གྱི་རྒྱལཔོ་ཟེར་ཕྱག་ལཱ་ག་ཅི་མཛད་དེ་འབད་རུང་མི་སེར་གྱི་ཞི་བདེ་དང་བདེ་སྐྱིད་ཁོ་ན་ལུ་དགོངས་ཏེ་མ་འོངས་རྒྱལ་ཁབ་རྩ་དོན་གྱི་དོན་ལུ་ཕྱག་ལཱ་མཛདཔ་ད་ལུ་སངས་རྒྱས་དང་བྱང་ཆུབ་སེམས་དཔའ་ཚུ་ཡང་འགྲོ་བའི་དོན་མཛདཔ་ད་ཐུགས་ཞི་བའི་ངང་ལུ་བཞུགས་པའི་ལོ་རྒྱུས་ཡོད་རུང་མི་དབང་མཆོག་རྒྱལ་པོའི་ཕོ་བྲང་ནང་ལུ་སྐུ་ངལ་ཡུད་ཙམ་ཅིག་ཡང་གནང་ནི་གི་དུས་ཚོད་མེད་པར་ད་རེས་རྒྱལ་ཁབ་ནང་འཁོད་ནང་ལུ་ཕྱག་ལཱ་གནང་སྟེ་ཡོད་ཟེར་ནངས་པ་ཕྱི་རྒྱལ་ལས་ཕར་ལུ་ཆིབས་བསྐྱོད་གནང་། ང་བཅས་ར་འབྲུག་རྒྱལ་ཁབ་འདི་སྤྱི་དང་མ་འདྲཝ་རྒྱལ་ཁབ་ཅིག་སྦེ་བཟོ་གནང་ནི་ཕྱག་ལཱ་རྣམ་པ་སྣ་ཚོགས་སྦེ་མཛད་གནང་དང་གནང་བཞིན་པའི་གུ་དུས་ཅི་གི་ལོ་འདི་ནང་རྒྱལ་ཁབ་ཀྱི་དཔལ་འབྱོར་སྒྲིང་སྒྲིང་དང་སྲ་བརྟན་གྱི་ཐོག་ལས་སྲུང་སྐྱོབ་འབད་ཚུགས་ནིའི་དོན་ལུ་དཔལ་སྲུང་གི་གཙུག་སྡེ་ཅིག་གཞི་བཙུགས་གནངམ་མ་ཚད་སྦྱོང་བརྡར་ཡང་འགོ་བཙུགས་གནང་མི་འདི་ལུ་ང་བཅས་ལྡོག་ཕྱོགས་ཚོགས་པའི་ཧོངས་ལས་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་ཚོགས་དཔོན་གྱིས་མི་དབང་རྒྱལ་བཙུན་རྣམ་གཉིས་ཐའི་ལེནཌ་གྱི་ཅུ་ལ་ལོང་ཀོན་གཙུག་ལག་སློབ་སྡེ་གི་མཁས་དབང་གི་ངོས་འཛིན་ཕུལ་མི་ལུ་བཀྲ་ཤིས་ལེགས་སྨོན་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གི་ད་རེས་ཀྱི་ཚོགས་ཐེངས་ནང་འབྲུག་གི་སྒོ་ནོར་གྱི་དཔྱད་ཡིག་2025ཅན་མ་དང་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་2025ཅན་མ། འབྲུག་གི་དངུལ་འབྲེལ་ལས་དོན་འཕྲི་སྣོན་དཔྱད་ཡིག་2025ཅན་མ་ཚུ་ཆ་འཇོག་གྲུབ་གནང་ནུག། དེ་ལས་སྤྱི་ཚོགས་ལྷན་བཞུགས་ནང་ལུ་གདམ་ཁ་ཅན་གྱི་མཁྱེན་འདོམས་འཕྲི་སྣོན་དཔྱད་ཡིག་2024ཆ་འཇོག་གནང་སྟེ་ད་ལས་ཕར་དཔྱད་ཡིག་འདི་བཀའ་འཁྲོལ་གྱི་དོན་ལུ་མི་དབང་མཆོག་ལུ་ཕུལ་ནི་ཨིན་མས། ཨིན་རུང་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་2024ཅན་མ་འདི་ནི་སྟོང་སྦེ་ཆ་གནས་མཛད་གནང་ནུག། ཏེ་མཇུག་བསྡུའི་རྟེན་འབྲེལ་འདི་མི་དབང་མངའ་བདག་རིན་པོ་ཆེ་ལུ་བཀྲ་ཤིས་སྨོན་ལམ་ཕུལ་ཏེ་གྲོལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དཔལ་འབྱོར་ལྷན་ཐབས་ལས་རིམ་དང་འབྲེལ་བའི་ཉེས་འཛུགས་བཀལ་མི་ཚུ་གི་སྐོར་ལས་རྒྱལ་ཡོངས་ཚོགས་འདུ་གི་ཚོགས་དཔོན་འོགམ་གིས་ཞུ་མི་ནང་གཞུང་འབྲེལ་གྱི་གྲོས་དོན་ཅིག་དང་ཡང་ཅིན་ཞུ་ཡིག་ཅིག་མ་ཚུགས་ཚུན་ཚོད་སྤྱི་ཚོགས་ནང་ལུ་གནད་དོན་འདི་གསུང་གྲོས་གནང་མི་ཆོག་ཟེར་ཨིན་མས། དེ་ཡང་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་གྲོལ་བའི་གནས་ཚུལ་ཞལ་འཛོམས་ཀྱི་ཚོགས་ས་ལུ་གསུངས་ཡི། ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་བའི་སྐབས་ངན་ལྷད་མེདཔ་ཨིན་རུང་དཔལ་འབྱོར་ལྷན་ཐབས་ལས་རིམ་ལས་མ་དངུལ་བྱིན་ནི་ནང་ལུ་བདག་སྐྱོང་གི་སྟབས་མ་བདེཝ་ཡོདཔ་སྦེ་བརྡ་སོང་ནུག། That controversy outside the parliament. ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་གཏན་འཁེལ་ག་ནི་ཡང་སླབ་མི་ཤེས་ཟེར་ཞུ་ནི་ལགས། ཏེ་ཕོར་མ་ལི་ང་བཅས་ཀྱི་ནང་ལུ་ད་ལྟོ་ག་ནི་ཡང་ལྷོད་ལྷོདཔ་སྦེ་མེད། ང་བཅས་ཀྱི་ནང་ལུ་ལྷོད་དེ་གི་འབད་རུང་ང་བཅས་ར་གི་ཏེ་ང་བཅས་ར་གི་ལམ་ལུགས་དང་འཁྲིལ་ཏེ་གི་སྦེ་བསྐྱར་ཞིབ་འབད་དགོ། བསྐྱར་ཞིབ་འབད་ཞིནམ་ད་ཏེ་བསྐྱར་ཞིབ་འབད་ཞིནམ་ད་འདི་གསུང་གྲོས་ཀྱི་གྲངས་སུ་བཙུགས་ནི་ཡོད་ག་མེད་ག། འདི་ཚུ་ ཏེ་གཙུག་སྡེ་འདི་ཚུ་གིས་ར་ད་ལྟོ་ཚུན་ཚོད་ཕྱག་ལཱ་གནང་ཚར་བའི་སྒང་ལས་ཏེ་ཤུལ་ལས་Public Accounts Committee གི་རི་པོརཊ་ནང་ཡང་ཅིན་Anti Corruption Commission གི་རི་པོརཊ་ནང་ལུ་ཨེ་ནུ་ཝལ་རི་པོརཊ་ནང་ལུ་ཨ་ནི་བཟུམ་སྦེ་ཐོན་འོང་པ་ཅིན་ཏེ་ཚོགས་ཁང་ནང་གསུང་གྲོས་ཐོན་འོང་ལགས། གཟའ་མིག་དམར་གྱི་ཚེ་ཐིམ་ཕུག་གི་ཁྲིམས་སྲུང་འགག་པ་གིས་སྐྱེས་ལོ་32ལང་མི་སན་དིབ་རའི་ལྕམ་གླིང་དང་འབྲེལ་བའི་གནད་དོན་ཚུ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ཏེ་དེ་ཡང་ཁོ་གིས་ཡོངས་འབྲེལ་བརྒྱུད་དེ་སྐྱེལ་འདྲེན་དང་གཡོ་སྒྱུ་དེ་ལས་གོ་བརྡ་ཆེ་ཆུང་སྦེ་སྤྲོད་མི་དང་ཏེ་ཁྲལ་ལས་བཟུང་མི་དེ་བཟུམ་སྦེ་དངུལ་འཛོལ་གྱི་བྱ་ངན་ཚུ་འབད་ཡོདཔ་ཨིན་མས། ཏེ་ཀྲིབ་ཊོ་གི་མཁས་མཆོག་ཅིག་སྦེ་གསལ་བསྒྲགས་འབད་མི་སན་དིབ་རའི་དེ་ཉོགས་བཤད་ལེ་ཤ་ལྷོད་པའི་ཤུལ་ལུ་དང་ཞག་སྤྱི་ཟླ་10པའི་ནང་ལུ་བཟུང་ཡོདཔ་ཨིན་རུང་ད་རེས་རྒྱབ་མི་བཙུགས་ཏེ་བཏང་ནུག། ཏེ་དེ་དང་གཅིག་ཁར་ཐིམ་ཕུག་གི་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ཏེ་ཁོང་འབད་ས་ཉོགས་བཤད་100ལྷགཔ་ཅིག་དང་དོ་འགྲན་དང་ཉོ་ཆའི་དབང་འཛིན་འབད་ས་ཉོགས་བཤད་70དེ་ཅིག་སྙན་ཞུ་འབད་ནུག་ཟེར་ཨིན་མས། ཐིམ་ཕུག་རྫོང་ཁག་གི་ཁྲིམས་ཀྱི་འདུན་ས་ལས་ཊིག་ཊོག་ནང་ལུ་ཐོན་མི་རྡོ་རྗེ་མཚོ་མོ་གིས་ཁྲིམས་སྲུང་འགག་པ་ཅིག་དང་བདེ་སྲུངཔ་ཅིག་དང་འཐབ་འཛིང་འབད་བའི་ཉེས་པ་ལུ་བརྟེན་ཏེ་ལོ་2དང་ཟླཝ་8ཀྱི་བཙོན་ཁྲིམས་བཀལ་ནུག། ཏེ་མོ་གིས་བྱ་ངན་ཚུ་ལོག་ཅི་ར་འབད་མི་ལུ་བརྟེན་ཏེ་བཙོན་ཁྲིམས་ཀྱི་ཚབ་ཁྲིམས་འཐུས་བཏབ་མ་ཆོགཔ་ཨིན་མས། གཟའ་པ་སངས་ཀྱི་ཚེ་གནང་མི་འཕྲིན་ཆས་དང་འཁྲིལ་བ་ཅིན་བྱ་ངན་ཚུ་ཡང་དུས་ཅི་སྤྱི་ཟླ་6པའི་ནང་ཀུན་གསལ་ཕོ་བྲང་ལུ་སྨོན་ལམ་ཆེན་མོ་གྲོལ་བའི་ཉིནམ་དེ་ཁར་བྱུང་ཡོདཔ་ཨིན་མས། དེ་སྒང་བདེ་སྲུངཔ་ཚུ་སྐྱབས་རྗེ་རིན་པོ་ཆེ་ལས་ཕྱག་དབང་ཞུ་ནི་སྦེ་གྱལ་ནང་སྡོད་པའི་སྐབས་ལུ་རྡོ་རྗེ་མཚོ་མོ་གིས་མཆོད་ཁང་ནང་འཛུལ་ནི་གི་དཔའ་བཅམ་ཡོདཔ་ཨིན་མས། ཏེ་འཕྲིན་ཆས་དང་འཁྲིལཝ་ད་ཁྲིམས་སྲུང་འགག་པ་གིས་རྡོ་རྗེ་མཚོ་མོ་བཟུང་ནི་གི་རྩིས་རྐྱབ་པའི་སྐབས་མོ་གིས་ཤུགས་ལང་འོང་སྟེ་ཁྲིམས་སྲུང་འགག་པ་དེ་གི་ཟ་ཐབས་དང་ལགཔ་གུ་རྨ་བཏོན་ཡོདཔ་སྦེ་བཀོད་ནུག། དེ་བཟུམ་སྦེ་དྲི་གཡོག་རྒྱུག་མི་གཞན་མི་བདེ་སྲུངཔ་ཅིག་གི་ལག་པར་རྨ་བཏོན་ཡོདཔ་ཨིན་མས། ཏེ་རྩོད་གཞི་ཆེ་བའི་སྐབས་མོ་གིས་སྲུང་རྒྱབ་འབད་མི་ཚུ་གིས་མོ་ལུ་ཚད་ལས་བརྒལ་བའི་བཀག་ཆ་འབད་བའི་ཁར་ཁ་ངན་ཚིག་ངན་ཚུ་སླབ་ཡོདཔ་སྦེ་ཞུ་ནུག། ཨིན་རུང་པར་ཆས་ནང་བལྟཝ་ད་སྲུང་རྒྱབ་ཚུ་གིས་ཁོང་རའི་འགན་ཁུར་དང་འཁྲིལ་ཏེ་མ་གཏོགས་གཞན་མ་བཏུབ་ག་ནི་ཡང་མ་འབདཝ་སྦེ་བདའ་ཟུན་ནུག། ད་རུང་ཁྲིམས་ཀྱི་འདུན་ས་ལས་མོ་ལུ་སེམས་ཁམས་ཀྱི་ནད་གཞི་ཡོད་པའི་སྐོར་ལས་ཞུ་བ་འབད་ཡོད་མི་དེ་ཡང་ངོས་ལེན་མ་མཛདཔ་ཨིནམ་ད་དེ་ཡང་སེམས་ཁམས་བརྟག་དཔྱད་ཀྱི་སྐབས་ལུ་སེམས་ཁམས་ནད་གཞི་ཡོད་པའི་སྒྲུབ་བྱེད་ག་ནི་ཡང་མེདཔ་སྦེ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་158དང་འཁྲིལ་ཏེ་ཁྲིམས་ཀྱི་འདུན་ས་ལས་མོ་ལུ་འཐབ་འཛིང་དང་འབྲེལ་བའི་གནད་དོན་གཉིས་ནང་འབྲེལ་གཏོགས་ཡོད་པའི་འཁྲུན་ཆོད་གནང་ནུག། དེ་ཡང་མོ་ལུ་འཐབ་འཛིང་འབད་ཡོད་པའི་ཉེས་པ་ཡང་དྲག་གི་བཙོན་ཁྲིམས་ཕོགཔ་ཨིན་རུང་མོ་གིས་ཧེ་མ་ལས་ར་དེ་བཟུམ་གྱི་བྱ་ངན་ཚར་གསུམ་འབད་ཡོདཔ་ལས་ཁྲིམས་ཀྱི་འདུན་ས་ལས་མོ་ལུ་ཉེས་པའི་བཙོན་ཁྲིམས་བཀལ་ནུག། ཏེ་མོ་དོ་དམ་ནང་ལུ་ཞག་28སྡོད་ཡོད་མི་དེ་བཙོན་ཁྲིམས་ནང་ལས་མར་ཕབ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། བསམ་རྩེ་ལུ་གཟའ་པ་སངས་ལུ་འགོ་བཙུགས་མི་པད་གླིང་ཆོས་འཁོར་གྱི་དབང་ལུང་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ནུག། ཏེ་ཟླཝ་ཕྱེད་དང་གཉིས་ཀྱི་དབང་ལུང་དེ་ཡང་བླམ་ནམ་མཁའི་སྙིང་པོ་རིན་པོ་ཆེ་གིས་དབུ་བཞུགས་གནང་དོ་ཡོདཔ་ཨིན་མས། པད་གླིང་ཆོས་འཁོར་གྱི་དབང་ལུང་དེ་ཡང་འབྲུག་ལུ་བླ་ཆེན་ཅིག་ཨིན་མི་གཏེར་སྟོན་པདྨ་གླིང་པའི་ཆོས་དང་འབྲེལ་བའི་གི་ལག་ལེན་ཚུ་གི་སྐོར་ལས་ཨིན་མས། ཏེ་དེ་བཟུམ་གྱི་པད་གླིང་ཆོས་འཁོར་གྱི་དབང་ལུང་འདི་སྤྱི་ལོ་1974ལུ་བསམ་རྩེ་གི་ས་གནས་ནང་ར་བདུད་འཇོམས་རིན་པོ་ཆེ་གིས་གནང་ཡོདཔ་ཨིན་མས། ཏེ་དེ་སྒང་བླམ་དང་སྤྲུལ་སྐུ་དེ་ལས་རིན་པོ་ཆེ་མང་རབས་ཅིག་དང་གཅིག་ཁར་བླམ་ནམ་མཁའི་སྙིང་པོ་རིན་པོ་ཆེ་ཡང་སྐུ་ན་ཆུང་ཀུ་ཅིག་སྦེ་གྲལ་བཞུགས་གནང་ཡོདཔ་ཨིན་མས། ཏེ་སྐྱབས་རྗེ་བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་ད་ཁོ་ར་གིས་སྦེ་ཏེ་ནཱ་པད་གླིང་གི་དབང་གནང་། དབང་གནང་བའི་སྐབས་སུ་ད་རིན་པོ་ཆེ་འདི་གི་གྱལ་ཁར་གསན་ཏེ་བཞུགས་ཡོད་ནི་འདི་གིས་ད་འདི་གཙོ་བོ་འདི་ཨ་ནི་ལུ་ད་སྐྱབས་རྗེ་རིན་པོ་ཆེ་ཁོ་ར་གི་ད་དགོངས་གཞི་འདི་གཙོ་བོ་འདི་ལུ་གཟིགས་ཏེ་གིས་སྦེ་ཏེ་ནཱ་གནང་དགོ་པའི་དམིགས་ཡུལ་འདི་གཙོ་བོ་འདི་ཨིན་པས་ཟེར་ཞུ་ནི། དེ་ལས་ད་ལྟོ་ད་རིན་པོ་ཆེ་ད་དབང་གནང་སའི་དཀྱིལ་འཁོར་འདི་ཡར་སྦེ་ཨིན། དེ་ལས་ད་དབང་ཁང་འདི་མར་ཁ་ཐུག་སྦེ། པད་གླིང་ཆོས་འཁོར་འདི་ཡང་མི་དབང་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ནི་དང་འགྲོ་བ་རིགས་དྲུག་སེམས་ཅན་ཐམས་ཅད་དགའ་སྐྱིད་དང་ཞི་བདེ་འབྱུང་ནི་གི་དོན་ལུ་གནངམ་ཨིན་མས། བསམ་རྩེ་ལས་ཀུན་ལེགས་སྒྲོལ་མ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དར་དཀར་ན་རྫོང་ཁག་གྲུ་བཞི་སྒང་རྒེད་འོག་ཐང་ནག་སྤྱི་འོག་གི་སོ་ནམ་ཞིང་ལམ་རྩི་ནག་བཏང་ནི་འདི་ཏེ་གཞུང་གི་ལཱ་གི་གོ་རིམ་གཉིས་པའི་ནང་ལུ་མ་ཚུད་མི་ལུ་བརྟེན་ས་གནས་ཀྱི་མི་སེར་ཚུ་སེམས་དང་མ་ལྡནམ་འདུག། ཏེ་མི་སེར་ཚུ་གིས་སླབ་མིའི་ནང་འགོ་དཔོན་ཚུ་གིས་ཁོང་གི་སོ་ནམ་ཞིང་ལམ་འདི་ད་རེས་ཀྱི་གོ་རིམ་ནང་ར་རྩི་ནག་བཏང་ནི་སྦེ་ཁས་ལེན་འབད་ཡི་ཟེར་ཨིན་མས། སྤང་ནག་དང་ཐང་ནག་གི་བར་ན་ལམ་རྩི་ནག་བཏང་ནི་གི་ལཱ་ཚུ་ལཱ་གོ་རིམ་དང་པའི་ནང་འགོ་འདྲེན་འཐབ་མི་དང་བསྟུན་སྤྱི་ཟླ་བདུན་པའི་ནང་ལས་མཇུག་བསྡུ་ཡོདཔ་ཨིན་མས། ཨིན་རུང་ལམ་ཀི་ལོ་མི་ཊར་ཕྱེད་དང་བདུན་འབད་ས་ལས་འཆར་དངུལ་དངུལ་ཀྲམ་ས་ཡ་10གི་སྤང་ནང་སྤྱི་འོག་ནང་ལམ་ཀི་ལོ་མི་ཊར་3དེ་ཅིག་དང་ཐང་ནང་སྤྱི་འོག་ནང་ཀི་ལོ་མི་ཊར་ཕྱེད་ལྷགཔ་ཅིག་ལས་བརྒལ་རྩི་ནང་བཏང་མ་ཚུགས་པར་འདུག། ཏེ་ལམ་འདི་རྩིས་སྤྲོད་པའི་སྐབས་ས་གནས་ཀྱི་མི་སེར་ཚུ་སེམས་དང་མ་ལྡནམ་ཨིནམ་ད་དེ་སྒང་རྒེད་འོག་དང་རྫོང་ཁག་གི་འགོ་དཔོན་དེ་ལས་ས་གནས་ཀྱི་སྤྱི་ཚོགས་ཀྱི་འཐུས་མི་ཚུ་གིས་གྲལ་ཁར་གཏོགས་ནུག། དེ་སྒང་འགོ་དཔོན་ཚུ་གིས་ལམ་ལྷག་ལུས་ཚུ་ཤུལ་མའི་གོ་རིམ་ནང་རྩི་ནང་བཏང་ནི་སྦེ་ཁས་ལེན་འབད་ཡོདཔ་ཨིན་མས། ཨིན་རུང་ལཱ་གོ་རིམ་གཉིས་པའི་མ་དངུལ་འདི་ཁོང་གི་ཞིང་ལམ་མེན་པར་སྤང་སེར་པོ་དང་ཨམ་བི་ཐང་གི་བར་ན་ཞིང་ལམ་རྩི་ནང་བཏང་ནི་སྦེ་བགོ་བཀྲམ་འབད་ཡོད་པའི་ལོ་རྒྱུས་གོ་བའི་ཤུལ་མ་སེམས་མ་དགའ་ཟེར་བཤད་ཅི། མ་དངུལ་འདི་བགོ་བཤའ་རྐྱབ་ད་ལུ་ང་བཅས་ཀྱིས་འདི་ནང་བསྟུན་ཏེ་མེད་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་འདི་ག་དེ་སྦེ་ཡར་སོང་ན་ང་བཅས་ཀྱིས་ཞུ་དགོཔ་མེད་ལགས། ད་བགོ་བཤའ་ག་དེ་སྦེ་རྐྱབ་རྐྱབ་ཨིན་ན་འདི་ཞུ་དགོཔ་མེད། ད་བསྟུན་གྲོས་འདི་ང་བཅས་ཀྱིས་ཡར་ལས་དྲག་ཤོས་ཀྱིས་གསུང་ནི་མིན་འདུག། རྒེད་འོག་ཁ་ཐུག་ལས་རོགས་རྒཔོ་གིས་གསུང་ནི་མིན་འདུག། དམངས་མིས་གསུང་ནི། ང་བཅས་ཀྱིས་བསྟུན་གྲོས་དེ་སྦེ་སོ་སོ་མེད་ཞུ་ནི། ནཱ་བཏང་གེ་ཟེར་གསུངས་ཡི་ལགས། ཨ་ནི་ད་གེ་ཟེར་གསུངས་དེ་བ། དེ་ལས་ཏེ་མ་དྷ་རྨེ་ཤི་སྐུ་ཚབ་དང་ཨ་ནི་སྤྱི་མི་ཁོང་གཉིས་འོང་སྟེ་གིས་ཡང་ནཱ་ར་ཨ་ནི་ཕྱེད་ཀ་སྦེ་མི་ཤ་ང་བཅས་བཏང་ར་བཏང་བ་ཅིན་དེ་ལྷོད་པ་ཅིན། ཧེ་མ་ཚར་གཅིག་སྤང་ནང་དང་ཐང་ནང་གི་བར་ན་ཞིང་ལམ་འདི་ཡོངས་རྫོགས་སྦེ་རྩི་ནང་བཏང་ནི་ཟེར་གོ་ཡི། ཨིན་རུང་ཤུལ་ལས་རྩི་ནང་བཏང་ནི་གི་ལཱ་ཚུ་ཕྱེད་ཀ་སྦེ་བཀོ་བཞག་ཡི། ཏེ་ཞིང་ལམ་འདི་མི་དག་པ་ཅིག་གི་དོན་ལུ་མེན་པར་རྒྱུན་འགྲུལ་འཐབ་མི་ལེ་ཤ་ཅིག་ལུ་ར་ཕན་ཐོགས་སྦོམ་ཡོད། འཕྲོ་མཐུད་དེ་ར་གནང་པ་ཅིན་འདི་བཀའ་དྲིན་ཆེ་ནི་མས་ཞུ་ནི་ལགས། ང་བཅས་མི་སེར་འདི་ཚུ་ཡང་ཨ་ནི་དཀའ་ངལ་ཐོནམ་མས་པ་ལགས། ག་རི་ལམ་གྱི་ཨ་ནི་ཨལ་ཀ་དང་མ་ཐོབ་ནི་དེ་གིས་ལགས། ཨིན་རུང་འབྲུག་རྗེས་སྒང་རྒཔོ་དང་འཁྲིལཝ་ད་སྤང་སེར་པོ་དང་ཨམ་བི་ཐང་གི་བར་ན་ཞིང་ལམ་རྩི་ནང་བཏང་མི་འདི་ཡང་ལྷན་རྒྱས་གཞུང་ཚོགས་ཀྱི་གྲོས་ཆོད་དང་འཁྲིལ་ཏེ་ཨིན་ཟེར་བཤད་ཅི། ད་རུང་རྒཔོ་འདི་གིས་བཤད་མི་ནང་ལམ་འདི་གིས་ཁོང་རའི་སྤྱི་འོག་ལུ་ཁེ་ཕན་ཡོདཔ་ལས་དབང་ཚད་ལོག་སྤྱོད་འབད་ནུག་ཟེར་བའི་ཉེས་འཛུགས་བཀལ་མི་འདི་ཡང་མི་བདེན་ཟེར་ཨིན་མས། དེ་དང་གཅིག་ཁར་འབྲུག་རྗེས་སྒང་རྩེ་བཟའ་འདེམས་ཁོངས་ནང་ལས་སྤྱི་ཚོགས་ཀྱི་འཐུས་མི་གིས་སླབ་མི་ནང་སྤང་སེར་པོ་དང་ཨམ་བི་ཐང་གི་བར་ན་ལམ་རྩི་ནང་བཏང་ནི་གི་ལཱ་འགོ་འདི་ཡང་ལྷན་རྒྱས་གཞུང་ཚོགས་དང་ཐབས་ཇུས་འགོ་འདྲེན་ཡིག་ཚང་དང་རྒེད་འོག་བདག་སྐྱོང་དེ་ལས་ཁོང་ར་འབྲེལ་གཏོགས་འབད་དེ་ཐག་བཅད་བཅདཔ་ཨིན་ཟེར་བཤད་ཅི། ད་རུང་ཁོང་གིས་བཤད་མི་ནང་ཐང་ནང་སྤྱི་འོག་གི་མི་སེར་ཚུ་ལུ་ལམ་རྩི་ནང་བཏང་ནི་གི་མ་དངུལ་འདི་མ་འོངས་པའི་འཆར་གཞི་ཚུ་ནང་གཙོ་རིམ་བཟུང་ནི་ཨིན་ཟེར་བའི་གོ་བརྡ་ཡང་སྤེལ་ཡི་ཟེར་ཨིན་མས། དེ་གིས་སྦེ་ཐང་ནང་སྤྱི་འོག་གི་མི་སེར་ཚུ་མ་དངུལ་གསརཔ་ཐོབ་སྟེ་ཁོང་རའི་སོ་ནམ་ཞིང་ལམ་འདི་རྩི་ནང་བཏང་ནི་གི་རེ་བ་བསྐྱེད་དེ་སྒུག་སྟེ་ར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། ད་རེས་གནམ་དགུན་གྱི་ངལ་གསོ་ནང་སློབ་དཔོན་དང་སློབ་ཕྲུག་ལེ་ཤ་ཅིག་གིས་ར་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ཁས་བླངས་ཞབས་ཏོག་ཞུ་དོ་ཡོདཔ་ཨིན་མས། དེ་ཡང་ད་རེས་ཁས་བླངས་ཞབས་ཏོག་ལས་རིམ་ཤོ་ཐེངས་བཞི་པའི་ནང་ལུ་རྒྱལ་ཁབ་ཀྱི་སློབ་གྲྭ་དང་མཐོ་རིམ་སློབ་གྲྭ་དེ་ལས་གཙུག་སྡེ་ཁག་ལས་ཁས་བླངས་པ་3000མ་ལངམ་ཅིག་གིས་ཞབས་ཏོག་ཞུ་ཡོདཔ་ཨིན་མས། ཞབས་ཏོག་གི་ལས་རིམ་ནང་ཁས་བླངས་པ་1200ལྷགཔ་ཅིག་ཤེས་རིག་ལྷན་ཁག་ལས་ཡོདཔ་ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལས་ཁས་བླངས་པ་1600ལྷགཔ་ཅིག་འོང་ནུག། ཁས་བླངས་པ་ཚུ་ཡང་མང་ཤོས་ར་སློབ་དཔོན་དང་སློབ་ཕྲུག་དེ་ལས་སྒེར་སྡེ་ནང་སྦྱོང་བརྡར་འབད་མི་ཚུ་ཡོདཔ་ཨིན་མས། ཁོང་ལེ་ཤ་ཅིག་གིས་སླབ་མི་ནང་གནམ་བྱཱར་ལུ་ཁས་བླངས་ཞབས་ཏོག་ནང་གོ་སྐབས་ལེན་མ་ཚུགསཔ་ཨིན་རུང་ད་རེས་དགུན་ལུ་ཞབས་ཏོག་ཞུ་བར་འོང་ཚུགས་ཏེ་ཡོདཔ་ལས་སེམས་ལུ་དཔའ་ཉམས་བྱུང་ཡི་ཟེར་ཨིན་མས། ང་བཅས་ར་འདི་མི་དབང་མངའ་བདག་རིན་པོ་ཆེ་གི་ཏེ་ད་ཐུགས་བཞེད་ལས་གྲུབ་པའི་གི་ལས་འགུལ་བཟུམ་ཅིག་འབདཝ་ལས་འདི་ནང་ཕྱག་ཞུ་ནི་ཐོབ་ཞབས་ཏོག་ཞུ་ནི་ཐོབ་འབདཝ་ད་ལུ་ཏེ་མ་འོངས་པ་ནང་རང་འདི་ལུ་ངལ་རངས་སའི་གཞི་བཟུམ་ཅིག་ལུ་འགྱུར་མ་ཨ་ནི་འབད་ནི་འདི་ཏེ་གནམ་མེད་ས་མེད་སེམས་དགའ་ཞུ་ནི། རོགས་བཟུམ་སྦེ་སྦོམ་འདི་ལཱ་ལས་རིམ་འདི་འབད་མི་ཚུགས་པས་ཟེར། ཨ་ཙི་ཅིག་འབད་སྦེ་ཀོན་ཊི་བིའུཊ་འབད་དོ་ཟེར་ཞུ་ནི་ལཱ་ཅིག་འབད་སྦེ། དག་པ་ཅིན་བྱཱར་འོང་ནི་སྦེ་ཨིན་རུང་ཨ་ལུ་དཔེ་ཆ་ལྷབ་དགོ་པས། ང་བཅས་དཔེ་ཆ་སྟོན་དགོ་པས། འདི་གིས་སྟབས་ར་མི་བདེ་ལགས། ཏེ་ད་ད་རེས་དགུན་ནང་ཅིག་ཁར་འོང་ཚུགས་པ་ཅིན་དགེ་ལེགས་ཕུག་གི་ས་གོ་འདི་རྒྱ་མཚོ་བཟུམ་ཅིག་ཨིན་མས་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱ་མཚོ་སྦོམ་ཅིག་འཁྱིད་དེ་ཨ་ནི་ཁ་ལས་ནོར་བུ་རྣམ་པ་སྣ་ཚོགས་འཁྲུངས་ཏེ་གི་སྦེ་ཤུལ་ལས་ང་བཅས་རའི་རྒྱལ་ཁབ་འདི་རོགས་ལུ་རེ་མ་དགོ་པར་རང་མགོ་རང་འདྲོངས་བཟོ་ནི་གི་དོན་ལུ་རྒྱ་མཚོ་སྦོམ་ཅིག་འཁྱིད་མི་ནང་ལུ་ང་བཅས་ཆུ་ཡི་ཐིགས་པ་ཅིག་བླུག་ནི་གི་རེ་བ་བསྐྱེད་སྦེ་འོང་ཡི་ཟེར་ཞུ་ཡི་ལགས། ཞུ་དོ་ལགས། ཧེ་མའི་ཉིནམ་བཞི་གི་རིང་ཁོང་ཁས་བླངས་པ་ཚུ་གིས་ས་གོ་བདུན་ནང་ལཱ་འབད་ཡོདཔ་ཨིན་མས། དེ་སྒང་ཀི་ལོ་མི་ཊར་36འབད་མི་མའིནཌ་ཕུལ་ནེསི་དང་ལོ་ཊས་བོན་ཊེལ་ཟེར་མི་རྐང་ལམ་གཉིས་ཀྱི་ས་གོ་ཚུ་བསལ་ནུག། དེ་དང་གཅིག་ཁར་ས་ཨེ་ཀར་848དེ་ཅིག་ནང་ཚལ་མ་ཚུ་བསལ་ཡོདཔ་ད་བོ་ཊ་ནི་ཀལ་གླིང་ག་ནང་ས་ཨེ་ཀར་38དེ་ཅིག་གི་ཐང་ཡང་བཟོ་ཡོདཔ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཁས་བླངས་ཞབས་ཏོག་ལས་རིམ་ཤོ་ཐེངས་བཞི་པ་འདི་ཁ་ཙ་མཇུག་བསྡུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་དང་མེན་མར་གྱི་བར་ན་T20 International Bilateral Series ཟེར་མི་གི་ཀྲི་ཀེཊ་འགྲན་བསྡུར་ནང་ད་རེས་ཡང་འབྲུག་པའི་སྡེ་ཚན་གྱིས་རཱན་121གིས་རྒྱལ་ནུག། ཏེ་འགྲན་བསྡུར་འདི་ནང་ལས་ད་རེས་འབདཝ་ད་འབྲུག་པའི་སྡེ་ཚན་གྱིས་ཚར་བཞི་རྒྱལ་ཁ་ཐོབ་སྦེ་ཨིན་མས། ཏེ་དེ་ཁར་འབྲུག་པའི་སྡེ་ཚན་གྱིས་རཱན་224བཟོ་ས་ལས་བསྟན་འཛིན་རབ་རྒྱས་ཀྱིས་རཱན་52དང་རང་བྱུང་མི་བསྐྱོད་རྡོ་རྗེ་གིས་རཱན་73བཟོ་ཚུགས་ཏེ་འདུག། ཏེ་འགྲན་བསྡུར་འདི་གི་རྩེད་འགྲན་མཇུག་འདི་གནངས་ཚེ་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་མཇུག་བསྡུའི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། དར་དཀར་ན་རྫོང་ཁག་འབྲུག་རྗེས་སྒང་རྒེད་འོག་ཐང་ནག་སྤྱི་འོག་གི་སོ་ནམ་ཞིང་ལམ་གྱི་རྩི་ནག་བཏང་ནི་འདི་གཞུང་གི་ལཱ་གོ་རིམ་གཉིས་པའི་ནང་ལུ་མ་ཚུད་མི་ལུ་བརྟེན་ཏེ་ས་གནས་ཀྱི་མི་སེར་ཚུ་སེམས་དང་མ་ལྡན་པར་འདུག། འབྲུག་དང་མེན་མར་གྱི་བར་ན་ལུ་T20 International Bilateral Series ཟེར་མི་ཀྲི་ཀེཊ་འགྲན་བསྡུར་ནང་ད་རེས་ཡང་འབྲུག་པའི་སྡེ་ཚན་གྱིས་རྒྱལ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་དྲོད་ཤུགས་ཀྱི་ཚད་གཞི་འདི་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་8ཆད་པའི་འགོ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་སྨན་སྦྱོར་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་དར་འཕྱར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཤིན་པོའི་གི་ལས་སྣ་ཚུ་འབད་བ་ཅིན་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཏེ་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་གཟིགས་གནང་ཟེར་ཞུ་གེ། ཏེ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་170000917དང་77172757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་སྦིས་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་25ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་9ཚུན་སྤུ་ན་ཁ་རྫོང་ཁག་ལྟེ་བའི་ས་དང་བབ་རྒེད་འོག་གཉིས་ཀྱི་དོན་ལུ་འཐུང་ཆུ་བཀྲམ་སྤེལ་དང་འབྲེལ་བའི་ལཱ་འབད་ནི་ཨིན་མི་དང་བསྟུན་སེམས་རྟོགས་ཁ་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་ས་གནས་ཨོ་ཀུ་ལམ་ཟེར་ས་ལུ་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམ་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ནང་འཕྲུལ་རིག་གོང་འཕེལ་གྱི་འགྲོས་དང་བསྟུན་གོ་སྐབས་ཚུ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ལ་ལུ་གིས་ཧུང་སྒོམ་ས་ལ་ལུ་གིས་ཕེ་སྒོམ་ནི་དེ་གིས་ དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཡང་ཚར་གཅིག་བ་ཚར་གཅིག་གདོང་ལེན་ཅན་ཅིག་སྦེ་ཐོནམ་ཨིནམ་ལས་རིམ་གཟིགས་མི་ཀུན་གྱིས་མཁྱེན་ཟེར་ཞུ་ནི་ལགས། དཔྱེ་འབདན་ང་བཅས་ར་མི་སྡེ་བརྡ་བརྒྱུད་ཟེརཝ་འབད་ནི་མིན་འདུག། གློག་རིག་དང་ཡོངས་འབྲེལ་ཚུ་ནང་ལུ་འདྲཝ་མ་འདྲ་བའི་གི་རྣམ་པ་ཚུལ་མིན་གྱི་ལག་ལེན་ཨིན་པས། ཁྲིམས་འགལ་གྱི་བྱ་ངན་ཨིན་པས། གཡོ་སྒྱུ་དང་མགུ་སྐོར་ཚུ་ཉིནམ་གཅིག་བ་ཉིནམ་གཅིག་ཚར་གཅིག་བ་ཚར་གཅིག་འདྲ་མི་འདྲ་སྦེ་ཐོན་པའི་སྒང་ལས་དེ་དང་བསྟུན་ཏེ་སྦེ་གི་གདོང་ལེན་འབད་ནི་འདི་ང་བཅས་ར་མི་སྡེ་གི་ཉེན་སྲུང་ཟེརཝ་འབད་ནི་མིན་འདུག། སྒྲིག་དང་ཁྲིམས་ལུགས་རྒྱུན་སྐྱོང་འཐབ་མི་གི་གཙུག་སྡེ་འགན་ཁུར་ཅན་འདི་རྒྱལ་གཞུང་འབྲུག་གི་འགག་སྡེ་ཨིནམ་ལས་བརྟེན་ཏེ་གིས་སྦེ་ད་རེས་ཀྱི་ལས་རིམ་ནང་ལུ་སྐུ་མགྲོན་ར་འབད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཁྲིམས་འགལ་དང་ལག་ལེན་གྱི་གཙོ་འཛིན་དམག་སྤྱི་པ་སངས་རྡོ་རྗེ་ང་ར་དང་གཅིག་ཁར་ནཱ་བཞུགས་ཏེ་གིས་སྦེ་ཡོད་ཟེར། ནཱ་དམག་སྤྱི་གི་ཁ་ཐུག་ལས་མི་སྡེ་ལུ་ཕན་པའི་གི་ལམ་སྟོན་དང་བསླབ་བྱ་ཚུ་ས་གོ་ཐེམ་ཐད་ཁར་ལས་ཕར་གནང་བ་གིས་མ་ཚད་འཕྲལ་འཕྲལ་ར་ང་བཅས་རྒྱང་བསྒྲགས་ཀྱི་ཐོག་ལས་དེ་བཟུམ་མའི་གི་གོ་བརྡ་གི་ལས་རིམ་དམིགས་བསལ་སྦེ་ར་ཏེ་ཞལ་གྱིས་བཞེས་གནང་སྟེ་གིས་སྦེ་ང་བཅས་ལུ་དེ་བཟུམ་མའི་གི་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ། ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ཅི་ན་ཧིང་གཞེས་ཧིང་ཅིག་ཁར་ལས་ར་ནཱ་དམག་སྤྱི་དང་གཅིག་ཁར་འབྲེལ་བ་འཐབ་དྲི་ལན་འབད་ནི་གི་གོ་སྐབས་ལེ་ཤ་ཐོབ་འབདཝ་ད་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ད་རེས་དུས་ཚོད་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་ཨོན་ལའིན་སི་ཀེམ་ཟེར་སླབ་མས་ལགས། ད་རེས་ནངས་པ་འབདན་གློག་རིག་གི་ཐོག་ལས་སྦེ་ཁྲིམས་འགལ་གྱི་བྱ་ངན་འདྲཝ་མ་འདྲཝ་འཐབ་མི་ཚུ། ད་ད་རེས་ར་འབད་རུང་ང་བཅས་ཀྱིས་ཨ་ནེ་སྦེ་མཇལཝ་ད་ལུ་ཐང་ཐིག་ཅིག་ས་ཅིག་སྦེ་ཡོད་དོ་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་ཁྲིམས་སྲུང་གི་ཁ་ཐུག་ལས་གནས་སྟངས་འདི་ཚུ་ག་དེ་སྦེ་གཟིགས་དོ་ག་ཟེར། དེ་ལས་གནས་སྟངས་འདི་དང་བསྟུན་ཏེ་སྦེ་གི་གདོང་ལེན་འདི་ཚུ་ག་ཅི་ར་མཛད་དོ་ག་ཟེར་མི་ཅིག་ལས་སྦེ་འགོ་བཙུགས་གེ་ཟེར་ལགས། ད་རེས་སྐབས་ཅིག་མང་ཤོས་ཅིག་ར་ག་ཅི་ལས་ཐོན་དོ་ཟེར་བ་ཅིན་ཏེ་ཧེ་མ་ར་Australian dollar, US dollar exchange བཙོང་ནི་བཙོང་མི་དང་ཉོ་མི་གི་བར་ན་གི་སྟབས་མ་བདེཝ་ལེ་ཤ་ཐོན་དོ་ལགས། བཙོང་མི་དང་ཉོ་མི་གི་བར་ན་ལུ། ད་བཙོང་མི་འདི་ཕར་ཕྱི་གི་རྒྱལ་ཁབ་ལས་མས། མང་ཤོས་ཅིག་ར་ད་ཕར་ཨོསི་ཊེ་ལི་ཡ་ལས་ར་ཨིན་མས། ང་བཅས་ཀྱིས་ད་ལྟོ་ལེགས་ཤོམ་སྦེ་བརྟག་ཞིབ་འཐབ་འཐབཝ་ད་ལུ་ཕར་ལས་ཨོསི་ཊེ་ལི་ཡཱན་ཌོ་ལར་བཙོང་ནི་ཡོད། ཡུ་ཨེསི་ཌོ་ལར་བཙོང་ནི་ཡོད་ཟེར་སླབ་སྟེ་གིས་སྦེ་ཉོ་མི་ཡང་འདུག། བཙོང་མི་གིས་ཏེ་བཙོང་ནི་ཡོད་ཟེར་སླབ་སྟེ་གིས་སྦེ་དེ་སྦེ་འབད། དེ་ལས་ང་བཅས་རའི་གི་འབྲུག་པའི་མི་འདི་ཚུ་གིས་ད་ཨིན་ར་ཨིནམ་འདྲས་མནོ་སྟེ་གིས་སྦེ་ཏེ་ཏི་རུ་ཨ་ནེམ་ཅིག་ད་ཨ་ནེམ་ཅིག་བཙུགས་ཟེར་སླབ་སྦེ་ཏི་རུ་ཕར་བཏང་། ཏེ་ལོག་ཌོ་ལར་བཏང་ནི་མེད། ཏེ་མི་འདི་དགའ་སོ་མེདཔ་འགྱོ། ཏེ་ཨ་ནི་བཟུམ་མའི་སྟབས་མ་བདེཝ་ཐོན་མི་ལེ་ཤ་ཡོད་ཟེར་ཞུ་ནི་སྦེ་དང་པ། གཉིས་པ་འདི་ད་ཀྲིབ་ཊོ་ཀ་རེན་སི་ཟེར་མི་ཀྲིབ་ཊོ་ཀ་རེན་སི་གི་སྟབས་བདེཝ་མ་བདེཝ་ཡང་ཐོན་དོ། ད་འདི་ནང་ཡང་ཅོག་ར་འཐད། ཀྲིབ་ཊོ་ཀ་རེན་སི་གི་འབད་རུང་ར་མི་ཅིག་མི་ངོམ་ཅིག་གིས་ད་ང་ཀྲིབ་ཊོ་ཀ་རེན་སི་བཙོང་ནི་ཡོད། ཏེ་ཉོ་མི་ཡོད་པ་ཅིན་ཟེར། ཏེ་འདི་དང་གཅིག་ཁར་ལུ་ད་མི་སེར་ང་བཅས་མི་སེར་ག་གིས་གུ་མ་ཤེས་མི་འདི་ཚུ་གིས་ཏི་རུ་བཙུགས། ཏི་རུ་བཙུགས་ཚརཝ་ཅིག་ད་དེ་སྦེ་བཙོང་མི་ཡོད་ཟེར་མི་འདི་གིས་ཏེ་དགའ་སོ་མགུ་སོ་མེད་པར་རོགས་ཏི་རུ་འདི་འབག་སྦེ་ཡར་སོཔ་མས། གསུམ་པ་ད་ང་བཅས་ཀྱི་ཁྱིམ་གྱི་སྐྱི་ར་གི་སྐོར་ལས་ house rent advertisement། ཁྱིམ་རོགས་ཁྱིམ་སྟོངམ་ཅིག་ག་ཏེ་གུ་ད་ལུ་ཕར་ཡོདཔ་འདྲཝ་ཅིག་འབད་བ་ཅིན་མི་ངོམ་ཅིག་གིས་ད་ཁྱིམ་འདི་ང་གི་ཨིན། ད་ཁྱིམ་འདི་སྟོངམ་ཡོད། ཏེ་དེ་ལས་ཁྱིམ་ནང་སྡོད་མི་ཡོད་པ་ཅིན་ཟེར་སླབ། དེ་ལས་ཨེཌ་ཝཱནསི་ལེན། ཌི་པོ་ཟིཊ་འདི་ཚུ་ལེན། ཨེཌ་ཝཱནསི་འདི་ཚུ་ལེན། མི་མང་ཤོས་ཅིག་ལས་ཏེ་དེ་ལས་ཏི་རུ་ཨ་ནི་སྦེ་ལེན་སྦེ་དེ་ལས་ད་རུང་དགའ་སོ་མགུ་སོ་མེད་པར་འགྱོ། ཏེ་མི་སེར་ཏི་རུ་བཙུགས་མི་འདི་ཚུ་དཀའ་ངལ་ཐོན། ཏེ་དེ་དང་གཅིག་ཁར་ཏེ་ཁྲིམས་སྲུང་ལུ་སྙན་ཞུ་འབད། གཅིག་ཨ་ནི་འདུག་ཟེར། ཨ་ནི་ཚུ་ག་ར་སེམས་དགོཔ་འདི་ཁག་ཆེ་ཟེར་ཞུ་དོ་སྦེ། དེ་ལས་གཅིག་འདི་ investment opportunity། ཡ། ད་ཁྱོད་ཏི་རུ་ཨ་ནེམ་ཅིག་བཙུགས་ཤིག། ཏི་རུ་སྟོང་ཕྲག་10བཙུགས། ང་སྟོང་ཕྲག་20བཟོ་བྱིན་གེ། 20བཙུགས། 40བཟོ་བྱིན་གེ་ཟེར་སླབ། ཨ་ནི་བཟུམ་སྦེ་ཨོ་ཕར་བྱིན་མས། ཏེ་ང་བཅས་མི་འདི་ཚུ་གིས་ཨིན་ར་ཨིནམ་འདྲས་མནོ་སྟེ་གིས་སྦེ་ཏེ་བཙུགས། ཏེ་དེ་ལས་རོགས་ཀྱིས་ཏི་རུ་མང་ཤོས་ཅིག་བཙུགས་ཚར་བའི་སྒང་ལས་ད་རུང་མི་འདི་དགའ་སོ་མགུ་སོ་མེད་པར་འགྱོ། ཏེ་དེ་ལས་རང་གིས་ཏི་རུ་མ་ཐོབ། དེ་ལས་ཁྲིམས་སྲུང་ལུ་སྙན་ཞུ། གཅིག་འདི་ལོ་ཊ་རི་པ་རའིཛ། ད་ཁྱོད་ཀྱིས་ལོ་ཊ་རི་པ་རའིཛ་ཐོབ་ཆི་ནུག། ལོ་ཊ་རི་པ་རའིཛ་ཐོབ་མི་ནང་ལུ་ད་ལོ་ཊ་རི་པ་རའིཛ་འདི་ལེན་ནི་གི་དོན་ལས་ཁྱོད་ཀྱིས་ཏི་རུ་ཨ་ནི་བཏང་ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས་ཟེར་སླབ་སྟེ་གིས་སྦེ་ད་རུང་མི་ངོམ་འདི་གིས་ཨ་ནི་བཟུམ་སྦེ་མགུ་སྐོར་རྐྱབ། ཏེ་ད་རུང་ཏི་རུ་མང་ཤོས་ཅིག་བཙུགས་ཚརཝ་ཅིག་དེ་ལས་མི་དགའ་སོ་མགུ་སོ་མེད། དེ་དང་འཁྲིལ་འཁྲིལ་གྱི་སྙན་ཞུ་འབད། ཏེ་དེ་ལས་ཨོན་ལའིན་ཤོ་པིང་ཟེར་ད་མང་ཤོས་ཅིག་འདུག། ཨོན་ལའིན་ཤོ་པིང་མ་འདྲཝ་མ་འདྲཝ་འདུག། ཏེ་དེ་ལས་ཨོན་ལའིན་ཤོ་པིང་ནང་ལུ་ད་དཔེ་མ་ཤེས་པ་ཅིན་ང་བཅས་ནང་ལུ་ཅ་ལ་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་ཨེཌ་ཝར་ཊའིཛ་འབདཝ་མས་ཁོང་གིས། ཨེཌ་ཝར་ཊའིཛ་ཨོན་ལའིན་ནང་ག་ཅི་ཐོབ་པས་སྨོ་ལགས། ཨེཌ་ཝར་ཊའིཛ་འབདཝ་མས། གདན་མལ་ཆ་སྒྲོམ་ཕི་རིཇ་འདྲཝ་མ་འདྲཝ་ཨ་ནི་ཐོབ་ཨ་ནི་ཐོབ་ཨ་ནི་ཐོབ། གོང་ཨ་ནེམ་ཅིག་ཨ་ནེམ་ཅིག་ཨ་ནེམ་ཅིག། ང་བཅས་ཀྱིས་ཁྱོད་ཧོམ་ཌེ་ལི་ཝ་རི་ཁྱིམ་ནང་བསྐྱལ་བྱིན་གེ། ཏི་རུ་ཨ་ནེམ་ཅིག་ཏེ་ཨེཌ་ཝཱནསི་ཨ་ནེམ་ཅིག་གནང་ད་ང་བཅས་ཁྱིམ་ནང་བསྐྱལ་གེ་ཟེར་སླབ། ཏེ་ཨ་ནི་བཟུམ་སྦེ་འབད་ད་རུང་ཏི་རུ་འདི་ཕར་བཙུགས་ཚརཝ་ཅིག་ཏེ་དེ་ལས་མི་འདི་དགའ་སོ་མགུ་སོ་མེད་སོང་ཚུར་མ་ཐོབ། འདི་དང་འཁྲིལ་འཁྲིལ་གྱི་སྙན་ཞུ་འབད་ད་རུང་། ཏེ་དེ་ཚུ་ག་ཅི་འཛེམ་དགོ་པས། དེ་ལས་OTP sharing། OTP sharing འདི་དང་lottery prize འདི་ཅོག་ར་འཐད་ད། ད་དོན་དག་ག་ཡང་མེད་པར་ཁྱོད་ཀྱི་OTP འདི་ང་ལུ་གནང་ད། ད་ཁྱོད་ཡང་lottery prize win འབད་ནུག། ཡང་ཁྱོད་ལུ་ཐོབ་ལམ་ཨ་ནེམ་ཅིག་འདུག། ཁྱོད་ལུ་gift ཨ་ནེམ་ཅིག་འདུག། ཁྱོད་ལུ་ཅ་ལ་ཨ་ནེམ་ཅིག་བསྐྱལ་དགོ་པས། ཨ་ནཱ་འཁྲིལ་ཏེ་ཁྱོད་OTP share འབད་ད་པ་ཅིན་ང་ཁྱོད་ལུ་བཏང་གེ་ཟེར་སླབ། ད་OTP འདི་share འབད་ཚརཝ་ཅིག་ཨ་ནི་མི་OTP ལེན་མི་འདི་གིས་OTP འདི་གི་through ལས་སྦེ་identity card དང་འདི་ཚུ་ག་ཡང་number འདི་ཁོང་ལུ་སྤྲོད་ཚརཝ་ཅིག་ཁོང་གིས་ཏེ་ངེ་གི་account ནང་འཛུལ་ཏེ་གི་སྦེ་ངེ་གི་ཏི་རུ་བཏོན། ཏེ་འདི་དང་འཁྲིལ་འཁྲིལ་གྱི་སྙན་ཞུ་ད་རུང་པུ་ལིསི་ནང་ལུ། ཏེ་དེ་ལས་མི་འདི་ག་སོ་གུ་སོ་མེདཔ་ཐལ། ཏེ་ཨ་ནི་བཟུམ་འདི་ཚུ་ད་མང་ཤོས་ཅིག་ར་ད་རེས་སྐབས་ཅིག་ད་ང་བཅས་online scam ཟེར་མི་འདི་ཨ་ནི་བཟུམ་ཚུ་ནང་ལུ་འབདཝ་མས། མི་ངོམ་འདི་ཚུ་གིས། ཏེ་མི་ངོམ་བཀྲ་མ་ཤིསཔ་འདི་ཚུ་བྱ་ངན་འབད་མི་ཚུ་གིས་ཁྲིམས་འགལ་གྱི་ལཱ་འབད་མི་ཚུ་གིས་མང་ཤོས་ཅིག་ར་ཨ་ནི་བཟུམ་ནི་འབདཝ་མས། ལགས། ཅིག་ཁྲིམས་སྲུང་གི་ཁ་ཐུག་ལས་ད་ཉམས་རྒུདཔ་འདི་ཚུ་གི་སྙན་ཞུ་སྦེ་ལོག་ཞིབ་དཔྱད་ཀྱི་ས་གོ་ནང་འགྱོ། ཏེ་ཉམས་རྒུདཔ་ཚུ་དང་འབྲེལ་བ་རེ་འཐབ་ད་ལུ་ཁོང་གིས་ཧ་གོ་དང་མ་གོ་བའི་གི་ཁྱད་པར་ཅིག་ཆགས་དོ་འདྲས་ཟེར། ད་ཧ་གོ་ནི་གི་ཐད་ཁར་ཡོད་པ་ཅིན་ཧ་འདི་ནང་ཏེ་ར་གོ་རན་ཅི་ཟེར། ད་མ་གཞི་ཁྱོད་ར་གིས་དབུ་གཙོས་ཏེ་གི་སྦེ་ལེ་ཤ་གོ་བརྡ་གི་ལས་རིམ་སློབ་གྲྭ་ནང་ལས་ཕར་འབད་ནི་མིན་འདུག། ཤེས་ཡོན་གཙུག་སྡེ་ཁག་ལས་ཕར་དེ་བཟུམ་སྦེ་མི་སྡེ་ནང་ལས་ཕར་ལེ་ཤ་འགོ་འདྲེན་འཐབ་པ་གིས་མ་ཚད་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡང་ཨ་ནི་བཟུམ་མའི་གི་གོ་བརྡ་གི་ལས་རིམ་ནང་གཙོ་བོ་བཏོན་ཏེ་གི་སྦེ་ར་ཕྱག་ཞུ་དོ་ཟེར། ཨིན་རུང་ཡང་ཞིབ་དཔྱད་འབདཝ་ད་ལུ་ཨ་ནི་ཉམས་རྒུདཔ་འདི་ཚུ་ཏེ་ཁེབ་ས་གི་དབང་ལུ་ཐལ་ཏེ་གི་སྦེ་ར་འབད་དོ་ག། ཡང་ཅིན་ཧ་ར་མ་གོ་བར་འབད་དོ་ག་གི་གནས་སྟངས་ཅིག་ག་དེ་སྦེ་བྱུངམ་མས་ག་ཟེར་ལགས། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། ད་ནཱ་གིས་གསུང་དོ་བཟུམ་སྦེ་ང་བཅས་ཁྲིམས་སྲུང་གཙོ་ཁང་གི་ཁ་ཐུག་ལས་ང་ར་གིས་འགོ་འདྲེན་འཐབ་སྟེ་གི་སྦེ་ང་བཅས་ཀྱི་ཆབ་འོག་དང་སྡེ་ཚན་འདི་ཚུ་གི་ཁ་ཐུག་ལས་རོགས་མ་ཆབ་འོག་འགོ་བདག་སྡེ་ཚན་འགོ་དཔོན་འདི་ཚུ་ང་བཅས་ག་ར་གི་ཁ་ཐུག་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ར་ཨིན། སི་ཀུལ་གྱི་སློབ་ཕྲུག་ལུ་མི་སེར་ལུ་མི་སེར་ཡོངས་ལུ་འདྲཝ་མ་འདྲཝ་སྡེ་ཚན་ལུ་ད་ང་བཅས་གོ་བ་བརྡ་སྤྲོད་སྤེལ་མི་གྲངས་སུ་ཚུད་མི་ལས་མ་ཚུད་མི་མངམ་འདུག། གཅིག་འདི་གཅིག་ལ་ལུ་ཅིག་ཚུད་མི་འདི་ཚུ་གིས་ཧ་གོཝ་མས། ཧ་གོ་སྟེ་གི་སྦེ་ཏེ་འཛེམ་མས་རོགས། ད་མ་ཚུད་མི་ལེ་ཤ་འདུག། ལ་ལུ་ཅིག་ནི་ཨ་ནི་ཨིན་མས། ལ་ལུ་ཅིག་ཧ་མ་གོ་མ་ཤེས་མ་མཐོང་། ལ་ལུ་ཅིག་ཤེས་ཏེ་མཐོང་སྟེ་གི་སྦེ་ར་ད་ང་བཅས་སྟབས་བདེ་ཏོག་ཏོ་འཁྲིལ་ཏེ་གི་སྦེ་ད་ཏི་རུ་ཅིག་བཟོ་ཐབས་ཅིག་ཡོད་པ་ཅིན་ཡང་ཏི་རུ་ཅིག་ཐོབ་ལམ་ཅིག་ཡོད་པ་ཅིན་ཏེ་བཟོ་ད་གེ་འབད་ད་གེ་མནོ་སྟེ་གི་སྦེ་འབདཝ་མ་གཏོགས་ཅིག་ཏེ་འདི་ནང་ལུ་ཏེ་དོན་དག་འདི་ང་གིས་གནམ་མེད་ས་མེད་མ་མཐོང་ཟེར་ཞུ་ནི་ཨིན། ད་མི་སེར་ལ་ལུ་ཅིག་ཤེས་མི་ཡང་འདུག། མ་ཤེས་མི་ཡང་འདུག། ཤེས་མི་འདི་ཚུ་གིས་དེ་སྦེ་འབདཝ་ད་འདི་ང་བཅས་ར་ཧ་ལས་མས། མ་ཤེས་མི་གིས་དེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་རྩོད་གཞི་ཞིབ་དཔྱད་རྐྱབ་ད་ལུ་དྲི་བ་མ་བཏུབ་བཏུབ་སྦེ་དྲིས་ད་དོ། ག་དེ་སྦེ་ཚུད་སོཔ་སྨོ། ག་དེ་སྦེ་འགོ་བཙུགས་ཅི། ག་དེ་སྦེ་ཁྱོད་ཏི་རུ་དེ་སྦེ་བཙུགས་དགོཔ་བྱུང་སོཔ་སྨོ། ག་ཅི་ལས་བརྟེན་ཏེ་གི་སྦེ་མི་འདི་ཁྱོད་ངོ་ཤེསཔ་ཨིན་ན། མི་ངོ་ཤེས་ཏེ་བཙུགས་སོཔ་སྨོ། ད་མི་འདི་ལུ་ག་ཅི་སྦེ་ཁྱོད་ཀྱིས་དེ་ཚུན་ཚོད་བློ་གཏད་དེ་གི་སྦེ་བདེན་འཛིན་རིག་སྟེ་གི་སྦེ་དེ་སྦེ་འབད་དགོཔ་ཐལ་སོཔ་སྨོ། ཟེར་མི་འདི་ཚུ་གུ་དྲི་བའི་སྒང་ལས་འདི་དང་འཁྲིལ་འཁྲིལ་གྱི་ཧིང་སངས་ས་ཅིག་ལན་ཐོབ་ར་མི་ཐོབ་པས། ལན་མ་ཐོབ་པའི་སྒང་ལས་ད་ང་བཅས་ཀྱིས་ལོག་ཅི་ལོག་ཅི་སླབ་མི་འདི་མི་གོངམ་ང་བཅས་ར་རེ་རེ་བཞིན་དུ་གི་འགན་ཁུར། འགན་ཁུར་འདི་འབག། འགན་ཁུར་འདི་འབགཔ་ད་ལུ་དབྱེ་བ་མ་བཏུབ་བཏུབ་སྦེ་རྐྱབ་ནི་འདི་ལཱ་འདི་ཨིནམ་ཨིན་ན་མེནམ་ཨིན་ན་ཁྲིམས་འགལ་གྱི་ལཱ་ཨིན་ན་མེན་ན་བརྟག་ཞིབ་རྐྱབ་སྟེ་གི་སྦེ་ཨིནམ་མེནམ་བརྟག་ཞིབ་མ་བཏུབ་བཏུབ་སྦེ་རྐྱབ་སྟེ་གི་སྦེ་ཏེ་ང་བཅས་ར་གི་བདེན་པ་འདི་ཚུ་ང་བཅས་ར་གི་འགན་ཁུར་འབག་སྟེ་གི་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་བཟུམ་འདི་སྟབས་མ་བདེཝ་འདི་ཐོན་ར་མི་ཐོན་མནོཝ་མས། གཅིག་འདི་ཊིཀ་ཊོཀ་ནང་ཨིན་པས་ཟེར། སྡེ་ཚན་བཟོ་སྟེ་གི་སྦེ་ཚུལ་མིན་གྱི་གནས་སྟངས་ལེ་ཤ་བྱུངམ་ཨིན་པས་ཟེར། དེ་ཚུ་གི་ཐད་ཁར་ལྷོད་རུང་ཡང་ང་བཅས་ཀྱིས་འདི་མི་སྡེ་ནང་ལུ་སྟབས་མ་བདེཝ་ཅིག་འདི་གིས་ར་བཟོ་དོ་ཟེར་གྱི་ས་ཆ་འབག་མི་མི་ཤེསཔ་མཐོངམ་ཚུ་གིས་ལེ་ཤ་ཤེས་ནི་འདུག། ང་བཅས་ཀྱིས་ཨ་ནི་སྦེ་བལྟ་སྟེ་གི་སྦེ་འབད་རུང་ང་བཅས་ཀྱིས་འདི་ཚུ་ཚ་གྱང་ལང་དགོ་པའི་གི་གནས་སྟངས་ཅིག་སྦེ་ར་མཇལཝ་མས་ཟེར། ཨ་ནི་གི་ཐད་ཁར་ལྷོད་རུང་ཁྲིམས་སྲུང་གི་ཁ་ཐུག་ལས་གནས་སྟངས་ཅིག་ག་དེ་སྦེ་གཟིགས་དོ་ག། ད་ང་བཅས་མི་སྡེ་བརྡ་བརྒྱུད་འདི་ང་བཅས་ར་མི་སེར་གྱི་རང་དབང་མས། ད་རའིཊ་མས་སྨོ། རང་གི་རང་དབང་ཨིན་མས། རང་གིས་ལག་ལེན་འཐབ་ཆོག་པས། འབད་ཆོག་པས། བཅའ་ཆོག་པས། དེ་ནི་ང་བཅས་ག་ཡང་ཞུ་ནི་མེད། དེ་འབདཝ་ད་མི་སྡེ་བརྡ་བརྒྱུད་འདི་ང་བཅས་ཀྱིས་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། མ་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། ང་བཅས་ཀྱིས་ཁྲིམས་དང་འཁྲིལ་འཁྲིལ་གྱི་ལག་ལེན་འཐབ་བཞག་སོཔ་འདྲཝ་ཅིག་འབད་བ་ཅིན་ག་ཅི་ཡང་ཞུ་དགོཔ་མིན་འདུག་ལགས། ཁྲིམས་ལས་འགལ་ཏེ་གི་སྦེ་ལག་ལེན་འཐབ་བཞག་སོཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་འགལ་ཨིན། ཏེ་སྟབས་མ་བདེཝ་འདུག་ཟེར་ཞུ་ནི་ཨིན། མི་ངོམ་རང་ལུ་ཏེ་ཉེན་ཁ་ཕོག། ད་འདི་ནང་ལུ་དཔེ་མ་ཤེསཔ་འདྲཝ་ཅིག་འབད་བ་ཅིན་ད་ལ་ལུ་ཅིག་གིས་ཊིཀ་ཊོཀ་ནང་ལུ་ཐོན་སྦེ་ཊིཀ་ཊོཀ་ནང་ལུ་ཐོན་སྦེ་ཏེ་ང་བཅས་རའི་ རྫོང་ཁག་རྫོང་ཁག་གི་ཐོག་ལས་སྦེ་ཁ་བཏང་མི་ལུང་ཕྱོགས་ཀྱི་ཐོག་ལས་སྦེ་ཁ་བཏང་མི་ཤར་ཕྱོགས་ལོ་རྔ་ལོགཔ་ལོ་ལྷོ་མཚམས་ལོ་ཟེར་ཨ་ནི་བཟུམ་སྦེ་ལོ་རྒྱུས་རེ་སླབ་མི་འདུག། ཊིཀ་ཊོཀ་ནང་ཐོན་སྦེ། ཏེ་འདི་ཚུ་མ་ཆོག་པའི་གི་ལཱ་ཨིན། མ་རུང་བའི་གི་ལཱ་ཨིན། ང་བཅས་རྒྱལ་ཁབ་ཆུང་ཀུ་འདི་ནང་ལུ་མི་རློབས་ཟེར་རུང་གནམ་མེད་ས་མེད་མེད། རྫོང་ཁག་ཟེར་རུང་ཁལ་གཅིག་ར་ཨིན་མས་ཟེར། འདི་ཚུ་ག་ར་འཆམ་ཏོག་ཏོ་སྦེ་སྡོད་དགོ་ཟེར། ཏེ་མི་རེ་རེ་གཉིས་གཉིས་ཀྱིས་མི་རེ་རེ་གཉིས་གཉིས་ཀྱིས་འདི་བཟུམ་སྦེ་ཊིཀ་ཊོཀ་ནང་ལུ་ཐོན་པའི་སྒང་ལས་མི་ག་ར་སྤྲོ་དཔ་མས། མི་ག་ར་གི་ཐུགས་སྤྲོ་དཔ་མས། མི་ག་ར་དེ་ལས་འདྲཝ་མ་འདྲཝ་མནོ་བསམ་བཏང་ནི་འགོ་བཙུགས་དཔ་མས། ཏེ་ཨ་ནི་འབདཝ་ད་ལུ་ཁྲིམས་འགལ་གྱི་ལཱ་ཨིན། དེ་སྦེ་ཟེར་མ་ད་དེ་འབད་མི་ཆོག། ཏེ་ང་བཅས་ཀྱིས་འཛིན་བཟུང་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཕོག་ངེས་ཏིག་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་ལས་ཅིག་ཨ་ནི་མས། གླུ་འདྲཝ་མ་འདྲཝ་ཨ་ནི་བཟུམ་སྦེ་ཁ་བཏང་མི་དོན་དག་ག་ཡང་མེད་པར་ཊིཀ་ཊོཀ་ནང་ལུ། གཉིས་པ་འདི་ད་ང་བཅས་ཀྱིས་སླབ་དོ་བཟུམ་ཅིག་འབད་བ་ཅིན་སྙན་ཞུ་ཉོགས་བཤད་བརྡུང་ས་ས་གོ་སྙན་ཞུ་འབད་ས་ས་གོ་ཅིག་སྦེ་ཁོང་གིས་ལེན་དོ་མེན་ན་མནོ་བའི་དོགས་པ་ཨིན། ཊིཀ་ཊོཀ་ནང་ལུ་ཊིཀ་ཊོཀ་ནང་ལུ་ད་མི་ངོམ་ང་ར་གིས་སྟབས་མ་བདེཝ་འདི་ནང་ལུ་བཤདཔ་མས། སྙན་ཞུ་རེ་ཉོགས་བཤད་རེ་ཨིན་འདི་ནང་ལུ་བཤདཔ་མས། ཏེ་འདི་བཤད་ས་ས་གོ་ཨིན་ན། འདི་བཤད་ས་ས་གོ་ཨིན་ན། འདི་ནང་ལུ་བཤད་དགོ་མི་རྒྱུ་མཚན་འདི་ག་ཅི་ཨིན་ན། དོན་དག་ག་ཅི་སྨོ། དོན་དག་ཅིག་ཡོདཔ་འོང་། དོན་དག་ག་ཅི་སྨོ་དེ་སྦེ་བཤད་དགོ་མི་འདི། བཤད་ས་ས་གོ་ཡོད་པ་ཏེ། སྙན་ཞུ་དང་ཉོགས་བཤད་བཤད་ས་ས་གོ་ཡོད། དང་པ་ར་ཁྲིམས་འགལ་གྱི་འབདན་ཁྲིམས་སྲུང་ཨིན་མས། ཏེ་དེ་ལས་ལས་སྡེ་དང་ལས་ཁུངས་འདྲཝ་མ་འདྲཝ་ལེ་ཤ་ཡོད། ཏེ་ཉོགས་བཤད་དང་སྙན་ཞུ་འབད་ས་ས་གོ་རྩོད་གཞི་དང་འཁྲིལ་ཏེ་གི་སྦེ། ཏེ་འདི་ཚུ་ནང་ལས་ཕར་འགྱོ་སྟེ་གི་སྦེ་ཏེ་སྙན་ཞུ་འབད་ཉོགས་བཤད་བཀལ་ཏེ་གི་སྦེ་འབད་དེ་གི་སྦེ་ཏེ་དེ་ལས་རུང་ཡར་སོངམ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་འཁྲིལ་གྱི་ཞིབ་དཔྱད་འབད་འོང་། འབྲས་བུ་ཐོན་འོང་། ཏེ་དོན་དག་ག་ཡང་མེད་པའི་གི་ཊིཀ་ཊོཀ་ནང་ལུ་དེ་སྦེ་ཐོན་ཏེ་གི་སྦེ་འདྲཝ་མ་འདྲཝ་གི་ཉོགས་བཤད་བརྡུང་འདྲཝ་མ་འདྲཝ་གི་གཏམ་སླབ་འདྲཝ་མ་འདྲཝ་གི་ལོ་རྒྱུས་སླབ་ད་དུ་ཏེ་འདི་འདི་ཁྱོད་འབད་རུང་ང་འབད་རུང་མནོ་བསམ་ཐེབས་ཅིག་བཏང་དགོཔ་མས། མི་དེ་སྦེ་ཐོན་ཏེ་གི་སྦེ་སླབ་མི་འདི་ཚུ་འབད་རུང་མནོ་བསམ་ཐེབས་ཅིག་བཏང་དགོཔ་འདུག། དེ་སྦེ་ཟེར་མ་ད་ཟེར་སླབ་ནི། རང་གི་སྟབས་མ་བདེཝ་ཨིན། སྟབས་མ་བདེཝ་སེལ་ས་ས་གོ་ཡོད། ས་གོ་འདི་ནང་ར་འགྱོ་སྟེ་གི་སྦེ་སེལ་ནི་མས། ས་གོ་ནང་འགྱོ་སྟེ་གི་སྦེ་སེལཝ་ད་ལུ་སེལ་མ་བྱིནམ་འདྲཝ་ཅིག་འབད་བ་ཅིན་ཏེ་ཞུ་ས་ས་གོ་ཁག་ལེ་ཤ་ཡོད། ཏེ་ཨ་ནི་ཚུ་ལུ་ཞུ་ནི་ར་མས། ཏེ་དེ་ཊིཀ་ཊོཀ་ནང་ལུ་ར་དེ་སྦེ་ཏེ་བཤད་པ་རྐྱབ་དགོཔ་མིན་འདུག་ཟེར་ཞུ་ནི་སྦེ། སེམས་ནང་ཟེར་ནངས་པ་གནངས་ཚེ་རང་ལུ་ཐོ་ཕོག་རང་ལུ་ཉེན་ཁ་ཕོག་རང་ལུ་ཁྲིམས་འགལ་གྱི་ཏེ་སྟབས་མ་བདེཝ་ཐོན་པའི་སྒང་ལས་ཏེ་རང་གུ་ཕོག་པའི་སྒང་ལས་ཏེ་ལཱ་ཁག་བཏང་འོང་ཟེར། ཏེ་གཅིག་འདི་ད་ཨ་ནི་གཅིག་འདི་ཨ་ནི་མས། ད་ཨ་ནི་གི་ཐོག་ལས་སྦེ་ཏེ་སེག་ཤུ་ཨལ་ཧེ་རེསི་མེནཊ་ཟེར་སླབ་སྟེ་གི་སྦེ་ཌའི་རེཀཊ་ཨ་ནི་བཟུམ་སྦེ་སྐོར་ལས་ཡང་ཉོགས་བཤད་བརྡུང་། ཏེ་སྙན་ཞུ་འབད་མི་འདུག། ཏེ་འདི་ཚུ་ཡང་ཅོག་ར་འཐད་ད་ཅི་ཞུ་དོ་བཟུམ་སྦེ། གཅིག་འདི་ད་ང་བཅས་ཀྱི་ཨ་ནཱ་ལུ་ཊིཀ་ཊོཀ་ནང་ལུ་སྡེ་ཚན་བཟོ་གུ་རུབ་བཟོ་རྩེདམོ་རྩེཝ་མས། ཁོང་ར་གེམ་རྩེཝ་མས། དེ་ལས་གེམ་རྩེདམོ་རྩེཝ་ད་ལུ་ཁྲིམས་བཀལཝ་མས། གཅིག་གིས་གཅིག་ལུ། ད་ཁྲིམས་འདྲཝ་མ་འདྲཝ་གུ་འདྲ་སི་སི། ད་ང་བཅས་ཀྱི་དབྱིན་སྐད་ནང་འབད་བ་ཅིན་indecent, you know, acts, indecent acts, illegal ཨིན་ཨ་ནི་ཚུ་ག་ར། ཏེ་ཨ་ནི་བཟུམ་སྦེ་འདྲཝ་མ་འདྲཝ་འབད་ནི་འདུག། ཏེ་ང་བཅས་འདི་ཧ་མི་གོ་བས། ད་ཁྱོད་དང་ང་མཇལཝ་ད་ལུ་ཨ་ནི་བཟུམ་སྦེ་གཟིགསཔ་ད་ལུ་ག་ཅི་ཧ་གོ་བས། ག་ཅི་ལུ་མནོ་ནི་སྨོ། ག་ཅི་འབདཝ་མས་ཟེར་མནོ་སྨོ། ག་ཅི་སྦེ་འབད་ཨིན་ན་ཟེར་མནོ་སྨོ། ཏེ་འདི་ག་ཅི་སྦེ་འབད་དགོཔ་ཨིན་ན། ད་ཨ་ནི་འབད་མི་འདི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ཐུགས་ཞིབ་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། འདི་འབད་དེ་གི་སྦེ་ཕན་པ་ག་ལུ་འདུག། མི་ངོམ་ཁོ་ར་ལུ་ཡོདཔ་ཨིན་ན། ཕར་ལོགམ་འདི་ལུ་ཡོདཔ་ཨིན་ན། ང་བཅས་རའི་གི་རྒྱལ་ཁབ་ལུ་ཡོདཔ་ཨིན་ན། ཏེ་ག་ལུ་ཡོདཔ་ཨིན་ན་འདི་འབད་དེ་གི་སྦེ། ཏེ་འདི་ཐུགས་ཞིབ་ལེགས་ཤོམ་སྦེ་གནང་ཞིནམ་ད་འདི་མ་མཛད་པར་འཛེམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། དེ་སྦེ་མཛད་མ་ད་ཟེར་འདི་ཚུ་ག་ར་ཁྲིམས་འགལ་གྱི་ལཱ་བྱ་བ་ངན་པ་གི་ལཱ་ཨིན་ཟེར། ལགས། འཕྲོ་མཐུད་དེ་ར་འདི་གུ་ར་ཞུ་དགོ་པས་ཟེར། ད་ད་རིས་ནངས་པ་འབདན་ཡོངས་འབྲེལ་གྱི་མཐུན་རྐྱེན་མི་ག་ར་གིས་སྤྱོད་ས་ཡོངས་གྲགས་ཅན་འདི་ར་ཊིཀ་ཊོཀ་འདི་ར་ཨིན་པས་ཟེར། ཏེ་ནཱ་ལས་གསུང་མི་འདི་ག་ར་བདེན་པས་ཟེར་ཞུ་ནི་ལགས། ང་བཅས་ར་གི་གནས་སྟངས་དེ་སྦེ་ར་མཇལཝ་མས་ཟེར། ཨིནམ་ད་ལུ་ཊིཀ་ཊོཀ་ནང་ལུ་ཨ་ནི་བཟུམ་མའི་གི་གནས་སྟངས་ཚུལ་མིན་གྱི་ཁྲིམས་འགལ་གྱི་བྱ་ངན་མགོ་སྐོར་ལེ་ཤ་ཕི་ནང་ལུ་རྣམ་པ་སྣ་ཚོགས་སྦེ་མཐོངམ་ད་ལུ་ཕི་ནང་ལས་ཉོགས་བཤད་བཀོད་མི་ར་ཁྲིམས་སྲུང་གི་ས་གོ་ནང་མ་འོང་པར་མ་འོང་ཚུན་ཚོད་ར་ཁྲིམས་སྲུང་གི་ཕི་གནས་སྟངས་ཚུ་མཐོང་མི་ཚུ་ཞིབ་དཔྱད་འབད་ནི་ཡོད་ག་ཟེར། ཁྲེ་ཁྲེ་ཁྱེད་ཨ་ནི་སྦེ་འབད་དེ་མེན་ན་ཟེར། ཉོགས་བཤད་མ་ལྷོད་པའི་གི་ཧེ་མ་ལས་ར་ཁྲིམས་སྲུང་གི་ཁ་ཐུག་ལས་འགན་ཁུར་ཐེབས་ཅིག་ག་ཅི་བསྣམ་དོ་ག་ཟེར་མི་ཅིག། ད་ཧེ་མ་ར་ང་བཅས་ཀྱི་ཁྲིམས་སྲུང་གི་འདི་སྙན་ཞུ་དང་འཁྲིལ་ཏེ་གི་སྦེ་ལཱ་འབད་དགོ་ལགས། ཁྲིམས་ལུགས་དང་འཁྲིལ་ཏེ་འབད་བ་ཅིན་ཁྲིམས་འགལ་གྱི་ལཱ་གི་སྙན་ཞུ་ཅིག་འབད་མི་དགོ། མ་པ་ལ་ལུ་ཅིག་འདི་སྙན་ཞུ་འབད་མི་ཡང་མི་དགོ། སྙན་ཞུ་འབད་མི་མེད་པར་ཡང་ང་བཅས་འབད་ཚུགས། ཞིབ་དཔྱད་འབད་ཚུགས་ལགས། ད་ཨ་ནི་འབདཝ་ད་ལུ་ད་མང་ཤོས་ཅིག་ར་ང་བཅས་ལུ་སྙན་ཞུ་མ་ལྷོདཔ་ཚུན་ཚོད་མི་མཐོང་པས་ལགས། ང་བཅས་ཀྱིས་སོ་ཤལ་མི་ཌི་ཡ་ནང་ལས་ཕར་ཨ་ནི་ཚུ་ལེ་ཤ་ཅིག་ར་མི་མཐོང་པས་ང་བཅས་ཀྱིས། བཊ་ང་བཅས་ཀྱིས་མཐོང་མི་འདི་ཚུ་ང་བཅས་ཀྱིས་མཐོང་མི་འདི་ཚུ་ག་ར་ལྟ་རྟོག་འབད་དོ་ལགས། ལྟ་རྟོག་འབད་དེ་གིས་སྦེ་ཨིནམ་སྦེ་ཐོན་ཏེ་གིས་སྦེ་ད་ཟུན་ཆེབ་འདྲཝ་ཅིག་འབད་བ་ཅིན་ང་བཅས་ར་གིས་ཞིབ་དཔྱད་རྐྱབ་སྟེ་གིས་སྦེ་ཁྲིམས་འགལ་དང་འཁྲིལ་འཁྲིལ་བའི་གི་ང་བཅས་ལཱ་འབད་ར་འབད་འོང་ཟེར་ཞུ་ནི་སྦེ་ཨིན། དེ་འབདཝ་ད་མང་ཤོས་ཅིག་ར་ང་བཅས་ཀྱིས་མི་མཐོང་པས། མཐོང་མི་འདི་ཚུ་ང་བཅས་ཀྱིས་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་ནི། ཏེ་མ་མཐོང་མི་འདི་ཚུ་འབད་རུང་ད་ང་བཅས་ལྟ་རྟོག་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་སའི་བར་ཡུ་ནིཊ་གི་ཁ་ཐུག་ལས་ལྟ་རྟོག་འབད་ནི་འགོ་བཙུགས་ཅི། ཏེ་ཨ་ནི་འགོ་བཙུགསཔ་ད་ལུ་ད་ག་གིས་ར་འབད་རུང་ར་དེ་བཟུམ་གྱི་བྱ་བ་ངན་པ་འདི་སེམས་འདི་གིས་སྦེ་འབད་ན་དེ་སྦེ་སེམས་མ་ད་ལྟ་རྟོག་འབད་དོ། ཏེ་ལྟ་མ་དོན་དག་ག་ཡང་མེད་པར་ར་ནང་དོག་ས་ཚུད་ནི་གི་ཉེན་ཁ་འདུག། ང་བཅས་ཁ་ཐུག་ལས་འདི་ག་ཡང་ནང་དོག་ས་མ་ཚུད་ནི་གི་འཆར་གཞི་ཨིན། ང་བཅས་ཀྱིས་གོ་བ་བརྡ་སྤྲོད་ལས་རིམ་འབད་མི་འདི་ར་ག་ཡང་ར་གོ་བ་བརྡ་སྤྲོད་ནང་ཚུད་མ་བཅུག་ཅིག་ཟེར་སྨོན་ལམ་བཏབ་སྟེ་གིས་སྦེ་གོ་བ་བརྡ་སྤྲོད་སྤེལཝ་མ་གཏོགས་ཅིག་ང་བཅས་ལུ་ཁེབ་ས་གཞན་ག་ཡང་མེད། ཏེ་ང་བཅས་ཁ་ཐུག་ལས་འདི་ག་ཡང་ར་སྟབས་མ་བདེཝ་ནང་ཚུད་མ་བཅུག་ཟེར། ད་སྟབས་མ་བདེ་ད་རང་མི་གོམ་རིལ་རི་གིས་ཧ་གོ་སྟེ་གིས་སྦེ་ཕྱག་ལཱ་མ་གནང་པར་སྦེ་ཏེ་དེ་བཟུམ་སྦེ་སྟབས་མ་བདེཝ་ནང་ཚུད་སོང་པ་ཅིན་ང་བཅས་ཁྲིམས་འགལ་དང་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་དེ་གིས་སྦེ་ཏེ་ང་བཅས་དམ་དྲག་ར་བཏང་ནི་ཟེར་ཞུ་ནི། ལགས་ལགས། ད་ཅི་འདི་ད་ཅི་ནཱ་ལས་བཀའ་གནང་མི་སྦེ་ཨོན་ལའིན་གེམ་བླིང་འདི་གནམ་མེད་ས་མེད་ཤུགས་ཐལ་དོ་ཟེར། ད་ན་ཧིང་གཞེས་ཧིང་ཅིག་ཁ་ལས་ར་དེ་བཟུམ་མའི་གི་བྱེའུ་ལེ་ཤ་ཐོན་ཏེ་གིས་སྦེ་འཛིན་བཟུང་ཡང་འབད་ལ་ལུ་ཁྲིམས་ཡང་ཕོག་སྟེ་གིས་སྦེ་འདུག་ཟེར། ཨིན་རུང་ད་རེས་འཕྲུལ་རིག་གི་གོམ་པ་མདུན་དུ་སྤོ་ཡི་སྤོ་ཡི་སྦེ་འགྱོཝ་ནང་ལུ་ཚར་གཅིག་བ་ཚར་གཅིག་ཨ་ནི་བཟུམ་མའི་གི་རྩེདམོ་རྩེ་ནི་གི་རིགས་འདྲཝ་མ་འདྲཝ་ཐོན། ཏེ་ཨ་ནི་སྦེ་ཐོན་པའི་སྒང་ལས་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་འདི་ད་ཁྲིམས་སྲུང་གིས་འགན་ཁུར་མ་བཟོད་ཟེར་ཞུ་ནི་མེད། བཟོདཔ་ལས་བརྟེན་ཏེ་གིས་སྦེ་ད་རེས་བྱ་ངན་འབད་མི་ཚུ་དོ་དམ་གྱི་འོག་ལུ་ལ་ལུ་བཙོན་ཁང་ནང་ལས་ཕར་ཡོད་མི་འདི་གྲུབ་འབྲས་སྦེ་བརྩི་དགོ་པས་ཟེར། ཨིན་རུང་ད་རུང་ཐེབས་སྦེ་བཟོ་དགོ་པས། ཨ་ནི་བཟུམ་མའི་གི་མི་ཤེསཔ་མཐོངམ་ཚུ་གིས་རེ་བ་རེ་ཆེ་བསྐྱེད་མས། ང་བཅས་ར་གིས་བལྟ་སྟེ་འབད་རུང་གེམ་བླིང་ཟེར་རྒྱན་རྣོ་རྣོ་ཅིག་བཞག་དེ་ལས་ཐེམ་ཐད་ཁ་ལས་ཕར་རང་ལས་བརྟེན་ཏེ་གིས་སྦེ་མི་ངོམ་བཀྲ་མ་ཤིསཔ་ཅིག་རེ་རེ་གཉིས་གཉིས་ལས་བརྟེན་ཏེ་གིས་སྦེ་རང་གི་ཕམ་སྤུན་ཆ་གཉེན་ཉེཝ་ཚུ་དེ་ནང་ལུ་སྟབས་མ་བདེཝ་ཚུད་སའི་གི་གནས་སྟངས་ཡང་ང་བཅས་ཀྱིས་ལེ་ཤ་མཇལཝ་ཨིན་པས་ཟེར། ཨ་ནི་གི་ཐད་ཁར་ལྷོདཔ་ད་ད་ཁྲིམས་སྲུང་གི་ཁ་ཐུག་ལས་ཁྲིམས་དང་ཁྲིམས་ལས་ལྷག་སྟེ་གིས་སྦེ་ང་བཅས་ལྟ་རྟོག་འབད་ནི་ཨིན་ཟེར། ལྟ་རྟོག་འབད་བ་གིས་མ་ཚད་བདའ་ཟུན་པ་ཅིན་དེ་ཡངས་ཆག་ག་ནི་ཡང་མེད་པར་ང་བཅས་ཀྱིས་དམ་དམ་སྦེ་ར་ཕྱག་ཞུ་ནི་ཨིན་ཟེར་མི་ཅིག་ཡོད་ག་ཟེར། ཨོན་ལའིན་གེམ་བླིང་གི་ཐད་ཁར་ལྷོདཔ་ད་ད་ང་བཅས་ལོ་གཅིག་ལོ་གཅིག་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ད་རུང་ཡང་ Department of Law and Order, Home Ministry གི་ཁ་ཐུག་ལས་ཡང་ཧེ་མ་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ང་བཅས་ཁྲིམས་སྲུང་གི་ཁ་ཐུག་ལས་འཕྲོ་མཐུད་དེ་གིས་སྦེ་ར་སྤེལཝ་སྤེལ་ས་ཨིན། ག་དེ་སྦེ་ག་དེམ་ཅིག་འབད་རུང་ར་ད་མི་སེར་གྱིས་ཨོན་ལའིན་གེམ་བླིང་དེ་སྦེ་རྩེ་མི་འདི་ཚུ་གིས་ཉན་ཁོམ་མིན་འདུག། ད་ཨ་ནི་གནམ་མེད་ས་མེད་སྟབས་མ་བདེཝ་ཅིག་མས། ང་བཅས་ར་ཁྲེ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 ་ཧ་མི་གོ་བས། ག་ཅི་ཨིན་ན་སྨོ་མནོ་སྟེ་གིས་སྦེ། ད་ང་བཅས་མི་སེར་འདི་ཚུ་མི་ར་ཨིན་ན་སྨོ། ད་མི་འབད་བ་ཅིན་འདི་ཧ་གོ་དགོཔ་ཅིག་མས། ག་ཅི་སྦེ་ཧ་མ་གོ་ཨིན་ན་སྨོ་ཟེར་བའི་གི་ང་བཅས་ར་དོགས་པ་ཆགསཔ་མས། ཏེ་ཨིན་ད་ར་འབད་ཅི་རུང་འདི་ཚུ་ག་ར་ཏི་རུ་ལས་བཏོན་ཏེ་གིས་མས། ཏེ་ཏི་རུ་ཅིག་བཟོ་ནི་གི་ཐབས་ཤེས་གནས་སྐབས་ཅིག། ཏི་རུ་ཅིག་དགོ་པའི་གི་ཐབས་ཤེས་གནས་སྐབས་ཅིག་གི་ཐོག་ལས་སྦེ་འབད་དོ་བཟུམ་སྦེ་ང་བཅས་ཀྱིས་དེ་སྦེ་མཐོངམ་མས། ཨིན་ཡང་དེ་སྦེ་ར་ཨིན་མས་ཟེར་ཞུ་ནི་ཨིན། ད་རེས་སྐབས་ཅིག་མང་ཤོས་ཅིག་ར་ནཱ་གིས་ཐུགས་ཁར་བསྣམ་དགོཔ་ནཱ་གིས་ཧ་གོ་དགོཔ་འདི་མང་ཤོས་ཅིག་ར་ད་ཨོན་ལའིན་གེམ་བླིང་ནང་ག་ཅི་ག་ཅི་མི་སེར་འདི་ཚུ་གིས་དེ་སྦེ་གེམ་བླིང་འབད་མི་འདི་ཚུ་གིས་ག་ཅི་རྩེཝ་སྨོ་ཟེར་བ་ཅིན་ཌའིསི་མས། ཤོ་ཌའིསི་ཨིན་མས་ག་ལགས། ནམ་བར་ཚུ་བཞག་ནམ་བར་རྩིས་དེ་ལས་ཌའིསི་ཟེར་མི་འདི་མས། དང་པ་ར་ཌའིསི། མི་གུ་རུབ་བཟོ། མི་གུ་རུབ་བཟོ། དེ་ལས་གུ་རུབ་མང་ཤོས་ཅིག་ནཱ་བཙུགས་བཞག། དེ་ལས་ཌའིསི་ཤོ་འདི་ཨ་ནི་སྦེ་བཀོ་སྦེ་ཤོ་ལྔ་དྲུག་དེ་ཅིག་ཨ་ནི་སྦེ་བཀོ་ཅི། ཏེ་ཨ་ནི་ལས་ཤོ་ག་མངམ་ནམ་བར་ག་མངམ་ཐོན་མི་འདི་མི་20་དེ་ཅིག་ཡོད་པ་ཅིན་མི་20་དེ་ཅིག་ལས་ད་མི་20་གིས་མི་ཏི་རུ་སྟོང་ཕྲག་རེ་སྟོང་ཕྲག་གཉིས་གསུམ་གསུམ་རེ་སྟོང་ཕྲག་རེ་རེ་བཙུགས་མི་འབདཝ་འདྲཝ་ཅིག་འབད་བ་ཅིན་ད་སྟོང་ཕྲག་རེ་བཙུགས་པ་ཅིན་ཐོབ་ལོ་ནི་ཌ་བཱལ་མས། སྟོང་ཕྲག་གཉིས་ཐོབ་ནི་མས། ཁྱོད་རྒྱལ་སོང་པ་ཅིན་སྟོང་ཕྲག་གཉིས། ད་སྟོང་ཕྲག་20་བཙུགས་ད་པ་ཅིན་མི་20་ནང་ལས་སྟོང་ཕྲག་20་བཙུགས་ད་པ་ཅིན་ཐོབ་མི་མི་གཅིག་མས། ཁྱོད་སྟོང་ཕྲག་གཅིག་བཙུགས་མི་འདི་ཁྱོད་སྟོང་ཕྲག་གཉིས་ཐོབ་མས། སྟོང་ཕྲག་18་འདི་ཨོར་ག་ནའིཛ་འདི་གི་ལག་པར་ཨིན་མས། གཅིག་ཨ་ནི་ཨ་ནི་སྦེ་རྩིཝ་མས་ཟེར། གཉིས་འདི་ཝིལ་ཨོཕ་ཕོར་ཅུན་ཟེར། ཧ་ལ་ཨ་ནི་སྦེ་མེ་ལ་རྐྱབ་ས་ལུ་དེ་ཁིར་ཁིར་གི་མི་འདི་ཅོག་ར་འཐད་ལགས། ཌའིསི་དང་ཨ་ནི་ཡང་ད་རུང་མི་གུ་རུབ་བཟོ། ཏེ་དེ་ལས་ཌའིསི་གིས་དེ་ལས་ཨ་ནི་ཏི་རུ་བཙུགས་བཅུག། དེ་ལས་དེ་ཡང་ཌ་བཱལ་ཨོར་ཊི་པཱལ་ཝ་ཊེ་ཝར་སྨོ། ཌ་བཱལ་འབད་རུང་ཡང་ཊི་པཱལ་འབད་རུང་ མི་20ཡོདཔ་ཨི་ཝེན་ཊི་པཱལ་1000གི་ཊི་པཱལ་འབད་བ་ཅིན་ག་3000མས་ཏེ། 17000ལུསཔ་མས་ཏེ། ཏེ་ཅིག་ཨ་ནི་མང་ཤོས་ཅིག་ར་ཨ་ནི་འབདཝ་མས། ཨོན་ལའིན་ནང་ལུ་ཊིཀ་ཊོཀ་ནང་ལུ་ཝཊསི་ཨེཔ་ནམ་བར་ཝཊསི་ཨེཔ་ཊེ་ལི་གརམ་ཊིཀ་ཊོཀ་ནང་ལུ་ཝཊསི་ཨེཔ་ནམ་བར་བྱིན། ང་གིས་ཝཊསི་ཨེཔ་ནམ་བར་བྱིན། ངེ་གི་ཝཊསི་ཨེཔ་ནམ་བར་འདི་ནང་ལུ་དེ་ལས་ཊིམ་འདི་ཚུ་འཛུལ་ཤིག་ཟེར་སླབ་སྦེ་ག་ར་ཁྱོད་ངེའི་ཝཊསི་ཨེཔ་ནམ་བར་འདི་ཕར་ཨེཌ་རྐྱབ་ཅི། དེ་ལས་ཝཊསི་ཨེཔ་ནང་འགྱོ་ཅི། ཏེ་དེ་ལས་ཁྱོད་ཨ་ནཱ་ལུ་འཛུལ་ཚུགས་པས། ཏེ་ག་ར་ཨ་ནི་སྦེ་འཛུལ་བཅུགཔ་མས་ཁོང་གིས། ཏེ་ཨ་ནི་སྦེ་འཛུལ་སྦེ་རྩེདམོ་འདི་དེ་སྦེ་རྩེཝ་མས། གཅིག་འདི་གསུམ་པ་འདི་ལ་གའོ་ལ་གའོ་ཟེར་མི་འདི། ད་མིང་ཡང་ལ་གའོ་ལ་གའོ་ཨིན་མས། ཏེ་ང་བཅས་ཨ་ནི་ཇན་ཌ་ལོ་མུ་ཀུཊ་ལོ་ཟེར་མི་ཨ་ནི་བཟུམ་འདུག་མེན་ན་ལགས། ཤོ་བཟུམ་སྦེ་ར། ཏེ་དེ་ལས་ཨ་ནི་ཤོ་འདི་ཡང་ད་10 8 9 10 སྦེ་བཙུགས་ཏེ་འདུག། དེ་ཡང་ཅོག་ར་འཐད་མི་གུ་རུབ་བཟོ། དེ་ལས་ཨ་ནི་ཁོང་གིས་ཨ་ནི་མར་ཤོ་བཟུམ་སྦེ་དེམ་འབདཝ་ཅིག་ཨ་ནི་ཇན་ཌ་མངམ་ཐོན་ཡང་མུ་ཀུཊ་ཟེར་མི་མངམ་ཐོན། ད་ཏེ་ཨ་ནི་ཚུ་ག་མངམ་ཐོན་མི་འདི་གིས་རྒྱལ་ཐོབ་མས། འདི་ལུ་གཞན་ག་ཡང་ཕར་སྤྲོད་མི་མས། ཏེ་ཨ་ནི་བཟུམ་གེམ་འདི་ཏི་རུ་200ལས་འགོ་བཙུགས་ཏེ་གི་སྦེ་ལེ་ཝེལ་འདི་ཏི་རུ་12000གུ་ལས་ཕར་འགྱོཝ་མས། ཏེ་ལེ་ཝེལ་ད་ལེ་ཝེལ་འདི་རང་གི་འབག་ཁུངས་དང་འཁྲིལ་ཏེ་མས་པ་ཨོར་ག་ནའི་ཛར་གྱི། ཏེ་ཨ་ནི་འབདཝ་ད་ལུ་ཏེ་སྟབས་མ་བདེཝ་ཨ་ནི་བཟུམ་ཐོན་ཏེ་ལེ་ཤ་ཐོན་གི་ཨ་ནི་རྩིཝ་རྩི་ས་སྡོདཔ་མས། ད་ལྟོ་ཚུན་ཚོད་ང་བཅས་ཀྱིས་ད་སྙན་ཞུ་འབད་འབདཝ་ད་ང་བཅས་པུ་ལིསི་གི་ཁ་ཐུག་ལས་ད་ཅི་ནཱ་གིས་གསུངས་དོ་བཟུམ་སྦེ་ངོ་སྤྲོད་འབད་འབདཝ་ང་བཅས་ཀྱིས་བརྟག་ཞིབ་རྐྱབ་སྟེ་སྦེ་ངོས་འཛིན་འབད་འབདཝ་26དེ་ཅིག་ཡོད་ད་རེས། 26དེ་ཅིག་འདི་ང་བཅས་ཀྱིས་དང་ཅ་འབོ་ཞིནམ་ད་ང་འགྱོ་ལེན་ཝར་ནིང་བྱིན་བཏང་ཡི། དེ་ལས་ཕར་ད་ཟེར་མ་ད་ཟེར། དེ་ལས་ཕར་ད་ཟེར་བ་ཅིན་ད་ང་བཅས་ཁྱེད་ཁྲིམས་བཀལ་ནི་ཨིན་ཟེར། ད་དེ་ལས་ཕར་ད་ད་རེས་ལས་འགོ་བཙུགས་ཏེ་གི་སྦེ་དེ་ལས་ཕར་ད་ད་ང་བཅས་ཝར་ནིང་མི་བྱིན་ལགས། ཝར་ནིང་མང་ཤོས་ཅིག་ར་བྱིན། ད་ཝར་ནིང་མི་བྱིན། ད་ག་དེ་བཟུམ་སྦེ་བྱ་བ་ངན་པ་འབད་མི་འདི་འཛིན་བཟུང་འབད་དོ་དམ་ལུ་བཙུགས་ཁྲིམས་ཁང་ནང་བཏང་། དེ་རུ་ཁྲིམས་ཕོགཔ་འདི་དང་འཁྲིལ་ཏེ་གི་སྦེ་ཁྲིམས་ར་བཀལ་ནི། ད་ག་ར་གིས་མི་སེར་ག་ར་གིས་ཏེ་གོ་བ་ལེན་དགོཔ་ཁག་ཆེ། ཁག་ཆེ་ཤོས་ར་དེ་བཟུམ་སྦེ་བྱ་བ་ངན་པ་གི་ལཱ་ཁྲིམས་འགལ་གྱི་ལཱ་འབད་མི་འདི་ཚུ་གིས་གོ་བ་ལེན་དགོཔ་འདི་ཁག་ཆེ། ཏེ་ང་བཅས་ང་ད་རུང་ལོག་སྟེ་ཞུ་གེ་ལགས། ང་བཅས་ནཱ་ལུ་འཛིན་བཟུང་འབད་དོ་དམ་འོག་ལུ་བཙུགས་ནི་གི་སྤྲོ་བ་ང་བཅས་མེད། ང་བཅས་ར་ནཱ་རྒྱལ་ཁབ་ནང་མི་ལོ་ཉུང་པོ་འཛུལ་ས་ག་ར་བཙུགས་ཏེ་གི་སྦེ་བཞག་ནི་གི་ང་བཅས་འཆར་གཞི་མེན། དེ་འབདཝ་ད་ག་དེ་དྲག་དྲག་ཁྲིམས་འགལ་གྱི་ལཱ་འབད་མ་ད་ཟེར་བའི་གི་འབད་མ་ད་པར་ང་བཅས་རྒྱལ་ཁབ་ཡར་རྒྱས་བཏང་ནི་གི་གོང་འཕེལ་བཏང་ནི་གི་ཕྱག་ལཱ་མཛད་གནང་ཟེར་བའི་གི་གནས་སྐབས་ཨིན་ལགས། ལགས། གསུང་བདེན་བཀའ་དྲིན་ཆེ། ད་ཁྲིམས་སྲུང་གི་ཁ་ཐུག་ལས་ཧེ་མ་ལས་ཉེན་བརྡ་འབད་མི་ཉེན་བརྡ་འབད་འབདཝ་ཡོད་ཡོད་ཟེར། ད་ལས་ཕར་ཉེན་བརྡ་གི་སྲོལ་འདི་མེད་པར་ཞིན་ན་བདའ་ཟུན་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་གནས་སྟངས་གུ་ཐུག་ནི་ཨིན་པས་ཟེར། དེ་དང་བསྟུན་པ་ཅིན་དེ་དང་བསྟུན་ཏེ་སྦེ་གི་ཁྲིམས་དང་ཉེས་བྱ་ཚུ་ཡངས་ཆག་མེད་པར་བཀལ་ནི་ཨིན་ཟེར་དེ་སྦེ་བཀའ་གནངམ་ཨིན་པས། བཀའ་དྲིན་ཆེ་ཟེར། དེ་དེ་སྦེ་ར་མཛད་དགོཔ་འདུག་ཟེར་ཞུ་ནི་ལགས། ཨོན་ལའིན་སི་ཀེམ་འདི་ཚུ་ག་ར་ཨོན་ལའིན་གྱི་ཁྲིམས་འགལ་གྱི་ལཱ་འབད་དོ་བ་ལགས། མི་སྡེ་བརྡ་བརྒྱུད་ནང་ལུ་ཨོན་ལའིན་གྱི་ཁྲིམས་འགལ་གྱི་ལཱ། ཨོན་ལའིན་ནང་འབད་མི་ཚུ་འདི་སྤྱིར་བཏང་ལུ་གནམ་མེད་ས་མེད་དཀའ་ངལ་ཡོད། སྤྱིར་བཏང་ལུ་སྟབས་མ་བདེཝ་ཡོད། གཅིག་ནང་སྤྱིར་བཏང་ལུ་དཀའ་ངལ་ཡོད། འཛིན་བཟུང་འབད་བ་གནམ་མེད་ས་མེད་དཀའ་ངལ་སྦོམ་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་བདའ་མ་ཟུན་ནི་ཡང་མེད། བདའ་ཟུན་མི་ཟུན་མི་ར་ཡོད། བདའ་མ་ཟུན་མི་མ་ཟུན་མི་ར་ཡོད། བདའ་མ་ཟུན་མི་འདི་ཚུ་ང་བཅས་བདའཝ་བདའ་ས་ར་འདི་ཡོད། བདའ་ཟུན་མི་འདི་ཚུ་ང་བཅས་དམ་དྲག་ཅིག་ར་འགྱོ་ནི། ད་འདི་ཕལ་སྐད་ཐོག་ཏུ་ག་ལྷོདཔ་ད་ཨེ་ཨའི་གི་ཁ་ཐུག་ལས་ཀྱི་ཨེ་ཨའི་རི་ལེ་ཊེཌ་གི་ཨ་ནི་སྟབས་མ་བདེཝ་འདི་ཨ་ནི་ཨིན་ལགས། མི་སྡེ་བརྡ་བརྒྱུད་ཀྱི། ད་ཨེ་ཨའི་འདི་རོགས་ག་ཅི་འབད་དེ་གི་སྦེ་ག་ཅི་འབད་དེ་གི་སྦེ་བང་བབ་སྨོ་འཛམ་གླིང་ནང་ལུ། རོགས་ཨེ་ཨའི་བཟོ་མི་འདི་ཚུ་གིས་ཨེ་ཨའི་འདི་ང་བཅས་འཛམ་གླིང་གི་མི་སེར་དང་འཛམ་གླིང་གི་མི་སེར་དང་རྒྱལ་ཁབ་ལུ་ཕན་མི་གི་ཐོག་ལས་སྦེ་འབག་འོངམ་ཨིན། ཏེ་ཨ་ནི་འབག་འོང་སྟེ་གི་སྦེ་འབད་ཚར་ཞིནམ་ད་ད་ཕན་མི་གི་ལཱ་འདི་འབད་ནི་འདི་འདི་གིས་གནམ་མེད་ས་མེད་ཕན་ཐོགས། ང་རའི་ཁ་ཐུག་ལས་ཨ་ནི་སྦེ་མཇལཝ་ད་འདི་ད་ང་ཨེ་ཨའི་གི་ད་ཊེཀ་ནི་ཀལ་གྱི་ཨེགསི་པརཊ་ཡང་མེན། ང་ད་མཁས་མཆོག་ཡང་མེན། ཨིན་རུང་འབད་རུང་ང་བཅས་ཨ་ནི་སྦེ་རུང་མི་སྡེ་བརྡ་བརྒྱུད་ནང་ལས་ཕར་མཇལཝ་ད་ལུ་ཏེ་ང་བཅས་ཀྱིས་ཨ་ནི་སྦེ་ཧ་གོཝ་མས། ཏེ་འདི་ང་བཅས་རའི་གི་རྒྱལ་ཁབ་ད་རྒྱལ་ཁབ་འདྲཝ་མ་འདྲཝ་ནང་ལས་ཕར་གནམ་མེད་ས་མེད་ཤུགས་བཏོན་ཏེ་གནམ་མེད་ས་མེད་དར་ཁྱབ་འགྱོ་སྟེ་རྒྱལ་ཁབ་ཡར་རྒྱས་གོང་འཕེལ་བཏང་ནི་གི་འཆར་གཞི་འདི་ཚུ་བྲིས་ཏེ་འབད་དེ་རོགས་ཡར་རྒྱས་འགྱོ་སྟེ་ད་ང་བཅས་ནཱ་ད་ལྟོ་ང་བཅས་ནཱ་ཡང་ཐོན་ཏེ་སོང་སྟེ་ཐོན་མི་འདི་མ་པ་ང་བཅས་རའི་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཡང་གནང་དོ་རོགས་གནང་མི་འདི་ཚུ་གིས། འདི་འབདཝ་ད་མི་བྱ་བ་ངན་པ་འབད་མི་འདི་ཚུ་གིས་ཏེ་སྟབས་མ་བདེཝ་ཨ་ནི་སྦེ་བཟོ་དོ་ཡོདཔ་མས། ཏེ་དེ་སྦེ་བཟོ་མི་འདི་བ་འདི་ད་ལཱ་ལེགས་ཤོམ་ཅིག་འབད་དཔ་འདྲཝ་ཅིག་འབད་བ་ཅིན་ཕན་ཐོགས་ནི་མས། ཏེ་ང་བཅས་རའི་རྒྱལ་ཁབ་ལུ་ཕན་མི་ལཱ་ཅིག། ད་ ད་རྒྱལ་ཁབ་ལུ་ཕན་མི་ལཱ་མེན་པར་ཏེ་བྱ་བ་ངན་པ་ཨ་ནི་སྦེ་འབད་དེ་གིས་སྦེ་གཅིག་གིས་གཅིག་ཏེ་བང་བཙོང་གཅིག་གིས་གཅིག་བཙུགས་འཐམ་ཚུད་ཏེ་གཅིག་གིས་གཅིག་དབང་བཙོང་བང་བཙོང་ཨ་ནི་སྦེ་སྡོད་ཡོདཔ་མས། ཏེ་ཨ་ནི་འབདཝ་ད་ལུ་དཀའ་ངལ་འདུག་ཟེར་ཞུ་ནི་སྦེ། ད་AIགི་སྟབས་མ་བདེཝ་གཉིས་འདུག་འདི་ནང་ལུ། གཅིག་འདི་AI generated nude pictures ཟེར་སླབ་ཨིན་ལགས། AI generated, AIགི་through ལུ་རོགས་AI is such a mechanism, is such a machine, AI related གི་ཨ་ནི་འབདཝ་ད་ལུ་ཏེ་རོགས་ཨ་ནཱ་ལུ་ཁོང་གིས་མི་ངོམ་འདི་ཚུ་གི་པར་འདི་ཚུ་འདྲཝ་མ་འདྲཝ་བཟོ་ཚུགས་པས། ཁྱོད་ཀྱི་གཟུགས་ཁ་ལུ་པར་མ་འདྲཝ་ཅིག་མགུ་ཏོ་མ་འདྲཝ་ཅིག་བཙུགས་ཚུགས་པས། གཟུགས་མ་འདྲཝ་ཅིག་བཀལ་ཚུགས་པས། AIགི་ཨ་ནི་generated nude picture ཟེར་མི་འདི་གུ་ཨ་ནི་བཟུམ་སྦེ་འབད་དེ་གིས་སྦེ་ད་རོགས་བུམོ་ངོམ་ཅིག་གིས་མོ་ར་གི་མགུ་ཏོ་འདི་འཐུ་ཞིནམ་ད་གཞན་སོ་སོ་གི་རྒྱལམོ་ཅིག་གི་མགུ་ཏོ་གུ་བཀལ་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་ཧེ་རེསི་འབདཝ་མས། ཌི་ཕེམ་འབདཝ་མས། བེལེཀ་མེལ་འབདཝ་མས། ཏེ་ཨ་ནི་ཅིག་ཨ་ནི་འབདཝ་མས། ཨ་ནི་བཟུམ་རྩོད་གཞི་ཅིག་ཡོད་ང་བཅས། དེ་རྩོད་གཞི་འདི་ང་བཅས་མི་ངོམ་འདི་ད་བཟུམ་ཅིག་རྩོད་གཞི་ཡར་བཏང་སྟེ་ཡོད། ད་ལྟོ་OAGནང་ལུ། ཏེ་རྩོད་གཞི་ད་ལྟོ་འབད་བའི་སྒང་ར་ཨིན། ད་རུང་ཅིག་འོང་སྟེ་ཡོད། ད་ལྟོ་རྩོད་གཞི་གཉིས་ཐོན་ཡི། ཐིམ་ཕུག་སེན་ཊྲལ་པོ་ལིསི་སི་ཊེ་ཤཱན་ནང་ལུ་ད་རུང་ཨ་ནི་བཟུམ་སྦེ་ར་འབད་མི། གཅིག་ཨ་ནི་མས། གཉིས་འདི་ད་ང་བཟུམ་སྦེ་བཟོ་ཞིནམ་ད་ང་ད་ལྟོ་BBSལུ་གསུང་གྲོས་ཕུལ་དོ་སྨོ་ལགས། ད་ཨ་ནི་བཟུམ་སྦེ་AIགི་AI generated voice recording ཟེར་སླབ་དོ་བཟུམ་སྦེ་audio recordings, voice recording ཟེར་སླབ་དོ་བཟུམ་སྦེ་ད་ང་གིས་ཨ་ནི་སྦེ་སླབ་མི་འདི་ད་ལྟོ་ག་ཅི་ཨིན་ན་ནཱ་གིས་མཁྱེན། ད་ང་གིས་ཨ་ནི་གུ་ར་ད་ཁོང་གི་AIགི་ཨ་ནི་རོགས་ཊེཀ་ནོ་ལོ་ཇི་འདི་གིས་འབད་ཞིནམ་ད་ད་ཨ་ནཱ་ལུ་མ་འདྲཝ་མ་འདྲཝ་སླབ་ཚུགས། ང་གིས་མ་འདྲཝ་མ་འདྲཝ་སླབ་བཟོ་ཚུགས། ལུ་ཨིན་མི་གིས་མེན་པར་མེན་མི་གིས་སླབ་བཟོ་ཚུགས། མེན་མི་གིས་ཨིན་མི་སླབ་བཟོ་ཚུགས། ཏེ་ཨ་ནི་གཉིས་འདུག། ད་ལྟོ་སྟབས་མ་བདེཝ་དཀའ་ངལ་འདི། ད་མི་AIགི་ལག་ལེན་འཐབ་སྟེ་གིས་སྦེ་ལཱ་འབད་མི་འདི་ཚུ་གིས་ཨ་ནི་བཟུམ་སྦེ་ད་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་ཨ་ནི་བཟུམ་སྦེ་བྱ་བ་ངན་པ་འབདཝ་མས། ཏེ་འདི་འདི་མ་དང་ཕུ་ལས་མ་རུང་བའི་ལཱ་ཨིན། འདི་འདི་མ་དང་ཕུ་ལས་ཁྲིམས་འགལ་གྱི་ལཱ་ཨིན། ད་བཟུང་བཟུང་ས་ཡོད་ང་བཅས། ད་ལྟོ་འདི་ཀེསི་གཉིས་སྦེ་མ་ཐོན། ད་འདི་ལས་ཕར་ད་མངམ་ཐོན་ནི་ཉེན་ཁ་འདུག། ད་ང་བཅས་མི་སེར་ཡོངས་ཀྱིས་འཛེམ་དགོཔ་ཁག་ཆེ། མི་སེར་ཡོངས་དྲན་པ་བསྟེན་དགོཔ་ཁག་ཆེ། མི་སེར་ཡོངས་ཀྱིས་ཏེ་རང་རང་གི་འགན་ཁུར་འབག་སྟེ་གིས་སྦེ་འདི་གིས་འདི་བཟུམ་མའི་བྱ་བ་ངན་པ་ནང་ལུ་ཚུད་མ་ཚུགས་ནི་གི་ཁག་ཆེ། ཏེ་ཨ་ནི་ར་ཁག་ཆེ། ཏེ་མི་བྱ་བ་ངན་པ་འབད་མི་འདི་ཚུ་འབད་རུང་ར་འདི་བཟུམ་གྱི་ལག་ལེན་འཐབ་མི་འདི་ཚུ་འབད་རུང་ར་མནོ་བསམ་ཐེབས་ཅིག་ར་བཏང་སྟེ་སྦེ་དེ་སྦེ་ཟེར་མ་ད། ང་བཅས་ར་གི་མི་དེ་སྦེ་མེདཔ་བཏང་མ་ད་ཟེར་ཞུ་ནི་ཨིན། ད་ང་ལས་ལོགས་སུ་སྦེ་མི་ཞུ་ལགས། ཅིག་ཨ་ནི་ད་རེས་ཀྱི་གནས་སྟངས་ཚུ་མཇལཝ་ད་ལུ་ཉམས་རྒུདཔ་ཚུ་ལུ་བསླབ་བྱ་དང་ལམ་སྟོན་ཅིག་ནཱ་ཏེ་ར་ཁག་ཆེ་ཟེར། རྒྱལ་ཁབ་ཨམ་ཅིག་གནམ་ལངས་ཐེམ་ཐེ་ཁ་ལས་ཕར་གོ་བརྡ་ཤེས་ཡོན་གྱི་རིམ་པ་ཚུ་མ་འདྲཝ་སྦེ་ཐོབ་སྟེ་འབད་རུང་ང་ཉམས་རྒུདཔ་ཨིན་ཟེར་ཉོགས་བཤད་བཀོད་པར་འོང་འབད་མི་ཚུ་ལུ་བསླབ་བྱ་དང་ལམ་སྟོན་རེ་ཁག་ཆེ་ནི་མས་ཟེར། ཉོགས་བཤད་བཀོད་པར་མ་འོངས་པ་ད་རེས་ལས་རིམ་གཟིགས་མི་ཚུ་ཡང་མ་འོངས་པ་ནང་ཉམས་རྒུདཔ་སྦེ་འོང་ནི་གི་ཉེན་ཁ་རེ་ཐོན་སྲིད་ནི་མས་ཟེར། ཨ་ནི་འབདཝ་ད་ཨ་ནི་བཟུམ་མའི་གི་གཡོ་སྒྱུ་དང་མགུ་སྐོར་འོག་ལུ་མ་ཚུད་པར་རང་གིས་རང་དྲནམ་བཟུང་སྟེ་གིས་སྦེ་འགན་ཁུར་དང་ཚ་གྱང་ཐེབས་སྦེ་འབག་སྟེ་གིས་སྦེ་དེ་ལུ་འཛུལ་མ་ད་ཟེར། དྲནམ་བཏོན་གནང་ཟེར་མི་གི་བསླབ་བྱ་དང་ལམ་སྟོན་ཅིག། ད་ང་བཅས་རའི་ཁྲིམས་སྲུང་གི་གཙོ་ཁང་གི་ཁ་ཐུག་ལས་ཏེ་ཁྲིམས་སྲུང་གི་ཆ་འོག་གི་ཁ་ཐུག་ལས་ཁྲིམས་སྲུང་གི་སྡེ་ཚན་གྱི་ཁ་ཐུག་ལས་ང་བཅས་ར་ག་ར་རབ་རུབ་བཏང་སྟེ་གིས་སྦེ་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་རབ་རུབ་བཏང་སྟེ་གིས་སྦེ་ད་ང་བཅས་མི་སེར་ལུ་མི་སྡེ་ལུ་རྒྱལ་ཁབ་ལུ་ཕན་པ་ཅིག་མནོ་སྟེ་གིས་སྦེ་ཕན་པའི་གི་ལཱ་འདི་ཚུ་རྩ་འགེངས་ཏེ་གིས་སྦེ་ར་ཕྱག་ཞུ་དོ་ཟེར་ཞུ་ནི་ཨིན། ཏེ་ང་བཅས་ཀྱིས་རྩ་འགེངས་ཏེ་གིས་སྦེ་ཕྱག་ཞུཝ་ད་ལུ་ང་བཅས་མི་སེར་གྱི་རྒྱབ་སྐྱོར་དགོ་པས། མི་སེར་གྱི་རྒྱབ་སྐྱོར་འདི་ད་ང་བཅས་གོ་བ་བརྡ་སྤྲོད་ལས་རིམ་སྤེལཝ་སྤེལ་ས་ཨིན། མི་སེར་གྱི་རྒྱབ་སྐྱོར་འདི་ད་ཨ་ནི་བཟུམ་སྦེ་བྱ་བ་ངན་པ་གི་ལཱ་ནང་ལུ་ཚུད་མ་སོང་། འབད་མི་ཡོདཔ་འདྲཝ་ཅིག་འབད་བ་ཅིན་ལྟ་རྟོག་པ་འབད་མི་ང་བཅས་རྐྱངམ་ཅིག་མེན། ང་བཅས་ར་རྒྱལ་ཁབ་ཀྱི་མི་སེར་ག་ར་ལྟ་རྟོག་འབད་མི་ཨིན་པས། ད་ཨ་ནི་བཟུམ་འབད་མི་ཡོད་དེ་གིས་སྦེ་མཁྱེན་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྙན་ཞུ་འབད་གནང་། ང་བཅས་ཁྲིམས་འགལ་དང་འཁྲིལ་ཏེ་གིས་སྦེ་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་གེ། ཏེ་དེ་ལས་མི་སེར་འདི་ཚུ་ག་ར་མི་རེ་རེ་གཉིས་གཉིས་ཀྱིས་ཏེ་ང་བཅས་ནཱ་ཏེ་མི་སྡེ་ལུ་སྟབས་མ་བདེཝ་བཟོ་བཅུག་ནི་མེན་པར་མི་སེར་རེ་རེ་གཉིས་གཉིས་ང་བཅས་མི་སྡེ་སྟབས་མ་བདེཝ་བཟོ་མི་འདི་ཚུ་ང་བཅས་ཀྱིས་དམ་བཏགས་ཏེ་གིས་སྦེ་ང་བཅས་མི་སྡེ་འདི་སྟབས་བདེ་ཏོག་ཏོ་སྦེ་བཟོ་བཞག་ནི་གི་འཆར་གཞི་ཨིན་ཟེར་ཞུ་ནི་དང་པ། གཉིས་པ་ལྷོདཔ་ད་ལུ་ད་ལྟོ་ང་བཅས་རྒྱལ་ཁབ་ནང་ལུ་ད་ཕྱག་ལཱ་སྦོམ་ག་དེ་སྦེ་གནང་དོ་ཁྱོད་ར་གིས་ག་ར་གིས་ང་བཅས་ར་མཁྱེན་ས་ཨིན། མཁྱེན་ས་ཨིན། མི་དབང་ཞབས་ཁོ་ར་མཆོག་སྐུ་འོ་བརྒྱལ་ཕྱག་ལཱ་མང་བཟོཝ་ཅིག་གནང་སྟེ་གིས་སྦེ་ཏེ་ད་རིས་ང་བཅས་མར་GMC ཟེར་ཏེ་ ཏེ་མར་དགེ་ལེགས་ཕུག་ལུ་ཕྱག་ལཱ་འདི་བཟུམ་སྦོམ་གནང་པའི་སྒང་ཨིན། ཕྱག་ལཱ་འདི་བཟུམ་གནངམ་ད་ལུ་ད་ང་བཅས་མི་སེར་རེ་རེ་གཉིས་གཉིས་ཀྱིས་སྟབས་བདེཝ་མ་བདེཝ་ཨ་ནི་ཕྱམ་ཕྱིམ་སྟོནམ་ད་ལུ་གནམ་མེད་ས་མེད་ཏེ་ཐོ་ཕོག་ནི་གི་དང་བར་ཆད་ཕོག་ནི་གི་ཉེན་ཁ་འདུག། ཏེ་དེ་སྦེ་མཛད་མ་ད་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ལུ་ཕན་མི་གི་གོང་འཕེལ་གྱི་ཕྱག་ལཱ་འདི་བཟུམ་སྦོམ་ཞབས་ཁོ་ར་ཐུགས་ཚ་གྱང་བཞེས་ཏེ་གི་སྦེ་ཐུགས་ཚ་སྟེ་བཞེས་ཏེ་གི་སྦེ་ཕྱག་ལཱ་འདི་བཟུམ་གནངམ་ད་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་དང་རོགས་རམ་འབད་གེ་ཕྱག་ཞུ་གེ། རྒྱབ་སྐྱོར་དང་རོགས་རམ་ཟེར་རུང་ར་རང་རེ་རེ་བཞིན་དུ་གི་འགན་ཁུར་འདི་ཧྲིལ་བུམ་སྦེ་འབག་སྟེ་གི་སྦེ་ཏེ་དེ་ལས་ང་བཅས་ར་མི་སྡེ་འདི་ནང་ལུ་ཁྲིམས་འགལ་དང་སྨྱོ་རྫས་ཀྱི་སྟབས་བདེཝ་མ་བདེཝ་འདི་ཚུ་ཧིང་སངས་ས་ང་བཅས་ར་ག་ར་རབ་རུབ་བཏང་སྟེ་གི་སྦེ་བཟོ་གེ་ཟེར་བའི་གི་ང་རའི་ཁ་ཐུག་ལས་གསོལ་འདེབས་ཨིན། ཏེ་ད་ལྟོ་ཚུན་ཚོད་མི་སེར་གྱི་ཁ་ཐུག་ལས་ང་བཅས་རའི་གོ་བ་བརྡ་སྤྲོད་དང་འཁྲིལ་ཏེ་གི་སྦེ་རྒྱབ་སྐྱོར་ར་ཧྲིལ་བུམ་སྦེ་གནང་སྟེ་ཡོད། ད་རུང་འདི་ལས་ཕར་ད་དེ་ལས་ཐེབས་ཅིག་ར་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ང་བཅས་རའི་ཁ་ཐུག་ལས་སྦེ་རྩ་འགེངས་ཕྱག་ཞུ་གེ། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བསླབ་བྱ་མ་བཏུབ་བཏུབ་སྦེ་གནང་ཡི་ཟེར་ཁྲིམས་སྲུང་གི་རེ་བ་དང་འཁྲིལ་ཏེ་ནཱ་ལས་ཕར་ག་ཅི་ར་འབད་དགོ་རུང་ད་རེས་བ་ལྷགཔ་སྦེ་ད་རེས་བ་དྲགཔ་སྦེ་དུས་ཚོད་དང་བསྟུན་ཏེ་གི་སྦེ་ཕྱག་ལཱ་གནང་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ཟེར། བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་འགྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིལ་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། དེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་20གི་བར་ན་ཡོད་ཅི་མི་ཧ་ལམ་ཤི་ཤི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤི་གི་ནི་ཕར་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འདྲ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་ལུ་ནང་ཚུད་སྐྱོན་རྐྱབ་ལགས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ཨིན་ན་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་འདུག་ཅེས་འདུག། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། ཏེ་ཨེ་ཌིག་ཤཱན་འགྱོ་མི་འདི་ཝེ་པིང་ནང་ཡང་འགྱོ་མི་གི་ཉེན་ཁ་འདི་ནི་ལེགས་པ་ར་འདུག། ཏམ་ཁུ་ནང་ཡང་ལེགས་པ་ར་འདུག། ཨ་ནི་འབད་ནི་འདི་གཉིས་ཀྱི་བར་ན་ཚུ་ཁྱད་པར་མིན་འདུག་ཟེར་ཨ་ནི་སྦེ་ཚོརཝ་མས། ཏེ་ཏམ་ཁུ་དང་ཕྱདཔ་ད་འདི་མ་པ་ཨི་ཕེཀཊ་མངམ་ཨ་ནི་ཨིན་རུང་རྩེདམོ་རྩེ་ནི་ལག་ལེན་འཐབ་སྦེ་ཨ་ཙི་རིངམོ་འགྱོ་ད་མཇུག་ལུ་ལྷོདཔ་ད་ང་བཅས་ར་གིས་ཨ་ནི་ཚུ་རྙེདཔ་མས་ཟེར་ཞུ་ནི་སྦེ་ཨིན་ལགས། ད་ལས་ཕར་ན་གཞོན་དང་ན་ཆུང་གཞན་མི་ག་ར་ང་བཟུམ་ལག་ལེན་མ་འཐབ་ཟེར་ཞུ་ནི། འདི་གིས་རང་ལུ་མཇུག་ལུ་རང་ལུ་རྙེདཔ་མས་ཟེར་ཞུ་ནི་སྦེ་ཨིན་ལགས། ཝེབ་འདི་ལག་ལེན་འཐབ་མ་གནང་། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊོ་རི་སིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་མཇུག་བསྡུའི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། དར་དཀར་ན་རྫོང་ཁག་གྲུ་བཞི་སྒང་རྒེད་འོག་ཐང་ནག་སྤྱི་འོག་གི་སོ་ནམ་ཞིང་ལམ་རྩི་ནག་བཏང་ནི་འདི་གཞུང་གི་ལཱ་གོ་རིམ་གཉིས་པའི་ནང་མ་ཚུད་མི་ལུ་བརྟེན་ཏེ་ས་གནས་ཀྱི་མི་སེར་ཚུ་སེམས་དང་མ་ལྡན་པར་འདུག། འབྲུག་དང་མྱན་མར་གྱི་བར་ན་T20 International Bilateral Series ཟེར་མི་གི་ཀྲི་ཀེཊ་འགྲན་བསྡུར་ནང་ད་རེས་ཡང་འབྲུག་པའི་སྡེ་ཚན་གྱིས་རྒྱལ་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་མཇུག་བསྡུའི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། ཏེ་དེ་ཁར་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་དེ་ལས་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་ཚུ་གིས་ཏེ་མི་དབང་མཆོག་གིས་རྒྱལ་ཁབ་དང་མི་སེར་ཚུ་གི་མཐའ་དོན་ལུ་ཕྱག་ལཱ་ལེ་ཤ་ཅིག་ར་མཛད་གནང་མི་ལུ་བཀའ་དྲིན་དགའ་ཚོར་གྱི་ཞུ་བ་ཚུ་ཕུལ་ཡོདཔ་ཨིན། ད་རེས་ག་ནི་བ་ཁ་རི་བཟའ་མི་ཉིནམ་འདི་ཁར་བཀའ་དྲིན་དགའ་ཚོར་ཞུ་ནི་གི་གོ་སྐབས་ཐོབ་ལས་བརྟེན། སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་མཇུག་བསྡུའི་རྟེན་འབྲེལ་ནང་བློན་ཆེན་གྱིས་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གོ་སྐབས་གནང་མི་དང་དཔལ་སྲུང་གཞི་བཙུགས་གནང་མི་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁས་བླངས་ཞབས་ཏོག་གི་ལས་རིམ་འགོ་བཙུགས་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ཡི། ད་རུང་བློན་ཆེན་གྱིས་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་གཅིག་ཁར་རྒྱལ་ཁབ་ནང་རྩ་ཆེ་བའི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་གནང་མི་ལུ་ཡང་མི་དབང་མཆོག་ལུ་བཀའ་དྲིན་དགའ་ཚོར་ཡོདཔ་སྦེ་ཞུ་ནུག། ཡབ་རྗེ་དམ་པ་མཆོག་བཀའ་དྲིན་གུས་བཏུད་ཞུ་ནི་གི་མཛད་རིམ་འགོ་འདྲེན་འཐབ་ནི་འདི་གིས་ཁྱད་དུ་འཕགས་པའི་གི་གོ་སྐབས་དེ་སྦེ་ཐོབ་པ་གིས་མ་ཚད་སྨོན་ལམ་གྱི་མཛད་རིམ་ནང་ཡང་ཉིན་ལྟར་བཞིན་དུ་མི་དབང་འབྲུག་རྒྱལ་བཞི་པ་མཆོག་ཞབས་བཅགས་གནང་ནི་འདི་གིས་ང་བཅས་རའི་མི་སེར་ཚུ་ཡབ་རྗེ་དམ་པ་མཆོག་གི་ཞལ་མཇལ་གསུང་ཐོས་ཀྱི་གོ་སྐབས་ཐོབ་ལས་ང་བཅས་རའི་མི་སེར་ཚུ་བསམ་བཟོ་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི། དེ་བཟུམ་སྦེ་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་གིས་ཡང་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ནང་ཁག་ཆེ་བའི་ཕྱག་ལཱ་ལེ་ཤ་ཅིག་ར་མཛད་གནང་མི་ལུ་བཀའ་དྲིན་དགའ་ཚོར་གྱི་ཞུ་བ་ཕུལ་ཡི། མི་སེར་གྱི་རྒྱལཔོ་ཟེར་ཕྱག་ལཱ་ག་ཅི་མཛད་དེ་འབད་རུང་མི་སེར་གྱི་ཞི་བདེ་དང་བདེ་སྐྱིད་ཁོ་ན་ལུ་དགོངས་ཏེ་མ་འོངས་རྒྱལ་ཁབ་རྩ་བརྟན་གྱི་དོན་ལུ་ཕྱག་ལཱ་མཛདཔ་ད་ལུ་སངས་རྒྱས་དང་བྱང་ཆུབ་སེམས་དཔའ་ཚུ་ཡང་འགྲོ་བའི་དོན་མཛདཔ་ད་ཐུགས་ཞི་བའི་ངང་ལུ་བཞུགས་པའི་ལོ་རྒྱུས་ཡོད་རུང་མི་དབང་མཆོག་རྒྱལ་པོའི་ཕོ་བྲང་ནང་ལུ་སྐུ་ངལ་ཡུད་ཙམ་ཅིག་ཡང་གནང་ནི་གི་དུས་ཚོད་མེད་པར་ད་རེས་རྒྱལ་ཁབ་ནང་འཁོད་ནང་ལུ་ཕྱག་ལཱ་གནང་སྟེ་ཡོད་ཟེར་ནངས་པ་ཕྱི་རྒྱལ་ལས་ཕར་ལུ་ཆིབས་བསྐྱོད་གནང་། ང་བཅས་ར་འབྲུག་རྒྱལ་ཁབ་འདི་སྤྱི་དང་མ་འདྲཝ་རྒྱལ་ཁབ་ཅིག་སྦེ་བཟོ་གནང་ནི་ཕྱག་ལཱ་རྣམ་པ་སྣ་ཚོགས་སྦེ་མཛད་གནང་དང་གནང་བཞིན་པའི་གུ་དུས་ཅི་གི་ལོ་འདི་ནང་རྒྱལ་ཁབ་ཀྱི་དཔལ་འབྱོར་སྒྲིང་སྒྲིང་དང་སྲ་བརྟན་གྱི་ཐོག་ལས་སྲུང་སྐྱོབ་འབད་ཚུགས་ནིའི་དོན་ལུ་དཔལ་སྲུང་གི་གཙུག་སྡེ་ཅིག་གཞི་བཙུགས་གནངམ་མ་ཚད་སྦྱོང་བརྡར་ཡང་འགོ་བཙུགས་གནང་མི་འདི་ལུ་ང་བཅས་ལྡོག་ཕྱོགས་ཚོགས་པའི་ཧོངས་ལས་བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་ཚོགས་དཔོན་གྱིས་མི་དབང་རྒྱལ་བཙུན་རྣམ་གཉིས་ཐའི་ལེནཌ་གི་ཅུ་ལ་ལོང་ཀོན་གཙུག་ལག་སློབ་སྡེ་གི་མཁས་དབང་གི་ངོས་འཛིན་ཕུལ་མི་ལུ་བཀྲ་ཤིས་ལེགས་སྨོན་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་འདུ་གིས་ད་རེས་ཀྱི་ཚོགས་ཐེངས་ནང་འབྲུག་གི་སྒོ་ནོར་གྱི་དཔྱད་ཡིག་2025ཅན་མ་དང་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་2025ཅན་མ་འབྲུག་གི་དངུལ་འབྲེལ་ལས་དོན་འཕྲི་སྣོན་དཔྱད་ཡིག་2025ཅན་མ་ཚུ་ཆ་འཇོག་གྲུབ་གནང་ནུག། དེ་ལས་སྤྱི་ཚོགས་ལྷན་བཞུགས་ནང་ལུ་གདམ་ཁ་ཅན་གྱི་མཁྱེན་འདོམས་འཕྲི་སྣོན་དཔྱད་ཡིག་2024ཆ་འཇོག་གནང་སྟེ་ད་ལས་ཕར་དཔྱད་ཡིག་འདི་བཀའ་འཁྲོལ་གྱི་དོན་ལུ་མི་དབང་མཆོག་ལུ་ཕུལ་ནི་ཨིན་མས། ཨིན་རུང་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་2024ཅན་མ་དེ་ནི་སྟོང་སྦེ་ཆ་གནས་མཛད་གནང་ནུག། ཏེ་མཇུག་བསྡུའི་རྟེན་འབྲེལ་དེ་མི་དབང་མངའ་བདག་རིན་པོ་ཆེ་ལུ་བཀྲ་ཤིས་སྨོན་ལམ་ཕུལ་ཏེ་གྲོལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དཔལ་འབྱོར་ལྷན་ཐབས་ལས་རིམ་དང་འབྲེལ་བའི་ཉེས་འཛུགས་བཀལ་མི་ཚུ་གི་སྐོར་ལས་རྒྱལ་ཡོངས་ཚོགས་འདུ་གི་ཚོགས་པའི་འོགམ་གིས་ཞུ་མི་ནང་གཞུང་འབྲེལ་གྱི་གྲོས་དོན་ཅིག་དང་ཡང་ཅིན་ཞུ་ཡིག་ཅིག་མ་ཚུད་ཚུན་ཚོད་སྤྱི་ཚོགས་ནང་ལུ་གནད་དོན་འདི་གསུང་གྲོས་གནང་མི་ཆོག་ཟེར་ཨིན་མས། དེ་ཡང་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་གྲོལ་བའི་གནས་ཚུལ་ཞལ་འཛོམས་ཅིག་ཚོགས་ས་ལུ་གསུངས་ཡི། དེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་བའི་སྐབས་ངན་ལྷད་མེདཔ་ཨིན་རུང་དཔལ་འབྱོར་ལྷན་ཐབས་ལས་རིམ་ལས་མ་དངུལ་བྱིན་ནི་ནང་ལུ་བདག་སྐྱོང་གི་སྟབས་མ་བདེཝ་ཡོདཔ་སྦེ་བདའ་ཚུགས་ནུག། That controversy outside the parliament. ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་གཏན་འཁེལ་ག་ནི་ཡང་སླབ་མི་ཤེས་ཟེར་ཞུ་ནི་ལགས། ཏེ་ཕོར་མ་ལི་ང་བཅས་ཀྱི་ནང་ལུ་ད་ལྟོ་ག་ནི་ཡང་ལྷོད་ལྷོདཔ་སྦེ་མེད། ང་བཅས་ཀྱི་ནང་ལུ་ལྷོད་དེ་གི་འབད་རུང་ང་བཅས་ར་གི་འདི་ང་བཅས་ར་གི་ལམ་ལུགས་དང་འཁྲིལ་ཏེ་གི་སྦེ་བསྐྱར་ཞིབ་འབད་དགོ། བསྐྱར་ཞིབ་འབད་ཞིནམ་ད་ཏེ་བསྐྱར་ཞིབ་འབད་ཞིནམ་ད་འདི་གསུང་གྲོས་ཀྱི་གྲངས་སུ་བཙུགས་ནི་ཡོད་ག་མེད་ག། འདི་ཚུ་ཏེ་གཙུག་སྡེ་འདི་ཚུ་གིས་ར་ད་ལྟོ་ཚུན་ཚོད་ཕྱག་ལཱ་གནང་ཚར་བའི་སྒང་ལས་ཏེ་ཤུལ་ལས་པབ་ལིཀ་ཨེ་ཀའུནཊསི་ཀོ་མི་ཊི་གི་རི་པོརཊ་དང་ཡང་ཅིན་ཨེན་ཊའི་ཀོ་རབ་ཤཱན་ཀོ་མི་ཤཱན་གྱི་རི་པོརཊ་ནང་ལུ་ཨེ་ནུ་ཝལ་རི་པོརཊ་ནང་ལུ་ཨ་ནི་བཟུམ་སྦེ་ཐོན་འོང་པ་ཅིན་ཏེ་ཚོགས་ཁང་ནང་གསུང་གྲོས་ཐོན་འོང་ལགས། གཟའ་མིག་དམར་གྱི་ཚེ་ཐིམ་ཕུག་གི་ཁྲིམས་སྲུང་འགག་པ་གིས་སྐྱེས་ལོ་32ལང་མི་སན་དིབ་རའི་ལྕམ་གླིང་དང་འབྲེལ་བའི་གནད་དོན་ཚུ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ཏེ་དེ་ཡང་ཁོ་གིས་ཡོངས་འབྲེལ་བརྒྱུད་དེ་སྐྱེལ་འདྲེན་དང་གཡོ་སྒྱུ་དེ་ལས་གོ་བརྡ་ཆེ་ཆུང་སྦེ་སྤྲོད་མི་དང་ཏེ་ཁྲལ་ལས་བཟུང་མི་དེ་བཟུམ་སྦེ་དངུལ་འཛོལ་གྱི་བྱ་ངན་ཚུ་འབད་ཡོདཔ་ཨིན་མས། ཏེ་ཀྲིབ་ཊོ་གི་ཁྱད་ཆོས་ཅིག་སྦེ་གསལ་བསྒྲགས་འབད་མི་སན་དིབ་རའི་དེ་ཉོགས་བཤད་ལེ་ཤ་ལྷོད་པའི་ཤུལ་ལུ་དང་ཞག་སྤྱི་ཟླ་10པའི་ནང་ལུ་བཟུང་ཡོདཔ་ཨིན་རུང་ད་རེས་རྒྱབ་མི་བཙུགས་ཏེ་བཏང་ནུག། ཏེ་དེ་དང་གཅིག་ཁར་ཐིམ་ཕུག་གི་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ཏེ་ཁོང་འབད་ས་ཉོགས་བཤད་100ལྷགཔ་ཅིག་དང་དོ་འགྲན་དང་ཉོ་ཆའི་དབང་འཛིན་འབད་ས་ཉོགས་བཤད་70དེ་ཅིག་སྙན་ཞུ་འབད་ནུག་ཟེར་ཨིན་མས། ཐིམ་ཕུག་རྫོང་ཁག་གི་ཁྲིམས་ཀྱི་འདུན་ས་ལས་ཊིཀ་ཊོཀ་ནང་ལུ་ཐོན་མི་རྡོ་རྗེ་མཚོ་མོ་གིས་ཁྲིམས་སྲུང་འགག་པ་ཅིག་དང་བདེ་སྲུངཔ་ཅིག་དང་འཐབ་འཛིང་འབད་བའི་ཉེས་པ་ལུ་བརྟེན་ཏེ་ལོ་2 དང་ཟླཝ་8ཀྱི་བཙོན་ཁྲིམས་བཀལ་ནུག། ཏེ་མོ་གིས་བྱ་ངན་ཚུ་ལོག་ཅི་ར་འབད་མི་ལུ་བརྟེན་ཏེ་བཙོན་ཁྲིམས་ཀྱི་ཚབ་ཁྲིམས་འཐུས་བཏབ་མ་ཆོགཔ་ཨིན་མས། གཟའ་པ་སངས་ཀྱི་ཚེས་གནང་མི་འཕྲིན་ཆས་དང་འཁྲིལ་བ་ཅིན་བྱ་ངན་ཚུ་ཡང་དུས་ཅི་སྤྱི་ཟླ་6པའི་ནང་ཀུན་གསལ་ཕོ་བྲང་ལུ་སྨོན་ལམ་ཆེན་མོ་གྲོལ་བའི་ཉིནམ་དེ་ཁར་བྱུང་ཡོདཔ་ཨིན་མས། དེ་སྒང་བདེ་སྲུངཔ་ཚུ་སྐྱབས་རྗེ་རིན་པོ་ཆེ་ལས་ཕྱག་དབང་ཞུ་ནི་སྦེ་གྱལ་ནང་སྡོད་པའི་སྐབས་ལུ་རྡོ་རྗེ་མཚོ་མོ་གིས་མཆོད་ཁང་ནང་འཛུལ་ནི་གི་དཔའ་བཅམ་ཡོདཔ་ཨིན་མས། ཏེ་འཕྲིན་ཆས་དང་འཁྲིལཝ་ད་ཁྲིམས་སྲུང་འགག་པ་གིས་རྡོ་རྗེ་མཚོ་མོ་བཟུང་ནི་གི་རྩིས་རྐྱབ་པའི་སྐབས་མོ་གིས་ཤུགས་ལང་འོང་སྟེ་ཁྲིམས་སྲུང་འགག་པ་དེ་གི་ཟ་ཐབ་དང་ལགཔ་གུ་རྨ་བཏོན་ཡོདཔ་སྦེ་བཀོད་ནུག། དེ་བཟུམ་སྦེ་དྲི་གཡོག་རྒྱུག་མི་གཞན་མི་བདེ་སྲུངཔ་ཅིག་གི་ལག་པར་རྨ་བཏོན་ཡོདཔ་སྦེ་ཨིན་མས། ཏེ་རྩོད་གཞི་ཆེ་བའི་སྐབས་མོ་གིས་སྲུང་རྒྱབ་འབད་མི་ཚུ་གིས་མོ་ལུ་ཚད་ལས་བརྒལ་བའི་བཀག་ཆ་འབད་བའི་ཁར་ཁ་ངན་ཚིག་ངན་ཚུ་སླབ་ཡོདཔ་སྦེ་ཞུ་ནུག། ཨིན་རུང་པར་ཆས་ནང་བལྟཝ་ད་སྲུང་རྒྱབ་ཚུ་གིས་ཁོང་རའི་འགན་ཁུར་དང་འཁྲིལ་ཏེ་མ་གཏོགས་གཞན་མ་བཏུབ་ག་ནི་ཡང་མ་འབདཝ་སྦེ་བདའ་ཟུན་ནུག། ད་རུང་ཁྲིམས་ཀྱི་འདུན་ས་ལས་མོ་ལུ་སེམས་ཁམས་ཀྱི་ནད་གཞི་ཡོད་པའི་སྐོར་ལས་ཞུ་བ་འབད་ཡོད་མི་དེ་ཡང་ངོས་ལེན་མ་མཛདཔ་ཨིནམ་ད་དེ་ཡང་སེམས་ཁམས་བརྟག་དཔྱད་ཀྱི་སྐབས་ལུ་སེམས་ཁམས་ནད་གཞི་ཡོད་པའི་སྒྲུབ་བྱེད་ག་ནི་ཡང་མེདཔ་སྦེ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་158དང་འཁྲིལ་ཏེ་ཁྲིམས་ཀྱི་འདུན་ས་ལས་མོ་ལུ་འཐབ་འཛིང་དང་འབྲེལ་བའི་གནད་དོན་གཉིས་ནང་འབྲེལ་གཏོགས་ཡོད་པའི་འཁྲུན་ཆོད་གནང་ནུག། དེ་ཡང་མོ་ལུ་འཐབ་འཛིང་འབད་ཡོད་པའི་ཉེས་པ་ཡང་དྲག་གི་བཙོན་ཁྲིམས་ཕོགཔ་ཨིན་རུང་མོ་གིས་ཧེ་མ་ལས་ར་དེ་བཟུམ་གྱི་བྱ་ངན་ཚར་གསུམ་འབད་ཡོདཔ་ལས་ཁྲིམས་ཀྱི་འདུན་ས་ལས་མོ་ལུ་ཉེས་པའི་བཙོན་ཁྲིམས་བཀལ་ནུག། ཏེ་མོ་དོ་དམ་ནང་ལུ་ཞག་28སྡོད་ཡོད་མི་དེ་བཙོན་ཁྲིམས་ནང་ལས་མར་ཕབ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། བསམ་རྩེ་ལུ་གཟའ་པ་སངས་ལུ་འགོ་བཙུགས་མི་པད་གླིང་ཆོས་འཁོར་གྱི་དབང་ལུང་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ནུག། ཏེ་ཟླཝ་ཕྱེད་དང་གཉིས་ཀྱི་དབང་ལུང་དེ་ཡང་བླམ་ནམ་མཁའི་སྙིང་པོ་རིན་པོ་ཆེ་གིས་དབུ་བཞུགས་གནང་དོ་ཡོདཔ་ཨིན་མས། པད་གླིང་ཆོས་འཁོར་གྱི་དབང་ལུང་དེ་ཡང་འབྲུག་ལུ་བླ་ཆེན་ཅིག་ཨིན་མི་གཏེར་སྟོན་པདྨ་གླིང་པའི་ཆོས་དང་འབྲེལ་བའི་གི་ལག་ལེན་ཚུ་གི་སྐོར་ལས་ཨིན་མས། ཏེ་དེ་བཟུམ་གྱི་པད་གླིང་ཆོས་སྐོར་གྱི་དབང་ལུང་འདི་སྤྱི་ལོ་1974ལུ་བསམ་རྩེ་གི་ས་གནས་ནང་ར་བདུད་འཇོམས་རིན་པོ་ཆེ་གིས་གནང་ཡོདཔ་ཨིན་མས། ཏེ་དེ་སྒང་བླམ་དང་སྤྲུལ་སྐུ་དེ་ལས་རིན་པོ་ཆེ་མང་རབས་ཅིག་དང་གཅིག་ཁར་བླམ་ནམ་མཁའི་སྙིང་པོ་རིན་པོ་ཆེ་ཡང་སྐུ་ན་ཆུང་ཀུ་ཅིག་སྦེ་གྲལ་བཞུགས་གནང་ཡོདཔ་ཨིན་མས། ཏེ་སྐྱབས་རྗེ་བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་ད་ཁོ་ར་གིས་སྦེ་ཏེ་ནཱ་པད་གླིང་གི་དབང་གནང་། དབང་གནང་པའི་སྐབས་སུ་ད་རིན་པོ་ཆེ་འདི་གི་གྱལ་ཁར་གསན་ཏེ་བཞུགས་ཡོད་ནི་འདི་གིས་ད་འདི་གཙོ་བོ་ཏེ་ཨ་ནི་ལུ་ད་སྐྱབས་རྗེ་རིན་པོ་ཆེ་ཁོ་ར་གི་ད་དགོངས་གཞི་འདི་གཙོ་བོ་འདི་ལུ་གཟིགས་ཏེ་གིས་སྦེ་ཏེ་ནཱ་གནང་དགོ་པའི་དམིགས་ཡུལ་འདི་གཙོ་བོ་འདི་ཨིན་པས་ཟེར་ཞུ་ནི། དེ་ལས་ད་ལྟོ་ད་རིན་པོ་ཆེ་ད་དབང་གནང་སའི་དཀྱིལ་འཁོར་འདི་ཡར་སྦེ་ཨིན། དེ་ལས་ད་དབང་ཁང་འདི་མར་ཁ་ཐུག་སྦེ། པད་གླིང་ཆོས་སྐོར་འདི་ཡང་མི་དབང་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ནི་དང་འགྲོ་བ་རིགས་དྲུག་སེམས་ཅན་ཐམས་ཅད་དགའ་སྐྱིད་དང་ཞི་བདེ་འབྱུང་ནི་གི་དོན་ལུ་གནངམ་ཨིན་མས། བསམ་རྩེ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དར་དཀར་ན་རྫོང་ཁག་གྲུ་བཞི་སྒང་རྒེད་འོག་ཐང་ནག་སྤྱི་འོག་གི་སོ་ནམ་ཞིང་ལམ་རྩི་ནག་བཏང་ནི་འདི་ཏེ་གཞུང་གི་ལཱ་གི་གོ་རིམ་གཉིས་པའི་ནང་ལུ་མ་ཚུད་མི་ལུ་བརྟེན་ས་གནས་ཀྱི་མི་སེར་ཚུ་སེམས་དང་མ་ལྡནམ་འདུག། ཏེ་མི་སེར་ཚུ་གིས་སླབ་མིའི་ནང་འགོ་དཔོན་ཚུ་གིས་ཁོང་གི་སོ་ནམ་ཞིང་ལམ་འདི་ད་རེས་ཀྱི་གོ་རིམ་ནང་ར་རྩི་ནག་བཏང་ནི་སྦེ་ཁས་ལེན་འབད་ཡི་ཟེར་ཨིན་མས། སྤང་ནག་དང་ཐང་ནག་གི་བར་ན་ལམ་རྩི་ནག་བཏང་ནི་གི་ལཱ་ཚུ་ལཱ་གོ་རིམ་དང་པའི་ནང་འགོ་འདྲེན་འཐབ་མི་དང་བསྟུན་སྤྱི་ཟླ་བདུན་པའི་ནང་ལས་མཇུག་བསྡུ་ཡོདཔ་ཨིན་མས། ཨིན་རུང་ལམ་ཀི་ལོ་མི་ཊར་ཕྱེད་དང་བདུན་འབད་ས་ལས་འཆར་དངུལ་དངུལ་ཀྲམ་ས་ཡ་10གིས་སྤང་ནག་སྤྱི་འོག་ནང་ལམ་ཀི་ལོ་མི་ཊར་3དེ་ཅིག་དང་ཐང་ནག་སྤྱི་འོག་ནང་ཀི་ལོ་མི་ཊར་ཕྱེད་ལྷགཔ་ཅིག་ལས་བརྒལ་རྩི་ནག་བཏང་མ་ཚུགས་པར་འདུག། ཏེ་ལམ་འདི་རྩིས་སྤྲོད་པའི་སྐབས་ས་གནས་ཀྱི་མི་སེར་ཚུ་སེམས་དང་མ་ལྡནམ་ཨིནམ་ད་དེ་སྒང་རྒེད་འོག་དང་རྫོང་ཁག་གི་འགོ་དཔོན་དེ་ལས་ས་གནས་ཀྱི་སྤྱི་ཚོགས་ཀྱི་འཐུས་མི་ཚུ་གིས་གྲལ་ཁར་གཏོགས་ནུག། དེ་སྒང་འགོ་དཔོན་ཚུ་གིས་ལམ་ལྷག་ལུས་ཚུ་ཤུལ་མའི་གོ་རིམ་ནང་རྩི་ནག་བཏང་ནི་སྦེ་ཁས་ལེན་འབད་ཡོདཔ་ཨིན་མས། ཨིན་རུང་ལཱ་གོ་རིམ་གཉིས་པའི་མ་དངུལ་འདི་ཁོང་གི་ཞིང་ལམ་མེན་པར་སྤང་སེར་པོ་དང་ཨམ་བི་ཐང་གི་བར་ན་ཞིང་ལམ་རྩི་ནག་བཏང་ནི་སྦེ་བགོ་བཀྲམ་འབད་ཡོད་པའི་ལོ་རྒྱུས་གོ་བའི་ཤུལ་མ་སེམས་མ་དགའ་ཟེར་བཤད་ཅི། མ་དངུལ་འདི་བགོ་བཤའ་རྐྱབ་ད་ལུ་ང་བཅས་ཀྱིས་འདི་ནང་བསྟུན་ཏེ་མེད་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་འདི་ག་དེ་སྦེ་ཡར་སོང་ན་ང་བཅས་ཀྱིས་ཞུ་དགོཔ་མེད་ལགས། ད་བགོ་བཤའ་ག་དེ་སྦེ་རྐྱབ་རྐྱབ་ཨིན་ན་འདི་ཞུ་དགོཔ་མེད། ད་བསྟུན་གྲོས་འདི་ང་བཅས་ཀྱིས་ཡར་ལས་དྲག་ཤོས་ཀྱིས་གསུང་ནི་མིན་འདུག། རྒེད་འོག་ཁ་ཐུག་ལས་རོགས་རྒཔོ་གིས་གསུང་ནི་མིན་འདུག། དམངས་མིས་གསུང་ནི་ང་བཅས་ཀྱིས་བསྟུན་གྲོས་དེ་སྦེ་སོ་སོ་མེད་ཞུ་ནི། ནཱ་བཏང་གེ་ཟེར་གསུངས་ཡི་ལགས། ཨ་ནི་བལྟ་གེ་ཟེར་གསུངས་དེ་བ། དེ་ལས་ཏེ་མ་རྡོ་རུ་མི་སེར་སྐུ་ཚབ་དང་ཨ་ནི་སྤྱི་མི་ཁོང་གཉིས་འོང་སྟེ་གིས་ཡང་ནཱ་ར་ཨ་ནི་ཕྱེད་ཀ་འབད་མི་ཤ་ང་བཅས་བཏང་ར་བཏང་བ་ཅིན་དེ་ལྷོད་པ་ཅིན། ཧེ་མ་ཚར་གཅིག་སྤང་ནག་དང་ཐང་ནག་གི་བར་ན་ཞིང་ལམ་འདི་ཡོངས་རྫོགས་སྦེ་རྩི་ནག་བཏང་ནི་ཟེར་གོ་ཡི། ཨིན་རུང་ཤུལ་ལས་རྩི་ནག་བཏང་ནི་གི་ལཱ་ཚུ་ཕྱེད་ཀ་སྦེ་བཀོ་བཞག་ཡི། ཏེ་ཞིང་ལམ་འདི་མི་དག་པ་ཅིག་གི་དོན་ལུ་མེན་པར་རྒྱུན་འགྲུལ་འཐབ་མི་ལེ་ཤ་ཅིག་ལུ་ར་ཕན་ཐོགས་སྦོམ་ཡོད། འཕྲོ་མཐུད་དེ་ར་གནང་པ་ཅིན་འདི་བཀའ་དྲིན་ཆེ་ནི་མས་ཞུ་ནི་ལགས། ང་བཅས་མི་སེར་འདི་ཚུ་ཡང་ཨ་ནི་དཀའ་ངལ་ཐོནམ་མས་པ་ལགས། ག་རི་ལམ་གྱི་ཨ་ནི་ཨ་ལ་ཀ་དང་མ་ཐོབ་ནི་དེ་གིས་ལགས། ཨིན་རུང་འབྲུག་རྗེས་སྒང་རྒཔོ་དང་འཁྲིལཝ་ད་སྤང་སེར་པོ་དང་ཨམ་བི་ཐང་གི་བར་ན་ཞིང་ལམ་རྩི་ནག་བཏང་མི་འདི་ཡང་ལྷན་རྒྱས་གཞུང་ཚོགས་ཀྱི་གྲོས་ཆོད་དང་འཁྲིལ་ཏེ་ཨིན་ཟེར་བཤད་ཅི། ད་རུང་རྒཔོ་འདི་གིས་བཤད་མི་ནང་ལམ་འདི་གིས་ཁོང་རའི་སྤྱི་འོག་ལུ་ཁེ་ཕན་ཡོདཔ་ལས་དབང་ཚད་ལོག་སྤྱོད་འབད་ནུག་ཟེར་བའི་ཉེས་འཛུགས་བཀལ་མི་འདི་ཡང་མི་བདེན་ཟེར་ཨིན་མས། དེ་དང་གཅིག་ཁར་འབྲུག་རྗེས་སྒང་རྩེ་བཟའ་འདེམས་ཁོངས་ནང་ལས་སྤྱི་ཚོགས་ཀྱི་འཐུས་མི་གིས་སླབ་མི་ནང་སྤང་སེར་པོ་དང་ཨམ་བི་ཐང་གི་བར་ན་ལམ་རྩི་ནག་བཏང་ནི་གི་ལཱ་འགོ་འདི་ཡང་ལྷན་རྒྱས་གཞུང་ཚོགས་དང་ཐབས་ཇུས་འགོ་འདྲེན་ཡིག་ཚང་དང་རྒེད་འོག་བདག་སྐྱོང་དེ་ལས་ཁོང་ར་འབྲེལ་གཏོགས་འབད་དེ་ཐག་བཅད་བཅདཔ་ཨིན་ཟེར་བཤད་ཅི། ད་རུང་ཁོང་གིས་བཤད་མི་ནང་ཐང་ནག་སྤྱི་འོག་གི་མི་སེར་ཚུ་ལུ་ལམ་རྩི་ནག་བཏང་ནི་གི་མ་དངུལ་འདི་མ་འོངས་པའི་འཆར་གཞི་ཚུ་ནང་གཙོ་རིམ་བཟུང་ནི་ཨིན་ཟེར་བའི་གོ་བརྡ་ཡང་སྤེལ་ཡི་ཟེར་ཨིན་མས། དེ་གིས་སྦེ་ཐང་ནག་སྤྱི་འོག་གི་མི་སེར་ཚུ་མ་དངུལ་གསརཔ་ཐོབ་སྟེ་ཁོང་རའི་སོ་ནམ་ཞིང་ལམ་འདི་རྩི་ནག་བཏང་ནི་གི་རེ་བ་བསྐྱེད་དེ་སྒུག་སྟེ་ར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། ད་རེས་གནམ་དགུན་གྱི་ངལ་གསོ་ནང་སློབ་དཔོན་དང་སློབ་ཕྲུག་ལེ་ཤ་ཅིག་གིས་ར་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ཁས་བླངས་ཞབས་ཏོག་ཞུ་དོ་ཡོདཔ་ཨིན་མས། དེ་ཡང་ད་རེས་ཁས་བླངས་ཞབས་ཏོག་ལས་རིམ་ཤོ་ཐེངས་བཞི་པའི་ནང་ལུ་རྒྱལ་ཁབ་ཀྱི་སློབ་གྲྭ་དང་མཐོ་རིམ་སློབ་གྲྭ་དེ་ལས་གཙུག་སྡེ་ཁག་ལས་ཁས་བླངས་པ་3000མ་ལངམ་ཅིག་གིས་ཞབས་ཏོག་ཞུ་ཡོདཔ་ཨིན་མས། ཞབས་ཏོག་གི་ལས་རིམ་ནང་ཁས་བླངས་པ་1200ལྷགཔ་ཅིག་ཤེས་རིག་ལྷན་ཁག་ལས་ཡོདཔ་ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལས་ཁས་བླངས་པ་1600ལྷགཔ་ཅིག་འོང་ནུག། ཁས་བླངས་པ་ཚུ་ཡང་མང་ཤོས་ར་སློབ་དཔོན་དང་སློབ་ཕྲུག་དེ་ལས་སྒེར་སྡེ་ནང་སྦྱོང་བརྡར་འབད་མི་ཚུ་ཡོདཔ་ཨིན་མས། ཁོང་ལེ་ཤ་ཅིག་གིས་སླབ་མི་ནང་གནམ་བྱཱར་ལུ་ཁས་བླངས་ཞབས་ཏོག་ནང་གོ་སྐབས་ལེན་མ་ཚུགསཔ་ཨིན་རུང་ད་རེས་དགུན་ལུ་ཞབས་ཏོག་ཞུ་བར་འོང་ཚུགས་ཏེ་ཡོདཔ་ལས་སེམས་ལུ་དཔའ་ཉམས་བྱུང་ཡི་ཟེར་ཨིན་མས། ང་བཅས་ར་འདི་མི་དབང་མངའ་བདག་རིན་པོ་ཆེ་གི་ཏེ་ད་ཐུགས་བཞེད་ལས་གྲུབ་པའི་གི་ལས་འགུལ་བཟུམ་ཅིག་འབདཝ་ལས་འདི་ནང་ཕྱག་ཞུ་ནི་ཐོབ་ཞབས་ཏོག་ཞུ་ནི་ཐོབ་འབདཝ་ད་ལུ་ཏེ་མ་འོངས་པ་ནང་རང་འདི་ལུ་ངལ་རངས་སའི་གཞི་བཟུམ་ཅིག་ལུ་འགྱུར་མས་ཨ་ནི་འབད་ནི་འདི་ཏེ་གནམ་མེད་ས་མེད་སེམས་དགའ་ཞུ་ནི། རོགས་བཟུམ་སྦེ་སྦོམ་འདི་ལཱ་ལེགས་ཤོམ་སྦེ་འབད་མི་ཚུགས་པས་ཟེར། ཨ་ཙི་ཅིག་འབད་སྦེ་ཀོན་ཊི་བིའུཊ་འབད་དོ་ཟེར་ཞུ་ནི་ལཱ་ཅིག་འབད་སྦེ། མ་པ་གཞན་བྱཱར་འོང་ནི་སྦེ་ཨིན་རུང་ཨ་ལུ་དཔེ་ཆ་ལྷབ་དགོ་པས། ང་བཅས་དཔེ་ཆ་སྟོན་དགོ་པས། འདི་གིས་སྟབས་ར་མི་བདེ་ལགས། ཏེ་ད་ད་རེས་དགུན་ནང་ཅིག་ཁར་འོང་ཚུགས་པ་ཅིན་དགེ་ལེགས་ཕུག་གི་ས་གོ་འདི་རྒྱ་མཚོ་བཟུམ་ཅིག་ཨིན་མས་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱ་མཚོ་སྦོམ་ཅིག་འཁྱིད་དེ་ཨ་ནི་ཁ་ལས་ནོར་བུ་རྣམ་པ་སྣ་ཚོགས་འཁྲུངས་ཏེ་གི་སྦེ་ཤུལ་ལས་ང་བཅས་ར་གི་རྒྱལ་ཁབ་འདི་རོགས་ལུ་རེ་མ་དགོ་པར་རང་མགོ་རང་འདྲོངས་བཟོ་ནི་གི་དོན་ལུ་རྒྱ་མཚོ་སྦོམ་ཅིག་འཁྱིད་མི་ནང་ལུ་ང་བཅས་ཆུ་ཡི་ཐིགས་པ་ཅིག་བླུག་ནི་གི་རེ་བ་བསྐྱེད་སྦེ་འོང་ཡི་ཟེར་ཞུ་ཡི་ལགས། ཞུ་དོ་ལགས། ཧེ་མའི་ཉིནམ་བཞི་གི་རིང་ཁོང་ཁས་བླངས་པ་ཚུ་གིས་ས་གོ་བདུན་ནང་ལཱ་འབད་ཡོདཔ་ཨིན་མས། དེ་སྒང་ཀི་ལོ་མི་ཊར་36འབད་མི་མའིནཌ་ཕུལ་ནེསི་དང་ལོ་ཊས་བོན་ཊེལ་ཟེར་མི་རྐང་ལམ་གཉིས་ཀྱི་ས་གོ་ཚུ་བསལ་ནུག། དེ་དང་གཅིག་ཁར་ས་ཨེ་ཀར་848དེ་ཅིག་ནང་ཚལ་མ་ཚུ་བསལ་ཡོདཔ་ད་བོ་ཊ་ནི་ཀལ་གླིང་ག་ནང་ས་ཨེ་ཀར་38དེ་ཅིག་གི་ཐང་ཡང་བཟོ་ཡོདཔ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཁས་བླངས་ཞབས་ཏོག་ལས་རིམ་ཤོག་ཐེངས་བཞི་པ་འདི་ཁ་ཙ་མཇུག་བསྡུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་དང་མེན་མར་གྱི་བར་ན་T20 International Bilateral Series ཟེར་མི་གི་ཀྲི་ཀེཊ་འགྲན་བསྡུར་ནང་ད་རེས་ཡང་འབྲུག་པའི་སྡེ་ཚན་གྱིས་རན་121གིས་རྒྱལ་ནུག། ཏེ་འགྲན་བསྡུར་འདི་ནང་ལས་ད་རེས་འབདཝ་ད་འབྲུག་པའི་སྡེ་ཚན་གྱིས་ཚར་བཞི་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་དེ་ཁར་འབྲུག་པའི་སྡེ་ཚན་གྱིས་རན་224བཟོ་ས་ལས་བསྟན་འཛིན་རབ་རྒྱས་ཀྱིས་རན་52དང་རང་བྱུང་མི་བསྐྱོད་རྡོ་རྗེ་གིས་རན་73བཟོ་ཚུགས་ཏེ་འདུག། ཏེ་འགྲན་བསྡུར་འདི་གི་རྩེད་འགྲན་མཇུག་འདི་གནངས་ཚེ་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་བཞི་པ་མཇུག་བསྡུའི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། དར་དཀར་ན་རྫོང་ཁག་འབྲུག་རྗེས་སྒང་རྒེད་འོག་ཐང་ནག་སྤྱི་འོག་གི་སོ་ནམ་ཞིང་ལམ་རྩི་ནག་བཏང་ནི་འདི་གཞུང་གི་ལཱ་གོ་རིམ་གཉིས་པའི་ནང་ལུ་མ་ཚུད་མི་ལུ་བརྟེན་ཏེ་ས་གནས་ཀྱི་མི་སེར་ཚུ་སེམས་དང་མ་ལྡན་པར་འདུག། འབྲུག་དང་མེན་མར་གྱི་བར་ན་ལུ་T20 International Bilateral Series ཟེར་མི་ཀྲི་ཀེཊ་འགྲན་བསྡུར་ནང་ད་རེས་ཡང་འབྲུག་པའི་སྡེ་ཚན་གྱིས་རྒྱལ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་དུམ་གྲ་རེ་སྤུབས་ཏེ་དྲོད་ཤུགས་ཀྱི་ཚད་གཞི་འདི་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་8ཆད་པའི་འགོ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་སྨན་སྦྱོར་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་དར་འཕྱར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཤིན་པོའི་གི་ལས་སྣ་ཚུ་འབད་བ་ཅིན་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཏེ་ཞག་དུས་ངན་པ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་གཟིགས་གནང་ཟེར་ཞུ་གེ། ཏེ་གནས་ཚུལ་གཟིགས་གནང་མི་དང་ཉན་གསན་གནང་མི་ཡོངས་ལུ་བཀའ་དྲིན་ཆེ། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་འདི་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུག་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་ནི་མེད་པའི་ནད་གཞི་ཐོབ་ནིའི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་ད་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025ལས་དབྱིན་ཟླ་གཉིས་པ་ལས་ང་གི་ཨ་ནི་ཁ་ནང་ལས་ཨ་ཙི་ཅིག་ཆུ་བུ་བཟུམ་ཅིག་ཐོན་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཡོདཔ་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད་ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཡར་སྨན་ཁང་གོངམ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ཆང་འཐུང་ནི་མེད་ཟེར་ཞུ་ཡི། ཏེ་རྡོག་མ་སྤང་ཟ་དོ་ག་ཟེར་གསུངས་ཏེ་རྡོག་མ་སྤང་ཡང་ཟ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་ཡང་ཅིན་ཨ་ལོ་འདི་ཚུ་གིས་ཡང་མ་འཐུང་དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་ར་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་ལྐོདམ་གི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། དེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནསི། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོརོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོརོཀ་ཐོབ་ནི་གི་ཅཱནསི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་ལྦུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་རེསི་པི་རེ་ཊ་རི་ཌི་ཟིས་བྲོང་ཀའི་ཊིས་ཨོར་བྲོང་ཀི་ཨེཀ་ཊེ་སིས་སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་སྐྱེ་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོངམ་སྨོ་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་སྐོར་ར་བསྐོར་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་འདི་ཏེ་མ་ཤི་གང་ཨ་ནི་བཟུམ་འདི་འབྱུང་ནི་མས་ཟེར་ཞུ་ནི་ལགས། ཏེ་སྲོག་གི་ཚབ་ཅིག་མ་བཙུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ལས་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གིས་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་ཏེ་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ཚརཝ་ཅིག་ང་བཅས་ཀྱིས་བདག་འཛིན་འབད་བ་ཅིན་ཨར་ལི་སི་ཊེཇ་ནང་ར་བདག་འཛིན་འབད་བ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་ཨིན། ག་ཅི་སྨོ་ཟེར་བ་ཅིན་ཏེ་ཧིང་སངས་ས་སྦེ་དྲག་ཚུགས་ཀིའུར་འབད་ཚུགས་ཟེར་ཞུ་ནི། BDD་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16་གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལུ་རྩིས་ལོ་མཇུག་བསྡོམས་ཀྱི་དོན་ལུ་དངུལ་ཁང་གི་ཡན་ལག་ཡིག་ཚང་ཚུ་ག་ར་སྒོ་བསྡམ་བཞག་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2026ལོའི་དོན་ལུ་BT server དང་OSB poles and accessories དེ་ལས་BT rectifiers, aircon, ventilation, inverter, AC PDB དང་DC PDB དེ་ལས་BT compound lighting ཐེམ་པཱལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། BT server དང་OSB poles and accessories ཐེམ་པཱལ་གྱི་རིན་བསྡུར་ཚུགས་ཚེས་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་11གི་ནང་འཁོད་ཚུགས་དགོཔ་ད་BT rectifiers, aircon, ventilation, inverter, AC PDB དང་DC PDB ཐེམ་པཱལ་གྱི་རིན་བསྡུར་ཚུགས་ཚེས་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་12དྲོ་པ་ཆུ་ཚོད་11གི་ནང་འཁོད་ཚུགས་དགོཔ། དེ་ལས་དེ་བཟུམ་སྦེ་ར་BT compound lighting ཐེམ་པཱལ་གྱི་རིན་བསྡུར་ཚུགས་ཚེས་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་9དྲོ་པ་ཆུ་ཚོད་11གི་ནང་འཁོད་ཚུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་རྣམ་རྒྱལ་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་ཚེ་རིང་དབང་མོ་གིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། ཐའི་ལེནཌ་གི་ཆུ་ལ་ལོང་ཀོན་གཙུག་ལག་སློབ་སྡེ་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་མཁས་དབང་གི་ངོས་འཛིན་ཕུལ་ནུག། བཀོད་ཁྱབ་གཙོ་འཛིན་འགོ་དཔོན་མཉམ་འབྲེལ་པ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་སྣང་ཚུ་བཤད་དེ་ཡོདཔ་ཨིན། དུས་ཅི་སྤྱི་ཟླ་དྲུག་པ་ལས་དགུ་པ་ཚུན་རྒྱལ་ཁབ་ཀྱི་ནང་འཁོད་ཀྱི་བུ་ལོན་འདི་མར་ཕབ་ཡོདཔ་ལས་རྒྱལ་ཁབ་ཀྱི་མི་མང་བུ་ལོན་འདི་ཡང་མར་ཕབ་སོང་ཡོདཔ་ཨིན་མས། སྤྱི་ཟླ་འདི་གི་སྤྱི་ཚེས་22ལུ་ཐའི་ལེནཌ་ལུ་སྦེ་ཆུ་ལ་ལོང་ཀོན་གཙུག་ལག་སློབ་སྡེ་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་མཁས་དབང་གི་སྐུ་ཡོན་ཕུལ་ཡོདཔ་ད་མཛད་སྒོའི་རྟེན་འབྲེལ་འདི་ཡང་ཆུ་ལ་ལོང་ཀོན་གཙུག་ལག་སློབ་སྡེ་ནང་ལུ་སྦེ་བརྩིས་གནང་ནུག། མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྤྱིའི་གོང་འཕེལ་ཞིབ་འཇུག་ནང་ནང་དོན་རིག་པའི་མཁས་དབང་ཤེས་ཡོན་གྱི་ངོས་འཛིན་ཕུལ་ཡོདཔ་ད། འདི་ཡང་མི་དབང་མཆོག་གིས་ཞི་བདེ་དང་གོང་འཕེལ། གཞུང་སྐྱོང་ལེགས་ལྡན་དང་ན་གཞོན་ཚུ་ལུ་དབང་ཆ། དེ་ལས་རྒྱལ་ཡོངས་ཀྱི་གསར་གཏོད་ཀྱི་ལས་རིམ་ཚུ་དང་རྒྱལ་སྤྱིའི་མཐུན་འབྲེལ། དེ་བཟུམ་སྦེ་འབྲུག་དང་ཐའི་ལེནཌ་གྱི་མཐུན་ལམ་སྒྲིང་སྒྲིང་བཟོ་ཡོད་པའི་དབུ་ཁྲིད་བཟང་པོའི་ངོས་འཛིན་ཕུལཝ་ཨིན་མས། དེ་ལས་མི་དབང་རྒྱལ་བཙུན་མཆོག་གིས་མི་སྡེའི་མཐའ་དོན་དང་མཐའ་འཁོར་ཉམས་སྲུང་། མི་མང་གསོ་བ་དང་སེམས་ཁམས་ཞི་བདེ། དེ་བཟུམ་སྦེ་དབང་པོ་སྐྱོན་ཅན་ཚུ་ལུ་གྲལ་ཚུད་འབད་ནི་དང་དཔལ་འབྱོར་གོང་འཕེལ་ནང་ལུ་ཁྱད་དུ་འཕགས་པའི་ཞབས་ཏོག་ཞུ་ཡོད་པའི་ངོས་འཛིན་ལུ་དམངས་དབང་རིག་པ་དང་མི་རིགས་རིག་པའི་ནང་ནང་དོན་རིག་པའི་མཁས་དབང་གི་སྐུ་ཡོན་ཕུལ་ཡོདཔ་ཨིན། ཏེ་སྤྱི་ལོ་1917ལུ་གཞི་བཙུགས་འབད་མི་ཆུ་ལ་ལོང་ཀོན་གཙུག་ལག་སློབ་སྡེ་འདི་ཐའི་ལེནཌ་ལུ་མཐོ་རིམ་ཤེས་ཡོན་གྱི་སློབ་གྲྭ་རྙིང་ཤོས་ཅིག་ཨིནམ་མ་ཚད་འབྲུག་དང་གཅིག་ཁར་ཤེས་ཡོན་གྱི་མཐུན་ལམ་འདི་ཡང་ཡུན་རིངམོ་སྦེ་ར་སོང་ནུག། འདི་དང་གཅིག་ཁར་མི་དབང་རྒྱལ་བཙུན་རྣམ་གཉིས་ཀྱིས་གཟིགས་སྐོར་གྱི་སྐབས་ལུ་མཛད་སྒོའི་རྟེན་འབྲེལ་ནང་དབུ་བཞུགས་གནང་ཡོདཔ་མ་ཚད་ཤེས་ཡོན་དང་ལམ་སྲོལ་གྱི་ལས་རིམ་ཚུ་ནང་ཡང་དབུ་བཞུགས་གནང་ཡོདཔ་ཨིན་མས། འདི་གི་ཤུལ་ལས་ཆུ་ལ་ལོང་ཀོན་རྗེས་དྲན་སྨན་ཁང་ནང་གཟིགས་ཞིབ་གནང་མི་འདི་གིས་འབྲུག་དང་ཐའི་ལེནཌ་གྱི་བར་ན་མཐུན་ལམ་འདི་ཧེང་སྐལ་ར་གལ་ཆེན་ཅིག་སྦེ་བཟོ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ད་རེས་ཟླཝ་གི་སྤྱི་ཚེས་19ལུ་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་དང་ཝིཡེཊ་ནམ་གྱི་ནང་པའི་ཆོས་སྡེ་གཉིས་ཀྱི་བར་ན་འབྲུག་དང་ཝིཡེཊ་ནམ་ཆོས་ཚོགས་ཀྱི་མཐུན་ཚོགས་གཞི་བཙུགས་འབད་ནི་གི་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནུག། དེ་འབདཝ་ལས་ད་ལས་ཕར་རྒྱལ་ཁབ་གཉིས་ཀྱི་ཆོས་དང་ལམ་སྲོལ་གྱི་མཐུན་ལམ་འདི་ཧེང་སྐལ་ར་རྩ་བརྟན་བཟོ་ཚུགས་པའི་རེ་བ་འདུག། དེ་བཟུམ་སྦེ་ད་རུང་ཆོས་སྡེ་གཉིས་ཀྱི་ཆོས་ཕྱོགས་ཀྱི་མཛད་རིམ་ཚུ་མཉམ་འབྲེལ་གྱི་ཐོག་ལས་འགོ་འདྲེན་འཐབ་ནི་དང་ཞལ་འཛོམས་དང་གནས་སྐོར་དེ་ལས་ཤེས་ཡོན་བརྗེ་སོར་གྱི་ལས་རིམ་ཚུ་ཡང་མཉམ་འབྲེལ་འབད་ནི་ལུ་གཙོ་བོ་བཏོན་ནི་ཨིན་མས། རྒྱལ་ཁབ་གཉིས་ཀྱི་ནང་པའི་ཆོས་སྡེ་གཉིས་ཀྱི་ལས་རིམ་མཉམ་འབྲེལ་དང་འགོ་འདྲེན་འཐབ་ནི་གི་དོན་ལུ་ངོ་ཚབ་ཚུ་བཏོན་ནི་ཨིན་མས། དེ་ལས་ལས་རིམ་དང་ལས་འགུལ་ཚུ་གི་དོན་ལུ་མ་དངུལ་དང་གཞན་མི་ཞབས་ཏོག་ཚུ་ཕན་ཚུན་གྱི་གནད་དོན་ཚུ་དང་འཁྲིལ་ཏེ་ཐག་བཅད་ནི་ཨིན་མས། རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ཕན་ཚུན་གྱི་ཏེ་མཐུན་འབྲེལ་འདི་ཚུ་ཡང་གནམ་མེད་ས་མེད་སྒྲིང་སྒྲིང་འགྱོ་བའི་ཁར་ལུ་ནཱ་ལས་ཕར་ཏེ་གཙུག་སྡེ་གཉིས་ཀྱིས་རྒྱལ་ཁབ་ཀྱི་རང་རང་སོ་སོའི་རྒྱལ་ཁབ་དང་མི་སྡེ་དེ་ལས་འདི་ནང་ལུ་ཆོས་དང་བླམ་རྩལ་ཏེ་གོང་འཕེལ་དང་དེ་ལས་རྗེས་སུ་འབད་ནི་ནང་ལུ་ཏེ་འབྲེལ་ཡོད་རང་རང་སོ་སོའི་གཞུང་དང་ཏེ་འབྲེལ་ཡོད་གཙུག་སྡེ་ནང་ལས་ཏེ་ངོས་ལེན་ཐོབ་ཚུགས་ནི་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་ལགས། ཁ་སྐད་སླབ་ནི་ཐད་ཀྱི་ཐད་ཁ་སྐད་སླབ་ནི་གི་སློབ་གཉེར་གྲོགས་རམ་ཟེར་སླབ་མི་ཨ་ནི་འདི་ཚུ་ཐོབ་ནི་འདི་ལས་ཁོང་གིས་ཁས་ལེན་ཁོང་གིས་ངོས་ལེན་ཡོད། དཔེ་འབད་བ་ཅིན་ཏེ་དེ་ཚེ་ཁམས་ཅིག་ཁར་ད་ཧ་ནེ་གཙུག་ལག་སློབ་སྡེ་གི་ཁ་ཐུག་ལས་ང་བཅས་གཙུག་ལག་དགེ་ལྡན་གཙུག་ལག་འདི་ཚུ་ནང་ལུ་ཏེ་སློབ་གཉེར་གྲོགས་རམ་ཁོང་དགེ་འདུན་པ་ཞལ་གྲངས་10ལུ་གནང་སྟེ་ཨིན་ལགས། དགེ་ལེགས་ཕུག་དྲན་ཤེས་ཁྲོམ་འདི་ལས་འགུལ་རྐྱངམ་ཅིག་མེན་པར་འབྲུག་གི་མ་འོངས་པའི་འཆར་སྣང་ཅིག་ཨིན་མས། དེ་གིས་སྦེ་དྲན་ཤེས་ཁྲོམ་ཚོགས་དབང་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་མཉམ་འབྲེལ་པ་ཚུ་གིས་ཁྲོམ་ཚོགས་འདི་ལས་བརྟེན་མི་ཚེའི་གནས་སྟངས་ཚུ་ག་དེ་སྦེ་འགྱུར་བཅོས་འགྱོ་འོང་ག་གི་སྐོར་ལས་བཤདཔ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་གྱིས་ཚོང་ལཱ་དང་སེམས་ཤུགས་མཐུན་རྐྱེན་ཚུ་ལུ་རྒྱབ་སྐྱོར་འབད་དེ་དཔལ་འབྱོར་གྱི་ལྟེ་བ་ཅིག་ལུ་འགྱུར་བཅོས་འབད་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་འབྲུག་གི་ཁྱད་ཆོས་ཐུན་མོང་མ་ཡིན་པ་ཅིག་ཨིན་མི་ནང་པའི་བརྩི་མཐོང་ལུ་གཞི་བཞག་སྟེ་ཡུན་བརྟན་དང་དྲང་བདེན་ཅན་གྱི་ཚོང་ལཱ་ཡར་དྲག་བཏང་ནི་ཨིན་མས། ཏེ་བཀོད་ཁྱབ་གཙོ་འཛིན་འགོ་དཔོན་མཉམ་འབྲེལ་གཉིས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ནང་ཕྱག་ཞུ་ནི་གི་གོ་སྐབས་ཐོབ་མི་དང་བསྟུན་སེམས་ཤུགས་དང་སྤྲོ་བ་སྦོམ་སྦེ་ར་ཡོད་ཟེར་བཤད་ཅི། Love, dedication, discipline. ཁྲོམ་ཚོགས་གོང་འཕེལ་གྱི་དོན་ལས་གཞི་འགྱམ་གཙོ་བོ་ར་བརྩེ་བ་དང་བརྩོན་ཤུགས་དེ་ལས་སྒྲིག་ཁམས་འདི་ཨིན་ཟེར་མནོཝ་མས། དེ་གིས་སྦེ་ཁྲོམ་ཚོགས་གཞི་བཙུགས་འབད་དགོ་པའི་དོན་དག་སྟོནམ་ཨིན། ཏེ་མི་དབང་མངའ་བདག་རིན་པོ་ཆེ་གིས་འབྲུག་པའི་མི་སེར་ཚུ་ལུ་བརྩེ་བ་སྦོམ་སྦེ་ར་ཡོདཔ་ལས་ཁྲོམ་ཚོགས་འདི་ད་རེས་ཀྱི་མི་རབས་ཚུ་གི་དོན་ལུ་རྐྱངམ་ཅིག་མེན་པར་མ་འོངས་པའི་མི་རབས་ཚུ་གི་དོན་ལུ་ཡང་ཨིན། He is for Bhutanese, not just for this generation, but for generations to come. When we look at GMC as a city, དགེ་ལེགས་ཕུག་དྲན་ཤེས་ཁྲོམ་འདི་ཡུན་བརྟན་ལས་ལྷག་སྟེ་དྲན་ཤེས་ཀྱི་སྐོར་ལས་ཨིན། འབྲུག་རྒྱལ་ཁབ་འདི་ནག་རླུང་ཀར་བོན་མེད་པའི་རྒྱལ་ཁབ་ཅིག་ཨིན་པའི་ཁར་དེ་བཟུམ་གྱི་ལས་འགུལ་འགོ་བཙུགས་མི་འདི་ཡ་མཚན་ཆེ་ཏོག་ཏོ་ཅིག་ཨིན་མས། Set apart from all the other projects that I have done. ཏེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་མི་དབང་མངའ་བདག་རིན་པོ་ཆེ་གིས་རྒྱལ་སྤྱིའི་ལས་སྡེ་50ལྷགཔ་ཅིག་གིས་ཁྲོམ་ཚོགས་འདི་ལུ་དང་འདོད་བསྐྱེད་མི་དང་བསྟུན་ད་རེས་ཞུ་ཡིག་28ཆ་འཇོག་གནང་ཡོདཔ་མ་ཚད་ད་རུང་33འདི་བསྐྱར་ཞིབ་འབད་བའི་བསྒང་ར་ཡོད་ཟེར་གསུངས་གནང་ཡོདཔ་ཨིན། From data centers to logistics to even གནས་སྡུད་ལྟེ་བ་ལས་འགོ་བཙུགས་ཏེ་ཤེས་རིག་གི་ལས་རིམ་ཚུ་ནང་སྤྲོ་བ་བསྐྱེད་མི་ཡར་སེང་འགྱོཝ་མས། ང་ར་ཤེས་རིག་གི་གྲོས་བསྡུར་ནང་གྲལ་ཁར་གཏོགས་ས་ལས་འོང་མི་དང་བསྟུན་རྒྱལ་སྤྱིའི་མ་རྩ་གཞི་བཙུགས་འབད་མི་གཉིས་ཀྱིས་དགེ་ལེགས་ཕུག་ལུ་སློབ་གྲྭ་ཚུ་བཙུགས་ནི་ནང་སྤྲོ་བ་ཡོད་ཟེར་སླབ་དེས། ད་རུང་གོལཕ་གི་རྩེད་ཐང་དང་ལྟ་བཤལ་གྱི་ཟ་ཁང་ཚུ་བརྩིས་ཏེ་མ་རྩ་གཞི་བཙུགས་འབད་མི་ལེ་ཤ་ཐོན་དེས། Golf courses, the tourist hotels and so on. ད་རུང་ཁོ་གིས་སླབ་མིའི་ནང་གཙོ་རིམ་འདི་འབྲུག་པའི་ཚོང་ལཱ་འབད་མི་ཚུ་ལུ་བཟུང་དོ་ཡོདཔ་མ་ཚད་རྒྱལ་སྤྱིའི་མ་རྩ་གཞི་བཙུགས་འབད་མི་ཚུ་ལུ་ཡང་འདྲ་མཉམ་དང་ལྷན་ཐབས་ཀྱི་འགན་ཁུར་ཡོད་ཟེར་ཨིན་མས། དེ་མ་ཚད་ཁྲོམ་ཚོགས་དེ་ནང་ཁས་བླངས་ཞབས་ཏོག་ཐེངས་བཞི་པའི་དོན་ལུ་མི་8000ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་མས། Everybody picking up the wood, clearing up the vegetations, removing the ཤིང་ཚུ་འཐུ་ནི་དང་ཚལ་མ་སེལ་ནི་དེ་ལས་རྡོ་ཚུ་བརྐོ་ནི་དང་སོན་བཏབ་ནི་གི་ལཱ་ཚུ་ཁག་འབགཔ་ཚུ་གིས་འབད་དགོཔ་ཅིག་ཨིན་རུང་ཁས་བླངས་པ་ཚུ་གིས་འབད་མི་དེ་གིས་གནས་ཚད་ར་ཡར་དྲག་སོང་ཡི། དེ་ཡང་མི་ཚུ་གིས་ལྷག་བསམ་རྣམ་དག་གི་སྒོ་ལས་བརྩོན་ཤུགས་ཅིག་འབདཝ་ལས་ལས་འགུལ་གྱི་གནས་སྟངས་ར་མ་འདྲཝ་ཅིག་ལུ་འགྱུར་ཡར་སོང་ཡི། It's a next level. It's a commitment. It's a personal signature on the project. ད་རུང་ཁོ་གིས་འབད་བ་ཅིན་ཁས་བླངས་ཞབས་ཏོག་དེ་ནང་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་གིས་མ་དོ་བར་ཕྱིའི་མི་ཁུངས་ཚུ་གིས་ཡང་དང་འདོད་བསྐྱེད་མི་ཐོན་ཡི་ཟེར་བཤད་ཅི། ཏེ་མི་དབང་མངའ་བདག་རིན་པོ་ཆེ་གིས་ཁྲོམ་ཚོགས་དེ་གི་ས་ཆ་94%ལྷགཔ་ཅིག་དེ་གཞུང་ས་ཨིན་རུང་ཡང་ཚ་གྱང་སྦོམ་ཤོས་དེ་ར་ས་ཆ་དེ་ཨིན་ཟེར་གསུངས་གནང་ཡི། That model that right now the HM, His Majesty has put together. མི་དབང་མངའ་བདག་རིན་པོ་ཆེ་གིས་མཁས་མཆོག་ཚུ་དང་གྲོས་བསྟུན་མཛད་དེ་དེ་སྦེ་གཅིག་ཁར་འབག་འོང་མི་དེ་བླ་ན་མེད་པའི་ཐུགས་ཀྱི་དགོངས་བཞེད་ཅིག་ཨིན་མས། དེ་ཡང་ས་ཆའི་བདག་དབང་འདི་འབྲུག་རྒྱལ་ཁབ་དང་མི་སེར་ཚུ་ལུ་ར་འོང་ནི་ཨིནམ་ལས་གནད་དོན་འདི་ཁག་ཆེ་ཤོས་ཅིག་ཨིན། དེ་གིས་སྦེ་ཁྲོམ་ཚོགས་གོང་འཕེལ་ལུ་ལྷན་ཐབས་སྦོམ་སྦེ་ར་འབྱུང་འོང་། Don't run ahead of development. Prices are controlled. ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱིས་མ་འོངས་པའི་མི་རབས་ཚུ་གི་དོན་ལས་ཡུན་བརྟན་ཅན་གྱི་གོང་འཕེལ་དང་རྒྱལ་སྤྱིའི་མ་རྩ་གཞི་བཙུགས་ཚུ་འབྲུག་པའི་བརྩི་མཐོང་དང་མཐུནམ་སྦེ་བཟོ་ནི་དེ་ལས་མི་སྡེ་འབྲེལ་གཏོགས་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་འགྱོ་སྟེ་ར་ཡོད་རུང་བཟོ་གྲྭ་ལས་སྡེ་ནང་གྲུབ་འབྲས་དེ་ཅིག་ར་མེད་མི་ལུ་བརྟེན་དཔལ་འབྱོར་ཡར་དྲག་གི་མགྱོགས་ཚད་འདི་དམའ་སུ་ཅིག་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་སྟོན་མི་སྤྱི་ཟླ་བདུན་པ་ལས་དགུ་པ་ཚུན་གྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་སྙན་ཞུ་དང་འཁྲིལ་བ་ཅིན་དུས་ཅི་ནང་འཁོད་ཐོན་སྐྱེད་ཡོངས་འབོར་བརྒྱ་ཆ་5་ལྷགཔ་ཅིག་ཡར་སེང་འགྱོ་སྟེ་ན་ཧིང་གི་དུས་ཚོད་དང་ཕྱདཔ་ད་མར་ཕབ་སོང་སྟེ་ཡོདཔ་ཨིན་མས། དེ་དང་གཅིག་ཁར་དཔལ་འབྱོར་གྱི་གནས་ཚད་འདི་དངུལ་ཀྲམ་ཐེར་འབུམ་88་ལྷགཔ་ཅིག་ཨིནམ་ད་དེ་ཡང་ན་ཧིང་དང་ཕྱདཔ་ད་དངུལ་ཀྲམ་ཐེར་འབུམ་བདུན་དང་ས་ཡ་600་ལྷགཔ་ཅིག་གིས་ཡར་སེང་སོང་སྟེ་འདུག། སྙན་ཞུ་དང་འཁྲིལཝ་ད་ན་ཧིང་བཟོ་གྲྭ་ལས་སྡེ་ནང་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་8་ལྷགཔ་ཅིག་འབད་ས་ལས་དུས་ཅི་བརྒྱ་ཆ་3་ལུ་མར་ཕབ་སོང་སྟེ་ཡོདཔ་ཨིན་མས། དེ་ཡང་བཟོ་གྲྭ་ལས་སྡེ་གི་ཡར་སེང་གནས་གོང་འདི་དངུལ་ཀྲམ་ཐེར་འབུམ་32་ལྷགཔ་ཅིག་ཨིནམ་ལས་དཔལ་འབྱོར་ལྷན་ཐབས་ལུ་བརྒྱ་ཆ་37་ལྷགཔ་ཅིག་གིས་མར་ཕབ་སོང་སྟེ་འདུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་དེ་སྦེ་མར་ཕབ་སོང་མི་དེ་ཡང་བཟོ་གྲྭ་ལས་སྡེ་ནང་ཀ་ཆེན་གཙོ་བོ་ཅིག་ཨིན་མི་གློག་མེ་ལས་སྡེ་ནང་གྲུབ་འབྲས་དེ་ཅིག་ར་སྟོན་མ་ཚུགས་མི་དེ་གིས་ཨིན་ཟེར་བཤད་ཅི། ཨིན་རུང་སོ་ནམ་དང་སྒོ་ནོར་དེ་ལས་ནགས་ཚལ་ཚུ་ཚུད་མི་ལས་སྡེ་གཙོ་བོ་ཚུ་ནང་བརྒྱ་ཆ་5་ལྷགཔ་ཅིག་ཡར་སེང་སོང་སྟེ་ཡོད་མི་དེ་ན་ཧིང་གི་ཚད་གཞི་དང་ཕྱདཔ་ད་ལོག་ལྟབ་ཀྱི་རྩིས་ཨིན་མས། ཏེ་ལས་སྡེ་དེ་གི་ཡར་སེང་གནས་གོང་དེ་དངུལ་ཀྲམ་ཐེར་འབུམ་12་དང་ས་ཡ་500་ལྷགཔ་ཅིག་ཨིནམ་ད་དེ་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་14་ལྷགཔ་ཅིག་ལྷན་ཐབས་འབདཝ་ཨིན་མས། དེ་དང་གཅིག་ཁར་ཞབས་ཏོག་ལས་སྡེ་དེ་དཔལ་འབྱོར་གོང་འཕེལ་ལུ་སྲོག་ཤིང་གཙོ་བོ་ཅིག་ཨིན་མི་དང་བསྟུན་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་49་མ་ལངམ་ཅིག་ལྷན་ཐབས་འབད་མི་དེ་མཐོ་ཤོས་ཅིག་ཨིན་མས། དེ་ཡང་ལས་སྡེ་དེ་ནང་གོང་འཕེལ་གྱི་ཚད་གཞི་དེ་བརྒྱ་ཆ་7་དེ་ཅིག་ཨིན་མི་དང་བསྟུན་ཡར་སེང་གི་གནས་གོང་དེ་དངུལ་ཀྲམ་ཐེར་འབུམ་43་ལྷགཔ་ཅིག་གི་རྩིས་ཨིན་མས། ཨིན་རུང་ལས་སྡེ་དེ་ནང་ཡང་ན་ཧིང་དང་ཕྱདཔ་ད་གོང་འཕེལ་གྱི་ཚད་གཞི་དེ་བརྒྱ་ཆ་3་ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་10པ་ལས་12པ་ཚུན་གྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་དེ་བཟོ་གྲྭ་ལས་སྡེ་དང་དེ་གི་ནང་ལས་ཡང་གློག་མེ་ལས་སྡེ་གི་གྲུབ་འབྲས་ལུ་རག་ལས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། དུས་ཅི་སྤྱི་ཟླ་དགུ་པ་ཚུན་རྒྱལ་ཁབ་ཀྱི་མི་མང་བུ་ལོན་དེ་དངུལ་ཀྲམ་ས་ཡ་303་མ་ལངམ་ཅིག་གུ་ལྷོད་ཡོདཔ་ད་དེ་ཡང་དུས་ཅི་སྤྱི་ཟླ་དྲུག་པ་དང་ཕྱདཔ་ད་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གིས་མར་བབས་ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་གིས་མི་མང་བུ་ལོན་གྱི་གནས་སྟངས་སྙན་ཞུ་གསརཔ་དང་འཁྲིལཝ་ད་བུ་ལོན་མར་ཕབ་འགྱོ་མི་གཙོ་བོ་ར་ནང་འཁོད་བུ་ལོན་དེ་མར་བབས་ཡོད་ནི་དེ་གིས་ཨིནམ་སྦེ་བཀོད་ནུག། མི་མང་བུ་ལོན་ཡོངས་བསྡོམས་ལས་ཕྱིའི་བུ་ལོན་དེ་དངུལ་ཀྲམ་ཐེར་འབུམ་280་ལྷགཔ་ཅིག་དང་ནང་འཁོད་བུ་ལོན་དེ་དངུལ་ཀྲམ་ཐེར་འབུམ་22་མ་ལངམ་ཅིག་ཡོདཔ་ཨིན་མས། སྤྱི་ཟླ་དགུ་པའི་ནང་ནང་འཁོད་ཀྱི་བུ་ལོན་དེ་ཐེར་འབུམ་གསུམ་མ་ལངམ་ཅིག་མར་བབས་སོང་སྟེ་ཡོདཔ་ད་དེ་ཡང་བརྒྱ་ཆ་11་གི་རྩིས་ཨིན་མས། དེ་འབདཝ་ལས་ནང་འཁོད་ཀྱི་མི་མང་བུ་ལོན་དེ་བརྒྱ་ཆ་7་ལས་བརྒལ་མེདཔ་ད་དེ་ནང་རྒྱལ་གཞུང་དངུལ་ལས་དབང་འཛིན་དང་གཞུང་གི་དུས་ཐུང་གི་སྐྱིན་འགྲུལ་ཚུ་ཚུད་དོ་ཡོདཔ་ཨིན་མས། ཨིན་རུང་ཕྱིའི་བུ་ལོན་དེ་བརྒྱ་ཆ་0.5་དེ་ཅིག་གིས་ཡར་སེང་སོང་ཡོད་མི་དེ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་གི་རྩིས་ཡར་སེང་སོང་ནུག། ཏེ་ཕྱིའི་བུ་ལོན་ཡོངས་བསྡོམས་ལས་བརྒྱ་ཆ་95་དེ་ཅིག་དེ་གཞུང་གི་བུ་ལོན་ཨིནམ་ད་དེ་ཡང་གློག་མེ་ལས་བརྟེན་པའི་སྐྱིན་འགྲུལ་རྩིས་དེ་དངུལ་ཀྲམ་ཐེར་འབུམ་265་ལྷགཔ་ཅིག་གི་རྩིས་ཡོདཔ་ཨིན་མས། དེ་བཟུམ་སྦེ་ལས་འཛིན་ཚུ་གི་བུ་ལོན་བརྒྱ་ཆ་2་དེ་ཅིག་ཡོདཔ་ད་དེ་ཡང་མི་མང་ལས་འཛིན་ཚུ་གིས་མ་དངུལ་ཐེར་འབུམ་ལྔ་མ་ལངམ་ཅིག་བསྐྱིས་ཡོདཔ་ཨིན་མས། དེ་བཟུམ་སྦེ་ར་རྒྱ་གར་ལས་སྐྱིན་འགྲུལ་དངུལ་ཀྲམ་ཐེར་འབུམ་10་ནམ་ར་འགོར་རུང་ལེན་ཆོགཔ་སྦེ་ཡོདཔ་ཨིན་མས། ཨིན་རུང་ཕྱིའི་བུ་ལོན་ཡོངས་བསྡོམས་ལས་བརྒྱ་ཆ་60་ལྷགཔ་ཅིག་དེ་གློག་མེ་ལས་འགུལ་ཚུ་ཨིནམ་སྦེ་བཀོད་ནུག། ཏེ་མི་མང་བུ་ལོན་གྱི་གནས་ཚད་དེ་མཐོ་དྲགས་ཡོད་དེ་འབད་རུང་སྙན་ཞུ་དང་འཁྲིལ་བ་ཅིན་བུ་ལོན་དེ་ཚུ་བཏབ་ཚུགསཔ་སྦེ་ཡོད་ཟེར་ཨིན་མས། དེ་ཡང་གློག་མེ་དང་སྐྱེད་ཕབ་ཆ་གི་སྐྱིན་འགྲུལ་ལོག་བཏབ་ནི་གི་ཞག་དུས་དེ་དུས་ཡུན་རིངམོ་སྦེ་ཡོད་པའི་ཁར་སྐྱེད་ཀྱི་ཚད་གཞི་ཡང་ཧེ་མ་ལས་བརྟན་ཏེ་སྦེ་བཟོ་སྟེ་ཡོད་མི་དེ་བཟུམ་སྦེ་འོང་འབབ་ཚུ་བརྟན་ཏོག་ཏོ་སྦེ་ཐོབ་མི་ལུ་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དངུལ་ཁང་དང་གཞུང་གི་བར་ན་སའི་གནས་གོང་རྩིས་ཐང་གི་ལམ་ལུགས་སོ་སོ་སྦེ་ཡོད་ནི་དེ་གིས་གྲོང་གསེབ་ཀྱི་གཡུས་སྒོ་ནང་སྡོད་མི་ཚུ་ལུ་ས་གཏའ་མ་བཙུགས་པའི་སྐབས་སྐྱིན་འགྲུལ་དེ་ཅིག་ར་མི་ཐོབ་དོ་ཡོདཔ་ཨིན་མས། དེ་ཡང་གྲོང་གསེབ་ཀྱི་སའི་ཇོ་བདག་ཚུ་གིས་ས་ཁྲལ་ཚུ་གཞུང་གི་གནས་གོང་དང་འཁྲིལ་ཏེ་བཏབ་དོ་ཡོདཔ་ལས་དངུལ་ཁང་ཚུ་གིས་ཡང་གནས་གོང་འདི་ཅོག་ར་འཐདཔ་སྦེ་ལག་ལེན་འཐབ་དགོཔ་འདུག་ཟེར་ཨིན་མས། ཏེ་རྒྱལ་ཡོངས་ཚོགས་འདུ་ནང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གནད་དོན་འདི་གུ་བསྐྱར་ཞིབ་སྙན་ཞུ་ཕུལ་བའི་སྐབས་འབྲུག་མི་ཚུ་ལུ་སྐྱིན་འགྲུལ་འདི་དྭངས་གསལ་དང་སྟབས་བདེ་ཏོག་ཏོ་སྦེ་ཐོབ་ནིའི་དོན་ལས་གཞུང་དང་དངུལ་ཁང་ཚུ་གི་བར་ན་སའི་གནས་གོང་གི་ལམ་ལུགས་འདི་གཅིག་སྦེ་བཟོ་དགོ་པའི་ཞུ་བ་ཕུལ་ནུག། དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཞུ་མི་ནང་དངུལ་རྩིས་ལྷན་ཁག་གི་པར་པ་ལམ་ལུགས་འདི་གཙོ་བོ་ར་བདག་སྐྱོང་དང་འབྲེལ་བའི་ལཱ་ཁྲལ་བཏབ་ནི་དང་རྒུད་འཐུས་ཀྱི་དོན་ལུ་ལག་ལེན་འཐབ་དོ་ཡོདཔ་སྦེ་ཨིན་མས། ཨིན་རུང་དངུལ་ཁང་ཚུ་གིས་སའི་གནས་གོང་འདི་ཐོབ་ལམ་གྱི་གནས་ཚད་དང་འཁྲིལ་ཏེ་རྐྱབ་དོ་ཡོདཔ་སྦེ་ཨིན་མས། དེ་ཡང་གཏམ་སྦེ་བཙུགས་མི་ས་འདི་དཀའ་ངལ་མེད་པར་བཙོང་ཚུགས་ནི་གི་འོས་འབབ་ཚུ་གུ་གཙོ་རིམ་བཟུང་དོ་ཡོདཔ་སྦེ་བཀོད་ནུག། ཏེ་གཞུང་དང་དངུལ་ཁང་གི་བར་ན་སའི་གནས་གོང་གི་ལམ་ལུགས་སོ་སོ་སྦེ་ཡོད་མི་དེ་གིས་གྲོང་གསེབ་ཀྱི་གཡུས་སྒོ་ཚུ་ནང་སའི་ཇོ་བདག་ཚུ་སྐྱིན་འགྲུལ་ཁོང་ར་གིས་མནོ་དོ་བཟུམ་ཅིག་ཐོབ་ནི་ལུ་ཐོ་ཕོག་དོ་ཡོདཔ་སྦེ་ཨིན་མས། ས་སའི་ཚོང་འབྲེལ་ཤུགས་མེདཔ་དང་བཙོང་མ་ཚུགས་པའི་དངུལ་འགྱུར་གྱི་གོང་ཚད་མཐོ་དྲགས་ཡོད་མི་ལུ་བརྟེན་འབྲུག་གོང་འཕེལ་དངུལ་ཁང་གིས་སྤྱི་ལོ་2017གྱི་སྤྱི་ཚོང་ཐབས་ལམ་འདི་འཕྲོ་མཐུད་དེ་ར་ལག་ལེན་འཐབ་སྟེ་ཡོདཔ་ཨིན་པས་ཞུ་ནི། པར་པ་གི་ཐབས་ལམ་འདི་ཁ་གསལ་སྦེ་ཡོད་རུང་ཉེན་ཁ་ལུ་གཞི་བཞག་སྟེ་སྐྱིན་འགྲུལ་གྱི་གོ་སྐབས་ཀྱི་དོན་ལུ་བཟོ་བཀོད་འབད་དེ་མེདཔ་ལས་གྲོང་གསེབ་སྐྱིན་འགྲུལ་གྱི་ལྕོགས་གྲུབ་ལུ་མ་མཐུན་པའི་བཀག་ཆ་འབདཝ་ཨིན་པས་ཞུ་ནི། འབྲུག་དངུལ་འབྲེལ་ལས་སྡེ་ཚོགས་པ་གིས་ཁྲོམ་སྡེ་སྦོམ་དང་ཆུང་ཀུ་ཚུ་གི་སའི་གནས་གོང་ལམ་ལུགས་འདི་གཅིག་སྦེ་བཟོ་ནིའི་དོན་ལས་ལམ་ལུགས་ཅིག་ངོ་སྤྲོད་འབད་ནུག། ཨིན་རུང་གྲོང་གསེབ་ཀྱི་ས་གོ་ཚུ་ནང་ས་བཙོང་ཚུགས་པར་ལཱ་ཁག་བཏང་དོ་ཡོདཔ་ལས་དངུལ་ཁང་ཚུ་གིས་གནས་གོང་ཉུང་སུ་སྦེ་རྐྱབ་དོ་ཡོདཔ་ལས་སའི་ཇོ་བདག་ཚུ་སྐྱིན་འགྲུལ་མནོ་དོ་བཟུམ་ཅིག་ཐོབ་ནི་ནང་དཀའ་ངལ་བྱུང་དོ་ཡོདཔ་ཨིན་མས། ཚོགས་ཆུང་གིས་ཞུ་མི་ནང་གནས་གོང་འདི་གཅིག་སྦེ་ཡོད་པ་ཅིན་ལམ་ལུགས་འདི་རིམ་མཐུན་སྦེ་འགྱོ་ནི་ལུ་ཕན་ཐོགས་ནི་ཨིན་རུང་དངུལ་ཁང་ཚུ་གིས་ཡང་ལམ་ལུགས་འདི་སའི་ཉེན་ཁ་དང་འཁྲིལ་ཏེ་འོང་དགོ་ཟེར་ཨིན་མས། ད་རུང་ཚོགས་ཆུང་གིས་ཁྲོམ་སྡེ་ནང་ཚོང་འབྲེལ་གྱི་སྐྱིན་འགྲུལ་དང་གྲོང་གསེབ་ཀྱི་སོ་ནམ་སྐྱིན་འགྲུལ་གྱི་དོན་ལས་དངུལ་ཁང་ཚུ་གི་བར་ན་སྐྱེད་ཀྱི་ཚད་གཞི་མ་འདྲཝ་སྦེ་འདུག་ཟེར་ཞུ་ཡི། དེ་གིས་སྦེ་སྐྱིན་འགྲུལ་བྱིན་ནི་གི་གྲོས་ཐག་བཅད་མི་ལམ་ལུགས་འདི་འདྲ་མཉམ་མེདཔ་འགྱོ་དོ་ཡོདཔ་སྦེ་ཨིན་མས། སྐྱིན་འགྲུལ་གྱི་ཚད་གཞི་དམའ་ཤོས་MLRགྱི་གཞི་རྟེན་ཅིག་བྱིན་རུང་ཉེན་ཁ་གི་ཁྱད་པར་དཔེར་ན་ཁྲོམ་ཕྱོགས་ཀྱི་ཚོང་འབྲེལ་གྱི་སྐྱིན་འགྲུལ་དང་གྲོང་གསེབ་སོ་ནམ་གྱི་སྐྱིན་འགྲུལ་གྱི་བར་ན་སྐྱེད་ཚད་གཅིག་མཚུངས་མེད་པའི་གི་འཕྲོ་མཐུད་དེ་ར་གནས་ནི་ཨིནམ་ལས་གདོང་ལེན་འདི་སྐྱེད་ཚད་གཅིག་མཚུངས་མེད་མི་འདི་ཁུངས་ཐུབ་དང་དྭངས་གསལ་ཅན་དེ་ལས་དྲང་བདེན་མེད་པའི་ཆད་སྦྱིན་མར་ཕབ་འབདཝ་ཨིན་མས་ཟེར་ཞུ་ནི། ད་རེས་དངུལ་ཁང་ཚུ་གིས་སྐྱིན་འགྲུལ་འདི་ལཱ་གི་ཟད་འགྲོ་དང་བུ་ལོན་གྱི་ཉེན་ཁ་དེ་ལས་སྐྱིན་འགྲུལ་ལེན་མི་གི་ཆ་ཤས་མ་འདྲཝ་ཚུ་གི་ཐབས་ཇུས་གུ་གཞི་བཞག་སྟེ་བྱིན་དོ་ཡོདཔ་ཨིན་མས། མ་གཞི་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་གྱི་ཚད་གཞི་དམའ་ཤོས་འདི་བསྐྱར་ཞིབ་འབད་ཡོད་རུང་དངུལ་ཁང་ཚུ་གིས་སྐྱེད་ཀྱི་ཚད་གཞི་གི་གྲོས་ཐག་བཅད་ནི་ནང་མངོན་གསལ་ཡར་དྲག་གཏང་དགོ་པའི་གྲོས་འདེབས་ཕུལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་དང་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ཚོང་སྒྱུར་དགོངས་ཡངས་ཀྱི་འགན་འཛིན་འདི་ཆ་འཇོག་གནང་ཡོདཔ་ཨིན། ཏེ་འགན་འཛིན་འདི་གིས་ཅ་དམ་གྱི་ཁྲལ་མར་ཕབ་སྦེ་བཟོ་བའི་ཁར་འབྲུག་པའི་ཐོན་སྐྱེད་ཚུ་ཐའི་ལེནཌ་དང་ལྷོ་ཨེ་ཤི་ཡ་རྒྱལ་ཁབ་ཚུ་ནང་ཁྲལ་མར་ཕབ་སྦེ་ཚོང་འབྲེལ་འཐབ་ཚུགས་ནི་ཨིན་མས། དེ་བཟུམ་སྦེ་ཐའི་ལེནཌ་ལས་ནང་འདྲེན་འབད་མི་ཅ་ཆས་མང་ཤོས་ཅིག་ར་ཅ་དམ་གྱི་ཁྲལ་དགོངས་ཡངས་དང་ཡང་ཅིན་ད་རེས་ཡོད་པའི་ཁྲལ་10%འདི་ཡང་མར་ཕབ་འགྱོ་ནི་ཨིན་མས། ད་རུང་འགན་འཛིན་འདི་གིས་ཚོང་འབྲེལ་གྱི་བྱ་རིམ་ཚུ་ཡར་དྲག་གཏང་ཚུགས་པའི་ཁར་ལཱ་གཡོག་གི་གོ་སྐབས་ཚུ་ཡང་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། སློབ་དཔོན་དང་ཤེས་ཡོན་མཁས་མཆོག་ཚུ་གིས་ལག་ལེན་དངོས་བསྟར་གྱི་སློབ་སྟོན་མཁོ་ཆས་དང་ཐོན་ཁུངས་ཚུ་ལས་བརྟེན་སློབ་ཕྲུག་ཚུ་གིས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་འདི་ལེགས་ཤོམ་སྦེ་ཧ་གོ་ནི་ནང་ཕན་ཐོགས་ཡོད་ཟེར་ཨིན་མས། ཏེ་གནད་དོན་དེ་ཡང་ཐིམ་ཕུག་ལུ་སྦེ་ཉིནམ་གཉིས་ཀྱི་རིང་ཚོགས་མི་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་རྒྱལ་སྤྱིའི་གྲོས་འཛོམས་ནང་བཤད་ནུག། ཨ་ནི་ཚུ་རྩེདམོ་རྩེ་ནི་གི་རྩེད་ཆས་མེན་པར་ཤེས་ཡོན་སྦྱང་མི་ཚུ་གིས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་འདི་ལེགས་ཤོམ་སྦེ་ཧ་གོ་ནི་ནང་ལྷན་ཐབས་འབད་ནི་གི་དོན་ལས་བཟོ་མི་སློབ་སྟོན་མཁོ་ཆས་ཚུ་ཨིན་མས། Here we have a simple disc. It's a simple CD which is connected to a fidget spinner. ཨ་ནི་ཅ་ཆས་ཆུང་ཀུ་འདི་ལག་ལེན་འཐབ་སྟེ་དངོས་ཁམས་རིག་པ་སྟོན་ཐངས་ཚུ་ལེགས་ཤོམ་སྦེ་ཧ་གོ་ཚུགས། དེ་ཡང་ཅ་ཆས་འདི་ཅོག་ཙེ་གུ་བཞག་ནི་དཔའ་བཅམ་པ་ཅིན་འགྱེལ་འགྱོ་འོང་། ཨིན་རུང་འགྱིར་ཆས་འདི་ལག་ལེན་འཐབ་པ་ཅིན་མ་པ་ལས་ར་འགྱེལ་མི་འགྱོ། And the reason this is happening is this is called the gyroscopic effect. ཏེ་རྒྱ་གར་ལུ་ཡོད་པའི་གསར་གཏོད་ལྷབ་སྦྱང་ལྟེ་བ་གིས་བཟོ་མི་ཨ་ནི་སློབ་སྟོན་མཁོ་ཆས་ཚུ་གིས་འཛམ་གླིང་གཅིག་གྱུར་གྱི་དུས་དང་བསྟུན་སློབ་ཕྲུག་ཚུ་ལུ་སློབ་སྟོན་འབད་ཐངས་ཀྱི་འགྱུར་བ་ཚུ་ཧ་གོ་ཚུགས་དོ་ཡོདཔ་ཨིན་མས། ད་རུང་གྲོས་འཛོམས་དེ་ནང་གསལ་བཤད་འབད་མི་ཚུ་གིས་བཤད་མི་ནང་སློབ་དཔོན་ཚུ་གིས་སློབ་སྟོན་གྱི་དོན་ལས་སློབ་དེབ་ཚུ་ལུ་རྐྱངམ་ཅིག་རེ་ནི་མེན་པར་གཞན་མི་ཐབས་ལམ་ཚུ་ཡང་བསྟེན་དགོཔ་ཁག་ཆེ་ཟེར་ཨིན་མས། Textbooks are the most read books by children. It should not be like that. ད་རེས་སློབ་ཕྲུག་ཚུ་གིས་སློབ་དེབ་ཚུ་མ་བཏུབ་བཏུབ་སྦེ་ར་ལྷབ་ཨིན་མས། སློབ་དེབ་ལྷག་ནི་འདི་སྦྱང་བ་གི་ཐབས་ལམ་ཅིག་མ་གཏོགས་འདི་ནང་དཔེ་དང་དྲི་བ་དེ་ལས་ལན་ཚུ་ཚད་ཅིག་ལས་བརྒལ་མི་འོང་པས། དེ་གིས་སྦེ་སློབ་ཕྲུག་ཚུ་གི་སྤྲོ་བ་དང་འབྲེལ་ཏོ་དེ་ལས་ཧ་གོ་ཐངས་ཚུ་མི་ཤེས་པས། དེ་འབདཝ་ལས་སློབ་དེབ་ནང་ལྷབ་མི་ཚུ་དངོས་སུ་སྦེ་ར་ཚོར་བ་མྱོང་དགོཔ་ཁག་ཆེ། Engaged and also understand is just completely missed. མ་གཞི་སློབ་གྲྭ་ཚུ་ནང་འཕྲུལ་རིག་ལག་ལེན་འཐབ་ནི་འདི་ཡར་སེང་འགྱོ་སྟེ་ཡོད་རུང་རྩེད་ཆས་ཚུ་ལག་ལེན་འཐབ་སྟེ་སློབ་སྟོན་འབད་ནི་གི་སྲོལ་འདི་ཡོངས་གྲགས་དེ་ཅིག་ར་མིན་འདུག་ཟེར་བཤད་ཅི། མངམ་ར་ང་གིས་ཨ་ནི་སློབ་སྟོན་འདི་ང་བཅས་ཕྱི་ཁ་ནང་སྦེ་བི་ཀོསི་ང་བཅས་འབྲུག་རྒྱལ་ཁབ་ནང་འདི་ང་བཅས་ག་ར་ཨ་ནི་ཕྱི་ཁ་ལུ་ཚལ་མ་དང་ཨ་ནི་ཤིང་དང་ཨ་ནི་ཚུ་ཡོད་ནི་འདི་གིས་ཨ་ནི་ལྟདམོ་ད་ལུ་བུཀ་ནང་ལས་མེན་པར་ཨ་ནཱ་ངོ་མ་ནང་འགྱོ་སྦེ་ལྟདམོ་ད་ཨ་ལུ་ཚུ་གི་རུང་སྤྲོ་བ་ཡང་མངམ་སྦེ་འབྱུངམ་མས། དེ་ལས་ཁོང་གིས་ཨ་ནི་སླབ་ནི་འདུག་ཁོང་གིས་ཤེས་ཡང་མངམ་སྦེ་ཤེསཔ་མས་ཟེར། དཔེ་ཆ་ལྟདམོ་ད་ལུ་ཊི་ཅིང་ལར་ནིང་མེ་ཊི་རི་ཡལསི་འདི་ཨ་ནི་ང་བཅས་མཐའ་འཁོར་ནང་ག་ཅི་ཡོད་ཨ་ནི་འདི་ཚུ་ལག་ལེན་འཐབ་འོང་ལགས། ཨ་ནི་དེ་ལས་ཨ་ནི་འདི་ཨ་ཙི་ཁོང་ར་གི་རེ་ལི་ཝེནཊ་བཟོ། དེ་རེས་སྐབས་ཨ་ལུ་འདི་ཚུ་ཁོང་ར་ག་ཅི་ལོ་ཨ་ནི་ཀི་དེབ་ནང་ཡོད་མི་འདི་ཚུ་ག་དེ་སྦེ་ཁོང་ཚུ་གིས་ཊི་ཅིང་ལར་ནིང་མེ་ཊི་རི་ཡལསི་བཟོ་ཚུགས། མཐའ་འཁོར་ནང་ཡོད་མི་ཅ་ལ་འདི་ཚུ་ལས། གྲོས་འཛོམས་འདི་ནང་མཐོ་རིམ་སློབ་གྲྭ་ཚུ་ནང་ལས་སློབ་ཕྲུག་ཚུ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་སློབ་ཚོགས། དེ་ལས་ཞིབ་འཚོལ་པ་དང་ཤེས་ཡོན་མཁས་མཆོག་ཚུ་བརྩིས་ཏེ་རྒྱལ་ཡོངས་དང་རྒྱལ་སྤྱིའི་ལས་སྡེ་ཚུ་ནང་ལས་ངོ་ཚབ་ཚུ་འཛོམས་ནུག། ད་རུང་མཁས་མཆོག་ཚུ་དང་འཁྲིལཝ་ད་ཤེས་རིག་གི་འགྱུར་བ་དང་བསྟུན་སློབ་དེབ་ཚུ་ལག་ལེན་དངོས་བསྟར་གྱི་སློབ་སྟོན་མཁོ་ཆས་ཚུ་དང་མཉམ་སྡེབ་འབད་མི་དེ་གིས་ཤེས་ཡོན་སྤེལ་ནི་ནང་ཕན་ཐོགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་47་ཀྲོང་གསར་དཔོན་སློབ་ཀྱི་སེམས་ཤུགས་ལས་རིམ་གྱི་ཤོག་ཐེངས་གསུམ་པའི་ཆ་ཤས་ཅིག་སྦེ་སྤྱི་ཟླ་འདི་གི་སྤྱི་ཚེས་23་ལུ་བེང་ཀོག་ལུ་སོང་ཡོདཔ་ཨིན་མས། ཏེ་ལས་རིམ་འདི་ཡང་ཤེས་ཡོན་གྱི་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་མི་ཕམ་ཉམ་ཆུང་གི་ཨ་ལུ་ཚུ་ཕྱི་རྒྱལ་གྱི་ཤེས་ཡོན་ཉམས་མྱོང་བརྒྱུད་དེ་སེམས་ཤུགས་བྱིན་ནི་གི་ལས་རིམ་ཅིག་ཨིན་མས། ཨ་ནི་སློབ་རིམ་བརྒྱད་པའི་སློབ་ཕྲུག་མང་ཤོས་ཅིག་གི་དོན་ལས་ཁོང་རའི་རྫོང་ཁག་ནང་ལས་གཞན་མི་ས་གོ་ནང་འགྱོ་ནི་དང་གནམ་གྲུ་ནང་འཕུར་ནི་དེ་ལས་ཕྱིའི་རྒྱལ་ཁབ་ནང་འགྱོ་ནི་འདི་ད་རེས་འགོ་དང་པ་ཨིན་མས། ཏེ་སྡེ་ཚན་འདི་ནང་ཕམ་ཉམ་ཆུང་གི་ཨ་ལུ་དང་ཤེས་ཡོན་གྱི་གྲུབ་འབྲས་ཚུ་ལེགས་ཤོམ་སྦེ་སྟོན་མི་ཚུ་ཡོདཔ་ཨིན་མས། ད་རུང་འབྲུག་མཁའ་འགྲུལ་ལས་འཛིན་གྱི་དུས་ཅི་གི་སྡེ་ཚན་ནང་དབང་པོ་སྐྱོན་ཅན་གྱི་ཨ་ལུ་རྒྱབ་སྐྱོར་འབད་མི་དབང་གསལ་སྤེལ་ཁང་དང་ཧེ་པི་ཧོམསི་ཟེར་མི་སྤེལ་ཁང་ཚུ་ནང་ལས་ཡང་གདམ་འཐུ་འབད་དེ་འདུག། ཏེ་སྐྱེས་ལོ་15་ལང་མི་རྟ་མགྲིན་ཀརྨ་ལྷ་འཛིན་ལུ་ལས་རིམ་འདི་ལྟ་རྒྱ་མཐོང་རྒྱ་གི་ཉམས་མྱོང་གསརཔ་ཅིག་སྦེ་ཐོན་ཏེ་འདུག། ང་ཕར་འགྱོ་བའི་ཉིནམ་འདི་ལུ་དེ་ལས་ཆ་རོགས་མ་འདྲཝ་ལེ་ཤ་དང་གཅིག་ཁར་ཕྱད་ཚུགས་ནི་གོ་སྐབས་ཐོབ་ནི་མས་ཟེར་ཞུ་ནི་ཨིན་ལགས། དེ་ལས་ཕར་ས་གནས་གནམ་མེད་ས་མེད་སྦོམ་ཨིན་པའི་ཁར་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ལོག་ལྷོད་དེ་གིས་སྦེ་ང་གིས་ད་ལྟོ་ང་ར་བཟུམ་ཅིག་གི་ན་གཞོན་ཚུ་ལུ་ང་གིས་ཏེ་ཕར་གྱི་གནས་སྟངས་དང་འབྲུག་རྒྱལ་ཁབ་ནང་གི་གནས་སྟངས་འདི་ཏེ་ཁྱད་པར་དཔྱད་དེ་གིས་སྦེ་ང་གིས་ཁོང་ལུ་ཏེ་གོ་བ་བརྡ་སྤྲོད་འདི་ཚུ་སྤྲོད་ཚུགས་ནི་གི་ཏེ་ཉམས་མྱོང་ཅིག་ཐོབ་ཚུགས་ནི་མས་ཟེར་ཞུ་ནི་ཨིན་ལགས། ཏེ་སློབ་ཕྲུག་ཚུ་དང་གཅིག་ཁར་སློབ་དཔོན་བདུན་དང་མཁའ་འགྲུལ་ལས་འཛིན་གྱི་ལས་བྱེདཔ་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་བེང་ཀོག་ལུ་སྡོད་པའི་རིང་རང་ལུགས་ཀྱི་ལས་རིམ་དང་ཤེས་ཡོན་གྱི་ལྟ་སྐོར་ཚུ་ནང་གྲལ་ཁར་གཏོགས་ནི་ཨིན་མས། ད་ལྟོ་གོ་སྐབས་ཅིག་ཐོབ་ཅི་ཟེར་མནོ་སྦེ་ད་ང་གིས་མར་ཐའི་ལེནཌ་ལུ་འགྱོ་མར་གྱི་སློབ་གྲྭ་ཚུ་ནང་ཕར་གཟིགས་སྐོར་གནང་བའི་སྐབས་སུ་ལུ་མར་སློབ་གྲྭ་ནང་ཁྱད་ཆོས་དང་དེ་ལས་རིག་རྩལ་སློབ་སྟོན་གྱི་ཨ་ནི་འདི་ཚུ་ག་ཅི་ར་ལག་ལེན་འཐབ་དོ་ག་ཨ་ནི་འདི་ཚུ་འབག་འོང་ཞིནམ་ད་ནཱ་གི་སློབ་གྲྭ་ང་ར་གི་སློབ་གྲྭ་ལུ་ལྷག་པར་དུ་ཨ་ནཱ་ལུ་ལག་ལེན་འཐབ་ནི་ཟེར་མནོ་སྟེ་ཨིན་ལགས། ཏེ་སློབ་ཕྲུག་འདི་ཚུ་གི་རྒྱུད་ལུ་ཡོན་ཏན་འདི་ད་ལྟོ་ལྷག་སྦེ་ཡར་རྒྱས་ག་དེ་སྦེ་བཏང་ནི་ཨིན་ན་གི་ཐབས་ལམ་འདི་ཚུ་ལག་ལེན་འཐབ་ནི་ད། ག་གིས་མར་སྡོད་པའི་གི་ནམ་དུས་ནང་ལུ་ཏེ་ཉམས་མྱོང་འདི་ཚུ་ག་དེ་སྦེ་ར་ཐོབ་ཅི་ག་ཨ་ནི་འདི་ཚུ་སྐོར་ལས་ཏེ་ང་གིས་ལེགས་ཤོམ་སྦེ་ཤེས་ཚུགས་ནི་མས་ཟེར་ཞུ་ནི་ལགས། ཏེ་ང་ར་གི་ཕམ་གཉིས་ཡང་མར་མ་ལྷོད་མི་ང་གིས་ལྷོདཔ་ད་ལུ་ཏེ་ང་ར་ལུ་དཔའ་ཉམས་ཅིག་འོངམ་གིས་མ་ཚད་ཏེ་ཁོང་གི་རེ་བ་དང་རེ་འདུན་འདི་ཚུ་ཡང་ཏེ་ང་གིས་སྒྲུབ་ཚུགསཔ་ལས་བརྟེན་ཏེ་གིས་སྦེ་ང་ར་གནམ་མེད་ས་མེད་ཏེ་སེམས་དགའ་བ་གིས་མ་ཚད་གནམ་མེད་ས་མེད་དཔའ་ཉམས་སྐྱེས་ཏེ་འོངམ་མས་ཟེར་ཞུ་ནི་ལགས། ང་དང་ངེའི་ཆ་རོགས་ཚུ་དང་མར་འགྱོ་ནི་གི་དོན་ལུ་གནམ་མེད་ས་མེད་ས་ལང་ཡོད་ལགས། དེ་ལས་ང་གིས་མར་འགྱོ་སྦེ་ཁོང་གི་ལམ་ལུགས་སྲོལ་ཚུ་ལེགས་ཤོམ་སྦེ་ལྷབ་ཞིནམ་ལས་ལོག་ནཱ་ལྷོད་སྦེ་ང་ར་གི་ལུགས་པ་བ་ཧག་སྟེ་བཅའ་བཀོད་བཏང་ནི་ཨིན་ལགས། དེ་ལས་ཨ་ནི་བཟུམ་གོ་སྐབས་བཟང་པོ་ནང་ང་བཅའ་མར་གཏོགས་ནི་ཐོབ་སྦེ་གནམ་མེད་ས་མེད་སྐལ་བ་བཟང་ནུག་ལགས། ཏེ་ཀྲོང་གསར་དཔོན་སློབ་ཀྱི་སེམས་ཤུགས་ལས་རིམ་འདི་འབྲུག་མཁའ་འགྲུལ་ལས་འཛིན་གྱིས་ཀྲོང་གསར་དཔོན་སློབ་ཀྱི་ལོ་ལྟར་གཱོལཕ་འགྲན་བསྡུར་བརྒྱུད་དེ་སྤྱི་ལོ་2018ལུ་འགོ་བཙུགས་ནུག། ག་ར་ལུ་འབད་མ་ཚུགས་རུང་ཏེ་ང་བཅས་རྫོང་ཁག་20གི་ཏེ་སློབ་གྲྭ་ཆ་ཁྱབ་ག་ར་ནང་ལས་ཏེ་ད་རྫོང་ཁག་རེ་རེ་ནང་ལས་ཁོང་ཡིད་ཐུབ་སློབ་ཕྲུག་ཏེ་གཉིས་གཉིས་ད་རེས་རྫོང་ཁག་20པའི་ནང་ལས་ཏེ་སློབ་ཕྲུག་40ཐམ་ནང་འགྱོཝ་མས། ཏེ་ག་ར་རྫོང་ཁག་ག་ར་ཁྱབ་སྦེ་སྦེ་ཏེ་རྫོང་ཁག་རེ་རེ་ནང་སློབ་ཕྲུག་གཉིས་གཉིས་གཅིག་བུ་གཅིག་བུམོ་སྦེ། ད་རུང་ཁོ་གིས་སླབ་མི་ནང་ལས་རིམ་འདི་ལྟ་སྐོར་ལས་རིམ་སྦེ་མེན་པར་འབྲུག་གི་མ་འོངས་པའི་དོན་ལུ་མ་རྩ་གཞི་བཙུགས་བཟུམ་ཅིག་ཨིན་ཟེར་བཤད་ཅི། ཏེ་མར་ཁྲོམ་སྦོམ་ས་ལུ་ཨ་ཙི་བཤལ་ད་ག་ར་འབད། ད་ཨ་ནི་འབད་བའི་གི་མཐའ་མ་ལུ་ང་བཅས་ཀྱི་རེ་བ་འདི་ད་ཁོང་གི་ཨ་ལུ་ཆ་ཁྱབ་ཀྱི་ཚོར་སྣང་འདི་ལྕོགས་གྲུབ་འདི་ཏེ་མི་ཚེ་ནང་ལུ་ག་དེ་སྦེ་ནཱ་ལས་ཕར་ག་དེ་སྦེ་ཏེ་གཞན་ཁར་ཨ་ནི་སྦེ་འདུག། ང་བཅས་ར་རྩ་འགེངས་པ་ཅིན་ཏེ་འདི་ཨ་ནི་སྦེ་འགྱོ་ནི་གི་གོ་སྐབས་ཅིག་འདུག་ཟེར་ཏེ་ཁོང་ཨ་ནི་གི་ལེགས་ཤོམ་འགྱོ་བའི་གི་རེ་བ་ཡོད་ཟེར་ཞུ་ནི། ཏེ་སློབ་ཕྲུག་ཚུ་བེང་ཀོག་ལུ་འགྱོ་ནི་གི་གོ་སྐབས་ཐོབ་སྟེ་གིས་མི་ཚེ་ནང་ནམ་ཡང་བརྗེད་མ་ཚུགས་པའི་ཡོན་ཏན་དང་ཉམས་མྱོང་ཚུ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་མུ་ཏིག་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་སྨན་ཁང་གིས་མི་ཚུ་ལུ་གཤག་བཅོས་འབད་དོ་བཟུམ་གྱི་ཞབས་ཏོག་ཚུ་སེམས་ཅན་ཚུ་ལུ་ཡང་བྱིན་དོ་ཡོདཔ་ཨིན་མས། དེ་གིས་སྦེ་སེམས་ཅན་གྱི་ཇོ་བདག་ཚུ་གིས་ཁོང་རའི་སེམས་ཅན་ཚུ་སྨན་བཅོས་ཀྱི་ཞབས་ཏོག་དང་འབྲེལ་བའི་སྟབས་མ་བདེཝ་ཚུ་ཐོན་མི་ལུ་བརྟེན་ཤི་རྐྱེན་འབྱུང་ནི་མས་ཟེར་བའི་ཚ་གྱང་ལང་མི་དགོ་ནི་ཨིན་མས། མ་གཞི་ཞབས་ཏོག་འདི་ལོ་ཧབ་ཅིག་གི་ཧེ་མ་ལས་འགོ་བཙུགས་ཡོད་རུང་སྒོ་ནོར་སྨན་ཁང་དང་འཁྲིལཝ་ད་མི་མང་ཤོས་ཅིག་གིས་ར་ཞབས་ཏོག་འདི་གི་སྐོར་ལས་ཧ་མ་གོ་བར་འདུག་ཟེར་བཤད་ཅི། སྒོ་ནོར་དྲུང་འཚོ་ཚུ་གིས་མིག་ཏོ་དང་རུ་ཏོ་དེ་ལས་ཕོཝ་དང་འབྲེལ་བའི་གཤག་བཅོས་ཚུ་འབད་དོ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་དེ་སྦེ་གཤག་བཅོས་འབད་ཚུགས་མི་འདི་ཡང་དྲུང་འཚོ་གཉིས་ཀྱི་མཁས་མཆོག་གི་སྦྱོང་བརྡར་ཐོབ་པའི་ཤུལ་ལུ་ཨིན་ཟེར་བཤད་ཅི། ཏེ་སྨན་ཁང་འདི་གིས་ལོ་གཅིག་གི་ནང་འཁོད་གཤག་བཅོས་མ་འདྲཝ་100དེ་ཅིག་འབད་ས་ལས་མཐོ་ཤོས་ར་མིག་ཏོ་དང་རུ་ཏོ་གི་གཤག་བཅོས་འབད་མི་འདི་ཨིན་མས། དེ་བཟུམ་སྦེ་ལྷོད་མི་བདུན་ཕྲག་ནང་སྨན་ཁང་འདི་གིས་རྐངམ་བཅག་ཡོད་མི་བྱི་ལི་ཅིག་ལུ་རུ་ཏོ་གི་གཤག་བཅོས་ཡང་འབད་ནུག། དེ་སྒང་བྱི་ལི་འདི་ལུ་གཤག་བཅོས་འདི་མི་ཚུ་ལུ་གཤག་བཅོས་འབད་ཐངས་བཟུམ་སྦེ་ར་འགོ་འདྲེན་འཐབ་ཡོདཔ་ཨིན་མས། ད་གཤག་བཅོས་ཀྱི་སེམས་ཅན་གྱི་མང་ཤོས་ཅིག་འབདཝ་ད་ད་ནཱ་ལས་བྱི་ལི་དང་རོ་ཁྱི་ར་འོང་མས་ལགས། ཨ་ནི་སྦེ་འབདཝ་ད་ལུ་དེ་ཁར་ལུ་ད་གཤག་བཅོས་ཀྱི་ལས་རིམ་འདི་ཚུ་ད་ག་ཅི་ར་ཕུལ་ནི་ཡོད་ཟེར་བ་ཅིན་ཏེ་ད་མང་ཤོས་ཅིག་ང་བཅས་ནཱ་ཏེ་ཁྲོམ་ཁར་འབད་བའི་སྒང་ལས་ད་རོ་ཁྱི་དང་བྱི་ལི་འབད་རུང་འདྲ་རོ་ཁྱི་འབད་རུང་འདྲ་མང་ཤོས་ཅིག་པུ་ར་ག་ར་གིས་ཏེ་ཐུགས་ཁུར་དེ་སྦེ་རུ་ཏོ་ལུ་བསྐྱོན་སྨོ་ལགས། ཏེ་རུ་ཏོ་ཆ་ཁྱབ་སྐེདཔ་ཆ་ཁྱབ་ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་ཨ་ནི་ཁར་འབད་བ་ཅིན་ཏེ་ད་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ཏེ་ད་ཨིན་ཊར་མེ་ཌུ་ལ་རི་བོན་པིན་ནིང་ཟེར་ཅིག་དེ་ལས་བོན་པླེ་ཊིང་ཟེར་གཉིས་ཏེ་ཨ་ནི་གི་ཞབས་ཏོག་ཕུལ་དོ་ཟེར་ལགས། ད་རུང་ཁོ་གིས་སླབ་མི་ནང་སྨན་ཁང་འདི་གིས་མཁལ་རྡོག་དང་འབྲེལ་བའི་གཤག་བཅོས་ཚུ་ཡང་འབད་ནི་ཡོད་ཟེར་ཨིན་མས། དེ་དང་འདྲཝ་སྦེ་ཏེ་དེ་ལས་ང་བཅས་ར་ཆུ་བཏང་ས་གི་ཆུ་གི་ལྒང་ཕུག་གི་ཏེ་གཤག་བཅོས། ཏེ་དེ་དང་འབྲེལ་ཏེ་སྦེ་ཏེ་དེ་ལས་ད་ང་བཅས་ར་ཨ་ནི་ཀེན་སར་ཟེར་ཞུ་མས་སྨོ་ལགས། ཏེ་ཨ་ནི་ཀེན་སར་འདི་མང་ཤོས་ཅིག་ཏེ་ཨ་ནི་ཕྱིའི་པགས་ཀོ་དང་འབྲེལ་བ་ཡོད་པའི་གི་ཀེན་སར་ཙང་ཙ་ར་འོང་མས་ལགས། རོ་ཁྱི་དང་བྱི་ལི་ནང་འབདཝ་ད་ལུ་ད་ཨ་ནི་འདི་ཚུ་གི་ཏེ་ད་ཞབས་ཏོག་ཡང་ཕུལ་དོ་ཟེར་ལགས། ད་རུང་ཁོ་གིས་བཤད་མི་ནང་ག་དེམ་ཅིག་སྦེ་གཤག་བཅོས་འདི་མཐའ་འཁྱོལ་མ་བྱུང་པ་ཅིན་གཞན་མི་སྨན་བཅོས་ཀྱི་ཐབས་ལམ་ཚུ་ལག་ལེན་འཐབ་དོ་ཟེར་ཨིན་མས། འདི་དང་གཅིག་ཁར་མི་ཚུ་གིས་ཞབས་ཏོག་འདི་གི་སྐོར་ལས་ཧ་མ་གོ་བར་ཡོད་མི་ལུ་བརྟེན་སེམས་ཅན་ཚུ་དཀའཝ་སྤྱད་བཅུག་དོ་ཡོདཔ་མ་ཚད་སེམས་ཅན་ཚུ་ལུ་ཤི་རྐྱེན་ཡང་བྱུངམ་མས་ཟེར་བཤད་ཅི། ཏེ་སྨན་ཁང་འདི་གིས་དུས་ཅི་སྤྱི་ཟླ་གསུམ་པའི་ནང་ལས་ཞབས་ཏོག་འདི་ཉིན་ནུབ་ཟླ་བརྗེ་སྟེ་བྱིན་ནི་འགོ་བཙུགས་ནུག། ད་རེས་སྨན་ཁང་འདི་ནང་ལས་བྱེདཔ་38དང་དྲུང་འཚོ་ལྔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་འདི་ཡོངས་གྲགས་ཅན་ཅིག་སྦེ་འགྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་འདི་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་སྐྱིད་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིན་ན་ཧེ་མ་2019དང་20གི་བར་ན་ཡོད་ཅི་མི་ཧ་ལམ་ཤི་ཤི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་སྦེ་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འབྲེལ་བའི་ནད་གཞི་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་ལུ་གནོད་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནངས་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིན་ན་ཏེ་ནཱ་གློཝ་ནང་སྐྱོན་རྐྱབ་ཞིན་ན་གློཝ་མེདཔ་ཅིག་འགྱོ་གི་འདུག་ཟེར། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སླབ་མས། འདི་ལུ་ཨེ་ཌིག་ཤཱན་འགྱོ་ནི་གི་འགྱོ་མི་འདི་ཝེ་པིང་ནང་ཡང་འགྱོ་མི་གི་ཉེན་ཁ་འདི་ནི་ལེགས་པ་ར་འདུག། ཏམ་ཁུ་ནང་ཡང་ལེགས་པ་ར་འདུག། ཨ་ནི་འབད་ནི་འདི་གཉིས་ཀྱི་བར་ན་ཟེར་མི་ཁྱད་པར་མིན་འདུག་ཟེར་ཨ་ནི་སྦེ་ཚོརཝ་མས། ཏེ་ཏམ་ཁུ་དང་ཕྱདཔ་ད་འདི་མ་པ་ཨི་ཕེཀཊ་མང་མང་ནི་ཨིན་རུང་ཙེམ་ཙེ་ནི་ལག་ལེན་འཐབ་སྦེ་ཨ་ཙི་རིངམ་འགྱོཝ་ད་མཇུག་ནང་ལྷོདཔ་ད་ང་བཅས་ར་གིས་ཨ་ནི་ཚུ་གནོདཔ་མས་ཟེར་ཞུ་ནི་སྦེ་ཨིན་ལགས། ད་ལས་ཕར་ན་གཞོན་དང་ན་ཆུང་གཞོནམ་མི་ག་ར་ཨ་ནི་བཟུམ་ལག་ལེན་མ་འཐབ་ཟེར་ཞུ་ནི། འདི་གིས་རང་ལུ་མཇུག་ལུ་རང་ལུ་གནོདཔ་མས་ཟེར་ཞུ་ནི་སྦེ་ཨིན་ལགས། ཝེབ་འདི་ལག་ལེན་འཐབ་མ་གནང་། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུར་སི་ཨེན་ཊི་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་འཛིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo, you're watching the English news on BBS with me, Kipchu. In the headlines. His Majesty the King graces Parliament closing. Members thank His Majesty for tireless service and visionary leadership. Unfinished blacktopping of farm road in Dagana's Thangna Chiwog sparks disappointment over budget allocation. And Bhutan thrashed Myanmar by 121 runs for fourth straight win in T20 International Bilateral Series. His Majesty the King graced the closing ceremony of the fourth session of the fourth Parliament today. The Prime Minister, the National Council Chairperson, the Opposition Leader and the National Assembly Speaker thanked His Majesty's tireless service, visionary leadership and unwavering commitment to the peace and well-being of the nation. ད་རེས་ག་ནི་བ་ཁ་རི་བཟའ་མི་ཉིནམ་འདི་ཁར་བཀའ་དྲིན་དགའ་ཚོར་ཞུ་ནི་གི་གོ་སྐབས་ཐོབ་ལས་བརྟེན། During the closing ceremony, the Prime Minister thanked His Majesty the King for granting the opportunity to celebrate His Majesty the Fourth Druk Gyalpo's 70th birthday, for instituting Pelsung, and for launching Gelephu Mindfulness City's volunteer program. He also expressed gratitude to His Majesty for the series of sacred events held in the country as part of the Global Peace Prayer Festival. ཡབ་རྗེ་དམ་པ་མཆོག་བཀའ་དྲིན་གུས་བཏུད་ཞུ་ནི་གི་མཛད་རིམ་འགོ་འདྲེན། We were deeply honored to have the opportunity to offer our gratitude to His Majesty the Fourth Druk Gyalpo. The citizens were filled with immense joy and reverence to catch glimpses of His Majesty the Fourth Druk Gyalpo as His Majesty graciously attended and graced the prayer events each day. ལས་ང་བཅས་རའི་མི་སེར་ཚུ་བསམ་བཟོ་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི། Additionally, the National Council Chairperson and the opposition leader also thanked His Majesty for his tireless service to the nation. མི་སེར་གྱི་རྒྱལཔོ་ཟེར་ཕྱག་ལཱ་ག་ཅི His Majesty is truly the people's king, working tirelessly for the peace and well-being of the people and the nation. Even Buddhas and Bodhisattvas, who labor selflessly for the benefit of all sentient beings, have moments of rest. Yet, His Majesty rarely has time to rest at the palace. Even as we take comfort in knowing that His Majesty is in the country serving the people, the very next day His Majesty may already be abroad, continuing unwavering service to the nation. ཨ་བ་ཕྱི་རྒྱལ་ལས་ཕར་ལུ་ཆིབས་བསྐྱོད་གནང་། ང་བཅས་ར་འབྲུག་རྒྱལ། As His Majesty continues to undertake far-reaching initiatives for the nation and its people, particularly this year to strengthen the economy and safeguard it sustainably, His Majesty has instituted the Pelsung program, for which training has already commenced. The opposition party respectfully conveys its deepest gratitude to His Majesty for this visionary initiative. བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི་ལགས། The Speaker of the National Assembly congratulated His Majesty the King and Her Majesty the Gyaltsuen on the conferral of honorary doctoral degrees by Thailand's Chulalongkorn University. During this session, the National Assembly adopted the Livestock Bill 2025, Cooperatives and Farmer Groups Bill 2025, and Financial Services Amendment Bill 2025. The joint sitting passed the Alternative Dispute Resolution Amendment Bill 2024, which will now be submitted to His Majesty the King for royal assent. Deliberations on the National Assembly Amendment Bill 2024 did not secure the required two-thirds majority, and the bill was declared a dead bill under the Legislative ROP 2022. Action taken reports on past resolutions were also reviewed. The closing ceremony ended with the offering of Tashi Moenlam to His Majesty the King. Kinzang Lhaden, BBS News. Responding to media queries on the allegations related to the Economic Stimulus Program, or ESP, National Assembly's Deputy Speaker Sangay Khandu said the Parliament cannot deliberate on the matter unless a formal motion is moved or a petition is submitted. He said this at a press conference after the closing of the National Assembly this afternoon. A recent investigation by ACC did not establish corruption but revealed administrative lapses in the ESP loan disbursement. That controversy outside the parliament. ཨ་ནི་འདི་ད་ལྟོ། This is a controversy outside the parliament, so we cannot comment on it. We have not received anything formally at this time. Even if we do receive a submission, it must be examined according to parliamentary procedures. Only after an investigation would deliberation be considered. If relevant agencies complete their work in reports, such as the Public Accounts Committee report or the Anti-Corruption Commission's annual report, mention the issue, Parliament may then deliberate on it. Report ནང་ལུ་ཨེ་ནུ་ཝལ་རི་པོརཊ་ནང་ལུ་ཨ་ནི་བཟུམ་སྦེ་ཐོན་འོང་པ་ཅིན་ཏེ་ཚོགས་ནང་གསུང་གྲོས་ཐོན་འོང་ལགས། TikToker Dorjee Tshomo will remain in prison until July 2028. The Thimphu District Court has sentenced her to 2 years and 8 months in prison for battery against a police personnel and a Desuup. As a repeat offender, the court denied her the option of paying thrimtui in lieu of prison term. However, she can appeal to the High Court. According to the verdict passed on Thursday, the incident occurred during the concluding day of Thimphu Moenlam Chenmo at Kuensel Phodrang in June this year. Dorjee Tshomo attempted to force her way into the prayer hall while Desuung personnel were lined up to receive blessings from His Holiness the Je Khenpo. The court found that when a police personnel tried to stop her, she used physical force and caused injuries on his hand and cheek. She also caused hand injuries on another Desuung personnel. During the trial, she claimed that she had been subjected to excessive restraint and verbal abuse by security personnel. However, after reviewing CCTV footage, the court found that the personnel acted lawfully and used reasonable force to prevent her from breaching the security line. The court also rejected her defense of mental illness, citing psychiatric evaluations which found no evidence of a psychotic disorder. The court ruled that her actions amounted to two counts of battery under Section 158 of the Penal Code of Bhutan. While battery normally attracts a petty misdemeanor sentence, the court upgraded the offense to a misdemeanor due to her three prior convictions for similar offenses. The court deducted the 28 days she had already spent in detention from the total sentence. This is Kinley Bita for BBS News. Thimphu Police will forward the cases involving 32-year-old Sandeep Rai Chamling to the Office of the Attorney General on Monday. The offences include online gambling, fronting, misleading advertising, deception, tax evasion, and money laundering. Chamling, a self-proclaimed crypto expert, was arrested in October following multiple complaints and is currently out on bail. According to Thimphu Police, there are over 100 complaints against him at the station alone and 70 with the Competition and Consumer Affairs Authority. Now, residents of Thangna Chiwog in Dagana are disappointed after their farm road was excluded from the government's second phase of road blacktopping. They claim this happened despite earlier assurances from officials that the farm road would be blacktopped this time. The blacktopping of the Pana Thana farm road was carried out under the first phase and completed in July. But of the 6.5 kilometers, only around 3 kilometers covering Pana Chiwog and over half a kilometer stretching into Thana Chiwog could be blacktopped with the 10 million ngultrum budget. Residents of Thangna shared their disappointment during the handing over of the road, attended by Gewog and Dzongkhag officials as well as their local members of parliament. They say officials assured them then that the remaining portion of road would be blacktopped in the next phase. However, Thangna residents said they were upset when they learned that the budget for the second phase farm road was instead allocated to Pangserbu Ambithang farm road. མ་དངུལ་འདི་བགོ་བཤའ་རྐྱབ་ད་ལུ་ང་བཅས་ཀྱིས་འདི་ནང་བསྟུན་ཏེ་མེད་ཞུ་ནི་ལགས། We were not consulted during the budget allocation. We were also unaware of how the budget allocation was done since we were not informed by the Dasho, Gup or Mangmi. There wasn't any meeting regarding the blacktopping project. གབ་ཀྱིས་གསུང་ནི་མིན་འདུག། དམངས་མིས་གསུང་ནི་ང་བཅས་བསྟུན་ཏེ་དེ་སྦེ་སོ་སོ་མེད་ཞུ་ནི། ནཱ་བཏང་གེ་ཟེར་གསུངས་ཡི་ལགས། ཨ་ནི། Last year, we were told that a new budget would be allocated to continue the blacktopping work. Similarly, both members of parliament from the National Assembly and the National Council also assured us that the entire stretch would be blacktopped once they get budget. ཕྱེད་ཀ་སྦེ་མེད་ཤག། ང་བཅས་བཏང་ར་བཏང་བ་ཇེཊ་འདི་ལྷོད་པ་ཅིན། पहिला लाउँदा सबै थाङ्ना पाङ्ना लाउने। Initially, we were told that the entire stretch connecting Pangna Thangna would be blacktopped. But later, the blacktopping had been left halfway after reaching a point. This farm road is not for a few people. It is one of the main farm roads benefiting many commuters. बाटो हो यो, मेन बाटो जस्तै हो यो। तर किन रोकिएको, के भएको हो? We would be grateful if the farm road blacktopping could be continued. We face many challenges without a blacktopped road. However, the Drujigang Gup told BBS that the blacktopping of the Pangserpo Ambithang road was carried out as per a cabinet decision. He also denied allegations of using his authority to influence the decision as it benefits his own chiwog. Meanwhile, the Drujigang Tseza Member of Parliament said the Pangserpo Ambithang road was planned in consultation with the Office of Cabinet Affairs and Strategy Coordination, the Gewog administration and himself. He added that residents of Thangna have been informed that funding for the remaining work will be explored and prioritized in future plans. For now, residents of Thangna Chiwog say they can only wait and hope for a new budget to complete the remaining stretch of their farm road. For Pema Tshewang in Dagana, this is Kinley Bita for BBS News. Thousands of devotees have gathered in Samtse to attend the Peling Chökhor transmission and empowerment that started on Thursday. Namkhai Nyingpo Rinpoche is presiding over the 45-day spiritual ceremony. The Peling Chökhor Wanglung is an oral transmission of the profound teachings, lineage and spiritual practices of Terton Pema Lingpa, the great Bhutanese Buddhist master and treasure revealer. This sacred doctrine holds historical significance for the community. In 1974, the same transmission was bestowed at this very location in Samtse by Dudjom Rinpoche. Among the many lamas, tulkus and Rinpoches present at that time was a young Namkhai Nyingpo Rinpoche who received the teachings as a child. ཏེ་སྐྱབས་རྗེ་བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་ད་ཁོ་ར་གིས་སྦེ་ཏེ་ནཱ། Namkhai Nyingpo Rinpoche received the transmission from Dudjom Rinpoche in the same place here. Devotees are seated on the grounds of Samtse College of Education, while Rinpoche presides from the same residence behind the grounds where he once received the transmission. དེ་ལས་ད་ལྟོ་ད་རིན་པོ་ཆེ་ད་དབང་གནང་སའི་དཀྱིལ་འཁོར་འདི་ཡར་སྦེ་ཨིན། དེ་ལས་ད་དབང་ཁང་འདི་མར་ཁ་ཐུག་སྦེ། The Peling Chekor carries prayers for the peace and long life of Their Majesties and the royal family, and for the harmony and prosperity of all sentient beings. For Kinley Dema in Samtse, this is Sangay Chizom for BBS News. For many students and teachers, this winter break was less about rest and more about responsibility as they volunteered their time and labor at the Gelephu Mindfulness City project. Nearly 3,000 educators, students and trainees from schools, colleges and institutes across the country took part in the fourth round volunteer service. More than 1,200 volunteers came from the Education Ministry. Over 1,600 represented the Royal University of Bhutan. Volunteers also included students, teachers and lecturers, trainees from private institutes, Bhutanese students studying overseas, and participants from institutions such as JSW Law School and the Royal Institute of Management. Many said they could not participate during the summer due to academic commitments. The winter break gave them the opportunity to serve the Gelephu Mindfulness City project as responsible citizens. This project reflects His Majesty the King's vision. Being able to contribute our service here gives us a sense of pride, and that is why I'm happy to take part. I may not be able to contribute on a large scale like others, but I wanted to do my part by offering my labor in whatever small way I can. We wanted to volunteer during the summer, but teaching duties make it difficult. Winter is more convenient. The Gelephu Mindfulness City is like a vast ocean His Majesty is creating. It will bring future opportunities and help make Bhutan self-reliant. Even a small contribution is like adding a drop to that ocean. Over the past four days, volunteers worked across seven major sites. They developed 36 kilometers of mindfulness trail and lotus pond trail. They cleared bushes across 848 acres of land. They also developed 38 acres of lawns for the botanical park and completed site development on 2 acres of lagoon areas along the Mao River. The fourth round of volunteer service for the Gelephu Mindfulness City project concluded yesterday. It marked another major milestone in collective citizen participation towards realizing His Majesty the King's vision for a self-sufficient and mindful Bhutan. For Karma Wangdi and Pasang Dorji in Gelephu, this is Kinzang Lhaden, BBS News. And in sports, Bhutan continued their dominant run in the Bhutan-Myanmar Men's T20 International Bilateral Series, registering their fourth win with a commanding 121-run victory over Myanmar today. Batting first, Bhutan posted a formidable total of 224 runs, powered by half centuries from Tenzin Rabgye, who scored 52, and Rangjung Mikyö Dorji with a brisk 73. In reply, Myanmar once again struggled against Bhutan's disciplined bowling attack and fell well short of the target. The two sides will face off in the final matches of the series on Monday. A reminder of the headlines. His Majesty the King graces Parliament closing. Members thank His Majesty for tireless service and visionary leadership. Unfinished blacktopping of farm road in Dagana's Thangna Chiwog sparks disappointment over budget allocation. And Bhutan thrashed Myanmar by 121 runs for fourth straight win in T20 International Bilateral Series. Now in the weather forecast from the NCHM, partly to mostly cloudy weather is expected over the country with drop in temperature during the next two days. And on Tuesday, mostly cloudy to cloudy weather with a very light rain or snow is expected over the high altitude areas. Gusty winds are likely in northern and western parts of the country during the next three days. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Department of Surface Transport Regional Office in Lobesa informs the general public that the construction of water supply system for Tobesa and Barb Gewog under the Punakha Dzongkhag administration is scheduled with effect from 25th of December 2025 till 9th of January 2026 at chainage in between 40 kilometer to 41 kilometer on Simtokha Trashigang PNH. Therefore, the aforementioned road closure timing on the screen will be followed from Okolung. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Telecom Limited invites e-bids from eligible firms for the supply of BT slash server and BT slash OHP poles and accessories, BT rectifiers, aircon, ventilation, inverter ACP DB and BT slash compound lighting for the year 2026. The e-tender for the supply of BT slash server and BT slash OHP poles and accessories must be submitted online on 8th of January 2026 before 11 a.m. and it will be open on the same day at 2 p.m. Similarly, the e-tender for the supply of BT slash rectifiers, aircon, ventilation, inverter ACP DB must be submitted online on 12th of January 2026 before 11 a.m. and it will be open on the same day at 2 p.m. And the e-bids for the supply of BT slash compound lighting must be submitted online on 9th of January 2026 before 11 a.m. and it will be open on the same day at 2 p.m. A hard copy EMD must be submitted at the nearest BTL office. For detailed information, please visit www.tender.bt or email at procurement@bt.bt. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Bhutan Development Bank Limited informs its valued clients that all branch offices will remain closed for transaction on 1st of January 2026 for scheduled year-end closing. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedin, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Kaja Trom Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. A very warm welcome to Bhutan This Week, our weekly news magazine program with me, Namgay Dem. Our top stories this week. Their Majesties the King and Gyaltsuen conferred honorary doctoral degrees by Chulalongkorn University in Thailand on Monday. Co-CEOs share vision for Gelephu Mindfulness City. And Bhutan's public debt declined to nearly 303 billion ngultrum in September, mainly due to a drop in domestic debt. Their Majesties the King and Gyaltsuen were conferred honorary doctoral degrees by Chulalongkorn University, Thailand, at a ceremony held at Chulalongkorn University in Bangkok on Monday. His Majesty was awarded the Doctor of Philosophy in International Development Studies in recognition of visionary leadership in advancing peace, inclusive development, good governance, youth empowerment, and innovative national initiatives, as well as in strengthening international engagement and Bhutan-Thailand relations. Her Majesty was conferred the Doctor of Philosophy in Sociology and Anthropology in recognition of distinguished service in promoting social well-being, environmental conservation, public health and mental well-being, inclusion of persons with disabilities, and grassroots economic development. Founded in 1917, Chulalongkorn University is Thailand's oldest and leading institution of higher learning, with a long tradition of academic excellence and close educational ties with Bhutan. During their visit, Their Majesties took part in the conferment ceremony, attended academic and cultural programs, and later visited King Chulalongkorn Memorial Hospital, marking an important moment in the enduring friendship between Bhutan and Thailand. This is Kipchu for BBS News. To deepen spiritual and cultural ties, the Central Monastic Body of Bhutan and the Vietnam Buddhist Sangha signed a Memorandum of Understanding on formation of Bhutan-Vietnam Sangha Friendship Association recently at Punakha Dzong. The two sides will focus on cooperation in areas of monastic exchange, organizing joint religious ceremonies, academic seminars, conferences and cultural pilgrimage, academic advancement and international participation. Monastic institutions in the two countries will appoint designated focal persons or liaison officers to manage coordination and communication efforts. Funding and logistics for each specific project or event will be determined through mutual agreement on a case-by-case basis. Now, the two institutions, the Central Monastic Body and the Vietnam Buddhist Sangha, have ever enjoyed the good and dynamic relationship for over more than two decades. And the two institutions have exchanged religious activities, collaborations in terms of cultural collaboration, education, technology, and communication. Now, however, in the absence of proper guidelines, terms of reference, the two institutions, though able to organize exchange, but could not receive proper attention and support from the government and concerned agencies or authority. Now, with the signing of MOU and with the launch of this Bhutan-Vietnam Friendship Association, the two institutions, for the benefit of their country, people, and religion, would be able to enjoy a seamless attention and support from the government, and also the two institutions would be able to receive the timely intervention from the concerned authority or the concerned agencies. Gelephu Mindfulness City is more than just a project. It is a vision for Bhutan's future. In the wake of His Majesty the King's National Day Address, this story explores insights from the co-CEOs of the Gelephu Mindfulness City Authority on how the city aims to transform both lives and landscapes. Gelephu Mindfulness City seeks to grow into a dynamic economic hub by fostering a supportive business environment and meaningful incentives. It will be developed as a mindfulness city, promoting sustainable and ethical businesses rooted in Buddhist values, reflecting Bhutan's unique identity. The co-CEOs shared their enthusiasm working for Gelephu Mindfulness City. Love, dedication, discipline. I think these three words summarize, first, the foundation of strength for our confidence that we can build this city. It reflects the purpose of why we wanted to build this city. I think it's His Majesty's love for the people, and this city is for Bhutanese, not just for this generation, but for generations to come. When we look at GMC as a city, it is one step above sustainability that I so used to deal with. It's about mindfulness. If such a blessed environment that Bhutan has, already a zero or negative carbon nation to start off with, excellent track record, set apart from all the other projects that I have done. During the 118th National Day, His Majesty shared that more than 50 international companies had expressed interest, with 28 applications approved and 33 currently under review. From data centers to logistics to even some of this. I just came from a discussion about education. There are two major international investors trying to set up schools and campuses in our Gelephu. So there are multifaceted investment coming on, golf courses, the tourist hotels, and so on. He further said that priority is being given to positioning Bhutanese businesses in Gelephu while ensuring a balanced and complementary role for international investors as well. Additionally, more than 8,000 people have signed up for the upcoming fourth round volunteer engagement in GMC. Everybody picking up the wood, clearing up the vegetations, removing the stones and so on and so forth, carrying all the huge logs, sawing away, and so on and so forth. All this work could have been done by contractors, you know, it could have been done by them, but doing it ourselves is the next level. It's a commitment, it's a personal signature on the project. He added that members of the Bhutanese diaspora, as well as foreigners, have shown interest in coming forward to participate in the volunteer program. His Majesty, in his National Day address, expressed that despite 94% of land within GMC being state-owned, land is his biggest worry. That model that right now the HM, His Majesty, has put together in consultation with all the experts that in space, is in this space, we are putting in assuring that the ultimate ownership of the land stays with Bhutan and its people. And that is essential. So that the prices don't run ahead of development, prices are controlled. Gelephu Mindfulness City embodies mindful growth and sustainable development, balancing Bhutanese values with international investment and engaging the community to create a lasting legacy for generations. Kinzang Lhaden, BBS News. The country's economy continues to grow, but the pace of expansion is slowing, driven by weaker performance in the industrial sector. National Statistics Bureau's third quarterly gross domestic product report for this year shows that the real GDP grew by 5.31% year on year, down from the growth recorded during the same period last year. At current market prices, the size of the economy is estimated at over 88 billion ngultrum, representing an increase of over 7.6 billion ngultrum compared to the third quarter last year. According to the report, the slowdown was led by the industry sector, where growth fell to 3.07%, down from 8.26% last year. The industry sector's gross value stood at over 32 billion ngultrum, and its share of the economy declined to 37.11%. NSB notes that the weaker outcome was driven partly by lower performance in the electricity sector, which remains a key pillar of industrial activity. In contrast, the primary sector, which includes agriculture, forestry, and livestock, grew by 5.30%, nearly doubling its growth rate from last year. Its gross value reached over 12.5 billion ngultrum, and it now accounts for 14.17% of total GDP. The tertiary sector or services continues to be the backbone of the economy, contributing the largest share of GDP at 48.71%. The sector recorded a growth rate of 6.92%, with a gross value of over 43 billion ngultrum. However, even this dominant sector showed signs of cooling as growth slowed by 2.56% compared to the same quarter last year, despite steady activity in hotels, restaurants, finance, and transport. While Bhutan's economy remains on a growth path, the latest data highlights a loss of momentum. The performance of the GDP will now depend on whether industrial activity, particularly electricity generation, can recover in the final quarter of the year. Namgay Dem for BBS News. Bhutan's public debt stood at nearly 303 billion ngultrum as of September this year, marking a decline of more than 1 billion ngultrum compared to June this year. According to the Finance Ministry's Public Debt Situation Report, the reduction mainly resulted from a fall in domestic debt. Of the total public debt, external debt accounts for over 280 billion ngultrum, while domestic debt stands at nearly 22 billion ngultrum. Domestic debt fell by more than 11%, or over 2.7 billion ngultrum, in September. It now makes up just over 7% of the total public debt and includes short-term loans from the Royal Monetary Authority and government bonds. However, external debt rose slightly by 0.5%, an increase of nearly 1.5 billion ngultrum. Government borrowings account for almost 95% of total external debt, amounting to more than 265.8 billion ngultrum, largely from budgetary and hydropower loans. Corporate debt stands at about 2%, or nearly 5 billion ngultrum, and refers to money borrowed by public corporations. The standby credit facility from India, a pre-approved loan available when needed, totals 10 billion ngultrum. More than 60% of the country's external debt comes from hydropower projects. Despite the high level of public debt, the report states that the overall risk as manageable. According to the report, most hydropower and concessional loans have long repayment periods, low or fixed interest rates, and secured revenues, which help reduce financial risks. Kinzang Lhaden, BBS News. Differences between bank and government land valuations mean rural landowners often get smaller loans when using land as collateral. Since they pay taxes based on government rates, many want banks to use the same valuation. Presenting its review report, the National Assembly's Economic and Finance Committee stressed the need for consistent land valuation to make borrowing more transparent and accessible for the Bhutanese. The Economic and Finance Committee said that the Finance Ministry's power valuations are used mainly for administrative purposes such as taxation and land compensation. The banks, however, provide land valuation based on credit risk assessment. They focus on how easily and quickly a land which is on collateral can be sold without losing much value. This difference in power and bank valuation has often affected landowners in rural areas from getting loans equal to what they expect. ས་སའི་ཚོང་འབྲེལ་ཤུགས་མེདཔ་དང་བཙོང་མ་ཚུགས་པའི་དངུལ་འགྱུར་གྱི་གོང་ཚད་མཐོ་དྲགས། Due to the weak land markets and high rates of unsold pledged collateral, BDBL continues to use a conservative 2017 valuation method. Power's methodology, while detailed, is not designed for this risk-based lending context, creating a mismatch that restricts rural borrowing capacity. སྐྱིན་འགྲུལ་གྱི་ལྕོགས་གྲུབ་ལུ་མ་མཐུན་པའི་བཀག་ཆ་འབདཝ་ཨིན་མས་ཞུ་ནི། The Financial Institutions Association of Bhutan has introduced a common land base rate to harmonize land valuations mainly for urban and semi-urban areas. However, challenges persist in rural areas where land is harder to sell, prompting banks to assign lower values for lending. The committee said standardized rates improve consistency, but banks must retain flexibility to assess lending risks accurately. Additionally, the committee found that urban commercial loans and rural agricultural loans interest rates differ across banks. This has led to unfair and unclear lending decision. སྐྱིན་འགྲུལ་གྱི་ཚད་གཞི་དམའ་ཤོས་ཨེམ་ཨེལ་ཨར་གྱི་གཞི་རྟེན་ཅིག། While the minimum lending rate provides a baseline, inherent risk differentials, example between urban commercial loans and rural agricultural loans, variations of interest rates will persist. Therefore, dispersion of credit is unjustified and not transparent, resulting in limited access to credit. ལས་དྲང་བདེན་མེད་པའི་ཆད་སྦྱིན་མར་ཕབ་འབདཝ་ཨིན་མས་ཞུ་ཞུ་ནི། Today, banks set interest rates based on operating costs, credit risks, and their strategic focus on different borrowers. Although the Royal Monetary Authority has revised minimum lending rate to improve consistency, the committee recommends improving transparency in communicating rate decision by the banks. With additional information from Kinzang Lhaden, this is Kezang Chophel for BBS News. From textbooks to toys, educators are finding simple yet powerful ways to make science, technology, and mathematics learning come alive. At a two-day international conference in Thimphu, teachers and education experts shared how hands-on teaching materials and everyday resources can help students better understand STEM concepts in the classroom. These are not toys from a playroom, but teaching tools designed to help learners of all ages understand science, technology, and mathematics in a more engaging way. Here we have a simple disc. It's a simple CD which is connected to a fidget spinner, which used to be very popular some time ago. And using this simple device, we can show a concept which is taught very widely in physics. So right now, if we try to balance this CD on the table, as you can expect, it's going to fall. But if we spin the fidget spinner and then place it, we can see that it does not topple over. It maintains this. And the reason this is happening is this is called the gyroscopic effect. Displayed at the two-day International Conference on Science, Technology and Mathematics Education that began in Thimphu yesterday, the colorful puzzles, games, and hands-on learning materials developed by the Center for Creative Learning at IIT Gandhinagar, India, reflected a growing shift in how educators approach teaching in a rapidly changing world. Speakers at the conference said teachers must explore alternative teaching approaches instead of relying solely on textbooks to create lasting learning experiences. Textbooks are the most read books by children. It should not be like that. Textbook is just another way of, you know, knowing something about it. And the focus right now is so much on just the textbook and the examples in the textbook and the questions and the answers and the exercises, that there is so much outside that can make students interested, engaged, and also understand is just completely missed. Despite the increasing use of digital tools, online classes, and handouts in schools, some educators noted that playful learning resources such as toys and puzzles are still not widely used. Oftentimes, as a teacher, I think we forget that there are teaching learning materials that are just existing in and around us. We try to go and do mostly online search, at the same time try to purchase materials and at the same time construct materials to use as teaching learning materials. However, for me, often I try to leverage on the natural resources that is in and around us. Especially it aligns to my subject because I mostly deal with plants. Some of the teaching materials I use is I take from the lab usually, and sometimes things that are available around us. Suppose I teach electrochemistry and I want to teach about rusting, I would take nails in the class, chemistry as a fun subject, so they make lot of teaching learning materials la. The conference brought together students from colleges and schools, STEM faculty from Samtse College of Education, researchers, scholars, representatives from national agencies, as well as international delegates. As education continues to evolve, educators say blending textbooks with hands-on learning could help classrooms keep pace with changing times. This is Kinley Bita for BBS News. 47 students from schools across Bhutan departed for Bangkok on Monday as part of the third batch of the Trongsa Penlop Inspire program. The program is an initiative aimed at inspiring underprivileged but academically promising students through overseas educational exposure. For many of these Class 8 students, this is their first time traveling outside their district, their first flight, and their first direct exposure to life beyond Bhutan. The group includes students from underprivileged backgrounds as well as those who excel academically. This year, Drukair also selected students from institutions such as Wangsel Institute for the Deaf and Happy Homes, which support children with disabilities. For 15-year-old Tandin Karma Lhazin, stepping onto an aircraft opens the door to new experiences beyond Bhutan. ང་ཕར་འགྱོ་བའི་ཉིནམ་འདི་ལུ་དེ་ལས་ཆ་རོགས་མ་འདྲཝ་ལེ་ཤ་དང་གཅིག་ཁར་ཕྱད་ཚུགས་ནི་གོ་སྐབས་ཐོབ་ནི་མས། When I go to Bangkok, I know I'll meet new friends and experience life in a big city. When I return, I hope to bring back what I learn, compare it with our ways in Bhutan, and share those experiences with youth like me. ཏེ་ཁྱད་པར་ཅན་འདི་གིས་སྦེ་ང་གིས་ཁོང་ལུ་ཏེ་གོ་བ་བརྡ་སྤྲོད་འདི་ཚུ་སྤྲོད་ཚུགས་ནི་གི་ཏེ་ཉམས་མྱོང་ཅིག་ཐོབ་ཚུགས་ནི་མས་ཟེར་ཞུ་ནི་ཨིན། Accompanied by seven teachers and Drukair escort staff, the students will explore Bangkok and take part in cultural and educational visits. ད་ལྟོ་གོ་སྐབས་ཅིག་ཐོབ་ཅི་ཟེར་མནོ་སྦེ་ད་ང་གིས་མར་ཐའི་ལེནཌ་ལུ་འགྱོ་མ་གི་སློབ་གྲྭ་ཚུ་ནང་ཕར་གཟིགས་སྐོར་གནང་བའི་སྐབས། We will have the opportunity to visit schools in Thailand and learn from experts there. I hope to gain new knowledge and skills that will help me teach my students better and broaden their learning experience. ཏེ་སློབ་ཕྲུག་འདི་ཚུ་གི་རྒྱུད་ལུ་ཡོན་ཏན་འདི་ད་ལྟོ་ལྷག་སྦེ་ཡར་རྒྱས་ག་དེ་སྦེ་བཏང་ནི་ཨིན་ན་གི་ཐབས་ལམ་འདི་ཚུ་ལག་ལེན་འཐབ་ནི་ད། ག་གིས་མར་སྡོད་པའི་གི་གནམ་འདི་ནང་ལུ་ཏེ། I am excited to share my experiences in Bangkok with my friends and family when I return. I am traveling to a place even my parents have never been to, and that gives me a strong sense of achievement. It feels like I am fulfilling my parents' aspirations for me. ང་གནམ་མེད་ས་མེད་ཏེ་སེམས་དགའ་བ་གིས་མ་ཚད་གནམ་མེད་ས་མེད་དཔའ་ཉམས་སྐྱེས་ཏེ་འོང་མས་ཟེར་ཞུ་ནི་ལགས། ང་དང་ངེའི་ཆ་རོགས་ཚུ་དང་མ་ཨ་ཅོ་ནི་གི་དོན་ལུ་གནམ་མེད་ས་མེད་ས་ལང་ཡི། My friends and I are very excited about this trip. I want to learn how people live there and bring those experiences back home. I hope it will broaden my understanding of the world, and I feel blessed to be part of this opportunity. བཅའ་མར་གཏོགས་ནི་ཐོབ་སྦེ་གནམ་མེད་ས་མེད་སྐལ་བ་བཟང་ནུག་ལགས། TPIP was launched in 2018 as an educational outreach initiative of Drukgyal, evolving from the Trongsa Penlop Rolling Trophy annual golf tournament. After two batches in 2018 and 2019, yesterday's departure marked the third batch of the program. So basically, with TPIP, what we intend to do is that, number one, it should be at a national level, covering all 20 dzongkhags. And then we should target the youth of the country. So for that reason, we have decided that we will sponsor two students from every dzongkhags, one boy and a girl, for gender equality. He added that Drukgyal views the program not as a trip, but as an investment in Bhutan's future. It's a learning experience. Going to a new country is not only seeing the physical part of the city, but also to learn and immerse in the culture. So overall, we want the students to be more confident, open their horizons, and also the aspirations, what they want to be in the future. As the students boarded the aircraft, for Tandin and for dozens with her, the flight is more than just a trip to Bangkok. What awaits them in Bangkok may last only days, but the confidence and aspirations gained could shape a lifetime. For Karma Samten Wangda in Paro, this is Sangay Chezom for BBS News. This is all we have for you this week. Thank you for watching. The Department of Surface Transport Regional Office in Lobesa informs the general public that the construction of water supply system for Tobesa and Barb Gewog under the Punakha Dzongkhag administration is scheduled with effect from 25th of December 2025 till 9th of January 2026 at chainage in between 40 kilometer to 41 kilometer on Simtokha Trashigang PNH. Therefore, the aforementioned road closure timing on your screen will be followed from Okolum. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Telecom Limited invites e-bids from eligible firms for the supply of BT/server and BT/OHP poles and accessories, BT rectifiers, aircon, ventilation, inverter ACP DB, and BT/compound lighting for the year 2026. The e-tender for the supply of BT/server and BT/OHP poles and accessories must be submitted online on 8th of January 2026 before 11 a.m., and it will be open on the same day at 2 p.m. Similarly, the e-tender for the supply of BT/rectifiers, aircon, ventilation, inverter ACP DB must be submitted online on 12th of January 2026 before 11 a.m., and it will be open on the same day at 2 p.m. And the e-bids for the supply of BT/compound lighting must be submitted online on 9th of January 2026 before 11 a.m., and it will be open on the same day at 2 p.m. A hard copy EMD must be submitted at the nearest BTL office. For detailed information, please visit www.tender.bt or email at procurement@bt.bt. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Bhutan Development Bank Limited informs its valued clients that all branch offices will remain closed for transaction on 1st of January 2026 for scheduled year-end closing. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedin, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Kajatrom Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news on BBS with me, Kipchu. In the headlines. His Majesty the King graces Parliament closing. Members thank His Majesty for tireless service and visionary leadership. Unfinished blacktopping of farm road in Dagana's Thangna Chiwog sparks disappointment over budget allocation. And Bhutan thrash Myanmar by 121 runs for fourth straight win in T20 International Bilateral Series. His Majesty the King graced the closing ceremony of the fourth session of the fourth Parliament today. The Prime Minister, the National Council Chairperson, the Opposition Leader and the National Assembly Speaker thanked His Majesty's tireless service, visionary leadership and unwavering commitment to the peace and well-being of the nation. ད་རེས་ག་ནི་བ་ཁ་རི་བཟའ་མི་ཉིནམ་འདི་ཁར་བཀའ་དྲིན་དགའ་ཚོར་ཞུ་ནི་གི་གོ་སྐབས་ཐོབ་པའི་སྟེང་། During the closing ceremony, the Prime Minister thanked His Majesty the King for granting the opportunity to celebrate His Majesty the Fourth Druk Gyalpo's 70th birthday, for instituting Pelsung, and for launching Gelephu Mindfulness City's volunteer program. He also expressed gratitude to His Majesty for the series of sacred events held in the country as part of the Global Peace Prayer Festival. ཡབ་རྗེ་དམ་པ་མཆོག་བཀའ་དྲིན་གུས་བཏུད་ཞུ་ནི་གི་མཛད་རིམ་འགོ་འདྲེན། We were deeply honored to have the opportunity to offer our gratitude to His Majesty the Fourth Druk Gyalpo. The citizens were filled with immense joy and reverence to catch glimpses of His Majesty the Fourth Druk Gyalpo as His Majesty graciously attended and graced the prayer events each day. ལས་ང་བཅས་རའི་མི་སེར་ཚུ་བསམ་བཟོ་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི། Additionally, the National Council Chairperson and the opposition leader also thanked His Majesty for his tireless service to the nation. མི་སེར་གྱི་རྒྱལཔོ་ཟེར་ཕྱག་ལཱ་ག་ His Majesty is truly the people's king, working tirelessly for the peace and well-being of the people and the nation. Even Buddhas and Bodhisattvas, who labor selflessly for the benefit of all sentient beings, have moments of rest. Yet, His Majesty rarely has time to rest at the palace. Even as we take comfort in knowing that His Majesty is in the country serving the people, the very next day His Majesty may already be abroad, continuing unwavering service to the nation. ཨ་བ་ཕྱི་རྒྱལ་ལས་ཕར་ལུ་ཆིབས་བསྐྱོད་གནང་། ང་བཅས་ར་འབྲུག་རྒྱལ། As His Majesty continues to undertake far-reaching initiatives for the nation and its people, particularly this year to strengthen the economy and safeguard it sustainably, His Majesty has instituted the Pelsung program, for which training has already commenced. The opposition party respectfully conveys its deepest gratitude to His Majesty for this visionary initiative. བཀའ་དྲིན་དགའ་ཚོར་ཕུལཝ་ཨིན་ཟེར་ཞུ་ནི་ལགས། The Speaker of the National Assembly congratulated His Majesty the King and Her Majesty the Gyaltsuen on the conferral of honorary doctoral degrees by Thailand's Chulalongkorn University. During this session, the National Assembly adopted the Livestock Bill 2025, Cooperatives and Farmer Groups Bill 2025, and Financial Services Amendment Bill 2025. The joint sitting passed the Alternative Dispute Resolution Amendment Bill 2024, which will now be submitted to His Majesty the King for royal assent. Deliberations on the National Assembly Amendment Bill 2024 did not secure the required two-thirds majority, and the bill was declared a dead bill under the Legislative ROP 2022. Action taken reports on past resolutions were also reviewed. The closing ceremony ended with the offering of Tashi Moenlam to His Majesty the King. Kinzang Lhaden, BBS News. Responding to media queries on the allegations related to the Economic Stimulus Program, or ESP, National Assembly's Deputy Speaker Sangay Khandu said the parliament cannot deliberate on the matter unless a formal motion is moved or a petition is submitted. He said this at a press conference after the closing of the National Assembly this afternoon. A recent investigation by ACC did not establish corruption but revealed administrative lapses in the ESP loan disbursement. That controversy outside the parliament. ད་ཨ་ནི་འདི་ད་ལྟོ་ This is a controversy outside the parliament, so we cannot comment on it. We have not received anything formally at this time. Even if we do receive a submission, it must be examined according to parliamentary procedures. Only after an investigation would deliberation be considered. If relevant agencies complete their work in reports, such as the Public Accounts Committee report or the Anti-Corruption Commission's annual report, mention the issue, Parliament may then deliberate on it. Report ནང་ལུ་ཨེ་ནུ་ཝལ་རི་པོརཊ་ནང་ལུ་ཨ་ནི་བཟུམ་སྦེ་ཐོན་འོང་པ་ཅིན་ཏེ་ཚོགས་ཁང་ནང་གསུང་གྲོས་ཐོན་འོང་ལགས། TikToker Dorjee Tshomo will remain in prison until July 2028. The Thimphu District Court has sentenced her to 2 years and 8 months in prison for battery against a police personnel and a Desuup. As a repeat offender, the court denied her the option of paying trimtui in lieu of prison term. However, she can appeal to the High Court. According to the verdict passed on Thursday, the incident occurred during the concluding day of Thimphu Moenlam Chenmo at Kuensel Phodrang in June this year. Dorjee Tshomo attempted to force her way into the prayer hall while Desuung personnel were lined up to receive blessings from His Holiness the Je Khenpo. The court found that when a police personnel tried to stop her, she used physical force and caused injuries on his hand and cheek. She also caused hand injuries on another Desuung personnel. During the trial, she claimed that she had been subjected to excessive restraint and verbal abuse by security personnel. However, after reviewing CCTV footage, the court found that the personnel acted lawfully and used reasonable force to prevent her from breaching the security line. The court also rejected her defense of mental illness, citing psychiatric evaluations which found no evidence of a psychotic disorder. The court ruled that her actions amounted to two counts of battery under Section 158 of the Penal Code of Bhutan. While battery normally attracts a petty misdemeanor sentence, the court upgraded the offense to a misdemeanor due to her three prior convictions for similar offenses. The court deducted the 28 days she had already spent in detention from the total sentence. This is Kinley Bita for BBS News. Thimphu Police will forward the cases involving 32-year-old Sandeep Rai Chamling to the Office of the Attorney General on Monday. The offences include online gambling, fronting, misleading advertising, deception, tax evasion, and money laundering. Chamling, a self-proclaimed crypto expert, was arrested in October following multiple complaints and is currently out on bail. According to Thimphu Police, there are over 100 complaints against him at the station alone and 70 with the Competition and Consumer Affairs Authority. Now, residents of Thangna Chiwog in Dagana are disappointed after their farm road was excluded from the government's second phase of road blacktopping. They claim this happened despite earlier assurances from officials that the farm road would be blacktopped this time. The blacktopping of the Pana Thana farm road was carried out under the first phase and completed in July. But of the 6.5 kilometers, only around 3 kilometers covering Pana Chiwog and over half a kilometer stretching into Thana Chiwog could be blacktopped with the 10 million ngultrum budget. Residents of Thangna shared their disappointment during the handing over of the road, attended by Gewog and Dzongkhag officials as well as their local members of parliament. They say officials assured them then that the remaining portion of road would be blacktopped in the next phase. However, Thangna residents said they were upset when they learned that the budget for the second phase farm road was instead allocated to Pangserbu Ambithang farm road. མ་དངུལ་འདི་ བགོ་བཤའ་རྐྱབ་ད་ལུ་ང་བཅས་ཀྱིས་འདི་ནང་བསྟུན་ཏེ་མེད་ཞུ་ནི་ལགས། We were not consulted during the budget allocation. We were also unaware of how the budget allocation was done since we were not informed by the Dasho, Gup or Mangmi. There wasn't any meeting regarding the blacktopping project. གབ་ཀྱིས་གསུང་ནི་མིན་འདུག། དམངས་མིས་གསུང་ནི་ང་བཅས་བསྟུན་ཏེ་དེ་སྦེ་སོ་སོ་མེད་ཞུ་ནི། ནཱ་བཏང་གེ་ཟེར་གསུངས་ཡི་ལགས། ཨ་ནི། Last year, we were told that a new budget would be allocated to continue the blacktopping work. Similarly, both members of parliament from the National Assembly and the National Council also assured us that the entire stretch would be blacktopped once they get budget. ཕྱེད་ཀ་འབད་མི་ཤ་ང་བཅས་བཏང་ར་བཏང་བ་ཇེཊ་འདི་ལྷོད་པ་ཅིན། पहिला लाउँदा सबै थाङ्ना पाङ्ना लाउने। Initially, we were told that the entire stretch connecting Pangna Thangna would be blacktopped. But later, the blacktopping had been left halfway after reaching a point. This farm road is not for a few people. It is one of the main farm roads benefiting many commuters. बाटो हो यो, मेन बाटो जस्तै हो यो। तर किन रोकिएको, के भएको हो? We would be grateful if the farm road blacktopping could be continued. We face many challenges without a blacktopped road. However, the Drujigang Gup told BBS that the blacktopping of the Pangserpo Ambithang road was carried out as per a cabinet decision. He also denied allegations of using his authority to influence the decision as it benefits his own chiwog. Meanwhile, the Drujigang Tseza Member of Parliament said the Pangserpo Ambithang road was planned in consultation with the Office of Cabinet Affairs and Strategy Coordination, the Gewog administration and himself. He added that residents of Thangna have been informed that funding for the remaining work will be explored and prioritized in future plans. For now, residents of Thangna Chiwog say they can only wait and hope for a new budget to complete the remaining stretch of their farm road. For Pema Tshewang in Dagana, this is Kinley Bita for BBS News. Thousands of devotees have gathered in Samtse to attend the Peling Chökhor transmission and empowerment that started on Thursday. Namkhai Nyingpo Rinpoche is presiding over the 45-day spiritual ceremony. The Peling Chökhor Wanglung is an oral transmission of the profound teachings, lineage and spiritual practices of Terton Pema Lingpa, the great Bhutanese Buddhist master and treasure revealer. This sacred doctrine holds historical significance for the community. In 1974, the same transmission was bestowed at this very location in Samtse by Dudjom Rinpoche. Among the many lamas, tulkus and Rinpoches present at that time was a young Namkhai Nyingpo Rinpoche who received the teachings as a child. ཏེ་སྐྱབས་རྗེ་བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་ད་ཁོ་ར་གིས་སྦེ་ཏེ་ནཱ། Namkhai Nyingpo Rinpoche received the transmission from Dudjom Rinpoche in the same place here. Devotees are seated on the grounds of Samtse College of Education, while Rinpoche presides from the same residence behind the grounds where he once received the transmission. དེ་ལས་ད་ལྟོ་ད་རིན་པོ་ཆེ་ད་དབང་གནང་སའི་དཀྱིལ་འཁོར་འདི་ཡར་སྦེ་ཨིན། དེ་ལས་ད་དབང་ཁང་འདི་མར་ཁ་ཐུག་སྦེ། The Peling Chökhor carries prayers for the peace and long life of Their Majesties and the royal family, and for the harmony and prosperity of all sentient beings. For Kinley Dem in Samtse, this is Sangay Chizom for BBS News. For many students and teachers, this winter break was less about rest and more about responsibility as they volunteered their time and labor at the Gelephu Mindfulness City project. Nearly 3,000 educators, students and trainees from schools, colleges and institutes across the country took part in the fourth round volunteer service. More than 1,200 volunteers came from the Education Ministry. Over 1,600 represented the Royal University of Bhutan. Volunteers also included students, teachers and lecturers, trainees from private institutes, Bhutanese students studying overseas, and participants from institutions such as JSW Law School and the Royal Institute of Management. Many said they could not participate during the summer due to academic commitments. The winter break gave them the opportunity to serve the Gelephu Mindfulness City project as responsible citizens. ང་བཅས་ར་འདི་མི་དབང་མངའ་བདག་རིན་པོ་ཆེ་གི This project reflects His Majesty the King's vision. Being able to contribute our service here gives us a sense of pride, and that is why I'm happy to take part. I may not be able to contribute on a large scale like others, but I wanted to do my part by offering my labor in whatever small way I can. We wanted to volunteer during the summer, but teaching duties make it difficult. Winter is more convenient. The Gelephu Mindfulness City is like a vast ocean His Majesty is creating. It will bring future opportunities and help make Bhutan self-reliant. Even a small contribution is like adding a drop to that ocean. Over the past four days, volunteers worked across seven major sites. They developed 36 kilometers of mindfulness trail and lotus pond trail. They cleared bushes across 848 acres of land. They also developed 38 acres of lawns for the botanical park and completed site development on 2 acres of lagoon areas along the Mau River. The fourth round of volunteer service for the Gelephu Mindfulness City project concluded yesterday. It marked another major milestone in collective citizen participation towards realizing His Majesty the King's vision for a self-sufficient and mindful Bhutan. For Karma Wangdi and Pasang Dorji in Gelephu, this is Kinzang Lhaden, BBS News. And in sports, Bhutan continued their dominant run in the Bhutan-Myanmar Men's T20 International Bilateral Series, registering their fourth win with a commanding 121-run victory over Myanmar today. Batting first, Bhutan posted a formidable total of 224 runs, powered by half centuries from Tenzing Rabgay, who scored 52, and Rangjung Mikyö Dorji with a brisk 73. In reply, Myanmar once again struggled against Bhutan's disciplined bowling attack and fell well short of the target. The two sides will face off in the final matches of the series on Monday. A reminder of the headlines. His Majesty the King graces Parliament closing. Members thank His Majesty for tireless service and visionary leadership. Unfinished blacktopping of farm road in Dagana's Thangna Chiwog sparks disappointment over budget allocation. And Bhutan thrashed Myanmar by 121 runs for fourth straight win in T20 International Bilateral Series. Now in the weather forecast from the NCHM, partly to mostly cloudy weather is expected over the country with drop in temperature during the next two days. And on Tuesday, mostly cloudy to cloudy weather with a very light rain or snow is expected over the high altitude areas. Gusty winds are likely in northern and western parts of the country during the next three days. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Department of Surface Transport Regional Office in Lobesa informs the general public that the construction of water supply system for Tobesa and Barap Gewog under the Punakha Dzongkhag administration is scheduled with effect from 25th of December 2025 till 9th of January 2026 at chainage in between 40 kilometer to 41 kilometer on Simtokha-Trashigang PNH. Therefore, the aforementioned road closure timing on the screen will be followed from Okolum. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Telecom Limited invites e-bids from eligible firms for the supply of BT/server and BT/OHP poles and accessories, BT rectifiers, aircon, ventilation, inverter ACP DB and BT/compound lighting for the year 2026. The e-tender for the supply of BT/server and BT/OHP poles and accessories must be submitted online on 8th of January 2026 before 11 a.m. and it will be open on the same day at 2 p.m. Similarly, the e-tender for the supply of BT/rectifiers, aircon, ventilation, inverter ACP DB must be submitted online on 12th of January 2026 before 11 a.m. and it will be open on the same day at 2 p.m. And the e-bids for the supply of BT/compound lighting must be submitted online on 9th of January 2026 before 11 a.m. and it will be open on the same day at 2 p.m. A hard copy EMD must be submitted at the nearest BTL office. For detailed information, please visit www.tender.bt or email at procurement@bt.bt. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Bhutan Development Bank Limited informs its valued clients that all branch offices will remain closed for transaction on 1st of January 2026 for scheduled year-end closing. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedun, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Kaja Throm Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. A very warm welcome to Bhutan This Week, our weekly news magazine program with me, Namgay Dem. Our top stories this week. Their Majesties the King and Gyaltsuen conferred honorary doctoral degrees by Chulalongkorn University in Thailand on Monday. Co-CEOs share vision for Gelephu Mindfulness City. And Bhutan's public debt declined to nearly 303 billion ngultrum in September, mainly due to a drop in domestic debt. Their Majesties the King and Gyaltsuen were conferred honorary doctoral degrees by Chulalongkorn University, Thailand, at a ceremony held at Chulalongkorn University in Bangkok on Monday. His Majesty was awarded the Doctor of Philosophy in International Development Studies in recognition of visionary leadership in advancing peace, inclusive development, good governance, youth empowerment, and innovative national initiatives, as well as in strengthening international engagement and Bhutan-Thailand relations. Her Majesty was conferred the Doctor of Philosophy in Sociology and Anthropology in recognition of distinguished service in promoting social well-being, environmental conservation, public health and mental well-being, inclusion of persons with disabilities, and grassroots economic development. Founded in 1917, Chulalongkorn University is Thailand's oldest and leading institution of higher learning, with a long tradition of academic excellence and close educational ties with Bhutan. During their visit, Their Majesties took part in the conferment ceremony, attended academic and cultural programs, and later visited King Chulalongkorn Memorial Hospital, marking an important moment in the enduring friendship between Bhutan and Thailand. This is Kipchu for BBS News. To deepen spiritual and cultural ties, the Central Monastic Body of Bhutan and the Vietnam Buddhist Sangha signed a Memorandum of Understanding on formation of Bhutan-Vietnam Sangha Friendship Association recently at Punakha Dzong. The two sides will focus on cooperation in areas of monastic exchange, organizing joint religious ceremonies, academic seminars, conferences and cultural pilgrimage, academic advancement and international participation. Monastic institutions in the two countries will appoint designated focal persons or liaison officers to manage coordination and communication efforts. Funding and logistics for each specific project or event will be determined through mutual agreement on a case-by-case basis. Now, the two institutions, the Central Monastic Body and the Vietnam Buddhist Sangha, have ever enjoyed the good and dynamic relationship for over more than two decades. And the two institutions have exchanged religious activities, collaborations in terms of cultural collaboration, education, technology, and communication. Now, however, in the absence of proper guidelines, terms of reference, the two institutions, though able to organize exchange, but could not receive proper attention and support from the government and concerned agencies or authority. Now, with the signing of MOU and with the launch of this Bhutan-Vietnam Friendship Association, the two institutions, for the benefit of their country, people and religion, would be able to enjoy a seamless attention and support from the government, and also the two institutions would be able to receive the timely intervention from the concerned authority or the concerned agencies. Gelephu Mindfulness City is more than just a project. It is a vision for Bhutan's future. In the wake of His Majesty the King's National Day Address, this story explores insights from the co-CEOs of the Gelephu Mindfulness City Authority on how the city aims to transform both lives and landscapes. Gelephu Mindfulness City seeks to grow into a dynamic economic hub by fostering a supportive business environment and meaningful incentives. It will be developed as a mindfulness city, promoting sustainable and ethical businesses rooted in Buddhist values, reflecting Bhutan's unique identity. The co-CEOs shared their enthusiasm working for Gelephu Mindfulness City. Love, dedication, discipline. I think these three words summarize, first, the foundation of strength for our confidence that we can build this city. It reflects the purpose of why we wanted to build this city. I think it's His Majesty's love for the people, and this city is for Bhutanese, not just for this generation, but for generations to come. When we look at GMC as a city, it is one step above sustainability that I so used to deal with. It's about mindfulness. If such a blessed environment that Bhutan has, already a zero or negative carbon nation to start off with, excellent track record, set apart from all the other projects that I have done. During the 118th National Day, His Majesty shared that more than 50 international companies had expressed interest, with 28 applications approved and 33 currently under review. From data centers to logistics to even some of this. I just came from a discussion about education. There are two major international investors trying to set up schools and campuses in our Gelephu. So there are multifaceted investment coming on, golf courses, the tourist hotels and so on. He further said that priority is being given to positioning Bhutanese businesses in Gelephu while ensuring a balanced and complementary role for international investors as well. Additionally, more than 8,000 people have signed up for the upcoming fourth round volunteer engagement in GMC. Everybody picking up the wood, clearing up the vegetations, removing the stones and so on and so forth, carrying all the huge logs, sawing away, and so on and so forth. All this work could have been done by contractors, you know, it could have been done by them, but doing it ourselves is the next level. It's a commitment, it's a personal signature on the project. He added that members of the Bhutanese diaspora, as well as foreigners, have shown interest in coming forward to participate in the volunteer program. His Majesty, in his National Day address, expressed that despite 94% of land within GMC being state-owned, land is his biggest worry. That model that right now the HM, His Majesty, has put together in consultation with all the experts that in space, is in this space, we are putting in assuring that the ultimate ownership of the land stays with Bhutan and its people. And that is essential. So that the prices don't run ahead of development, prices are controlled. Gelephu Mindfulness City embodies mindful growth and sustainable development, balancing Bhutanese values with international investment and engaging the community to create a lasting legacy for generations. Kinzang Lhaden, BBS News. The country's economy continues to grow, but the pace of expansion is slowing, driven by weaker performance in the industrial sector. National Statistics Bureau's third quarterly gross domestic product report for this year shows that the real GDP grew by 5.31% year-on-year, down from the growth recorded during the same period last year. At current market prices, the size of the economy is estimated at over 88 billion ngultrum, representing an increase of over 7.6 billion ngultrum compared to the third quarter last year. According to the report, the slowdown was led by the industry sector, where growth fell to 3.07%, down from 8.26% last year. The industry sector's gross value stood at over 32 billion ngultrum, and its share of the economy declined to 37.11%. NSB notes that the weaker outcome was driven partly by lower performance in the electricity sector, which remains a key pillar of industrial activity. In contrast, the primary sector, which includes agriculture, forestry, and livestock, grew by 5.30%, nearly doubling its growth rate from last year. Its gross value reached over 12.5 billion ngultrum, and it now accounts for 14.17% of total GDP. The tertiary sector or services continues to be the backbone of the economy, contributing the largest share of GDP at 48.71%. The sector recorded a growth rate of 6.92%, with a gross value of over 43 billion ngultrum. However, even this dominant sector showed signs of cooling as growth slowed by 2.56% compared to the same quarter last year, despite steady activity in hotels, restaurants, finance, and transport. While Bhutan's economy remains on a growth path, the latest data highlights a loss of momentum. The performance of the GDP will now depend on whether industrial activity, particularly electricity generation, can recover in the final quarter of the year. Namgay Dem for BBS News. Bhutan's public debt stood at nearly 303 billion ngultrum as of September this year, marking a decline of more than 1 billion ngultrum compared to June this year. According to the Finance Ministry's Public Debt Situation Report, the reduction mainly resulted from a fall in domestic debt. Of the total public debt, external debt accounts for over 280 billion ngultrum, while domestic debt stands at nearly 22 billion ngultrum. Domestic debt fell by more than 11%, or over 2.7 billion ngultrum, in September. It now makes up just over 7% of the total public debt and includes short-term loans from the Royal Monetary Authority and government bonds. However, external debt rose slightly by 0.5%, an increase of nearly 1.5 billion ngultrum. Government borrowings account for almost 95% of total external debt, amounting to more than 265.8 billion ngultrum, largely from budgetary and hydropower loans. Corporate debt stands at about 2%, or nearly 5 billion ngultrum, and refers to money borrowed by public corporations. The standby credit facility from India, a pre-approved loan available when needed, totals 10 billion ngultrum. More than 60% of the country's external debt comes from hydropower projects. Despite the high level of public debt, the report states that the overall risk as manageable. According to the report, most hydropower and concessional loans have long repayment periods, low or fixed interest rates, and secured revenues, which help reduce financial risks. Kinzang Lhaden, BBS News. Differences between bank and government land valuations mean rural landowners often get smaller loans when using land as collateral. Since they pay taxes based on government rates, many want banks to use the same valuation. Presenting its review report, the National Assembly's Economic and Finance Committee stressed the need for consistent land valuation to make borrowing more transparent and accessible for the Bhutanese. The Economic and Finance Committee said that the Finance Ministry's power valuations are used mainly for administrative purposes such as taxation and land compensation. The banks, however, provide land valuation based on credit risk assessment. They focus on how easily and quickly a land which is on collateral can be sold without losing much value. This difference in power and bank valuation has often affected landowners in rural areas from getting loans equal to what they expect. ས་སའི་ཚོང་འབྲེལ་ཤུགས་མེདཔ་དང་བཙོང་མ་ཚུགས་པའི་དངུལ་འགྱུར་གྱི་གོང་ཚད་མཐོ་དྲགས། Due to the weak land markets and high rates of unsold pledged collateral, BDBL continues to use a conservative 2017 valuation method. Power's methodology, while detailed, is not designed for this risk-based lending context, creating a mismatch that restricts rural borrowing capacity. སྐྱིན་འགྲུལ་གྱི་ལྕོགས་གྲུབ་ལུ་མ་མཐུན་པའི་བཀག་ཆ་འབདཝ་ཨིན་མས་ཞུ་ནི། The Financial Institutions Association of Bhutan has introduced a common land base rate to harmonize land valuations mainly for urban and semi-urban areas. However, challenges persist in rural areas where land is harder to sell, prompting banks to assign lower values for lending. The committee said standardized rates improve consistency, but banks must retain flexibility to assess lending risks accurately. Additionally, the committee found that urban commercial loans and rural agricultural loans interest rates differ across banks. This has led to unfair and unclear lending decision. སྐྱིན་འགྲུལ་གྱི་ཚད་གཞི་དམའ་ཤོས་ཨེམ་ཨེལ་ཨར་གྱི་གཞི་རྟེན་ཅིག། While the minimum lending rate provides a baseline, inherent risk differentials, example between urban commercial loans and rural agricultural loans, variations of interest rates will persist. Therefore, dispersion of credit is unjustified and not transparent, resulting in limited access to credit. དེ་ལས་དྲང་བདེན་མེད་པའི་ཆད་སྦྱིན་མར་ཕབ་འབདཝ་ཨིན་མས་ཞུ་ཞུ་ནི། Today, banks set interest rates based on operating costs, credit risks, and their strategic focus on different borrowers. Although the Royal Monetary Authority has revised minimum lending rate to improve consistency, the committee recommends improving transparency in communicating rate decision by the banks. With additional information from Kinzang Lhaden, this is Kezang Chophel for BBS News. From textbooks to toys, educators are finding simple yet powerful ways to make science, technology, and mathematics learning come alive. At a two-day international conference in Thimphu, teachers and education experts shared how hands-on teaching materials and everyday resources can help students better understand STEM concepts in the classroom. These are not toys from a playroom, but teaching tools designed to help learners of all ages understand science, technology, and mathematics in a more engaging way. Here we have a simple disc. It's a simple CD which is connected to a fidget spinner, which used to be very popular some time ago. And using this simple device, we can show a concept which is taught very widely in physics. So right now, if we try to balance this CD on the table, as you can expect, it's going to fall. But if we spin the fidget spinner and then place it, we can see that it does not topple over. It maintains this. And the reason this is happening is this is called the gyroscopic effect. Displayed at the two-day International Conference on Science, Technology and Mathematics Education that began in Thimphu yesterday, the colorful puzzles, games, and hands-on learning materials developed by the Center for Creative Learning at IIT Gandhinagar, India, reflected a growing shift in how educators approach teaching in a rapidly changing world. Speakers at the conference said teachers must explore alternative teaching approaches instead of relying solely on textbooks to create lasting learning experiences. Textbooks are the most read books by children. It should not be like that. Textbook is just another way of, you know, knowing something about it. And the focus right now is so much on just the textbook and the examples in the textbook and the questions and the answers and the exercises, that there is so much outside that can make students interested, engaged, and also understand is just completely missed. Despite the increasing use of digital tools, online classes, and handouts in schools, some educators noted that playful learning resources such as toys and puzzles are still not widely used. Oftentimes, as a teacher, I think we forget that there are teaching learning materials that are just existing in and around us. We're trying to go and do mostly online search, at the same time try to purchase materials and at the same time construct materials to use as teaching learning materials. However, for me, often I try to leverage on the natural resources that is in and around us. Especially it aligns to my subject because I mostly deal with plants. Some of the teaching materials I use is I take from the lab usually, and sometimes things that are available around us. Suppose I teach electrochemistry and I want to teach about rusting, I would take nails in the class. Chemistry as a fun subject, so they make lot of teaching learning materials la. The conference brought together students from colleges and schools, STEM faculty from Samtse College of Education, researchers, scholars, representatives from national agencies, as well as international delegates. As education continues to evolve, educators say blending textbooks with hands-on learning could help classrooms keep pace with changing times. This is Kinley Bita for BBS News. 47 students from schools across Bhutan departed for Bangkok on Monday as part of the third batch of the Trongsa Penlop Inspire program. The program is an initiative aimed at inspiring underprivileged but academically promising students through overseas educational exposure. For many of these Class 8 students, this is their first time traveling outside their district, their first flight, and their first direct exposure to life beyond Bhutan. The group includes students from underprivileged backgrounds as well as those who excel academically. This year, Drukair also selected students from institutions such as Wangsel Institute for the Deaf and Happy Homes, which support children with disabilities. For 15-year-old Tandin Karma Lhazin, stepping onto an aircraft opens the door to new experiences beyond Bhutan. ང་ཕར་འགྱོ་བའི་ཉིནམ་འདི་ལུ་དེ་ལས་ཆ་རོགས་མ་འདྲཝ་ལེ་ཤ་དང་གཅིག་ཁར་ཕྱད་ཚུགས་ནི་གོ་སྐབས་ཐོབ་ནི་མས། When I go to Bangkok, I know I'll meet new friends and experience life in a big city. When I return, I hope to bring back what I learn, compare it with our ways in Bhutan, and share those experiences with youth like me. ཏེ་ཁྱད་པར་ཅན་འདི་གིས་སྦེ་ང་གིས་ཁོང་ལུ་ཏེ་གོ་བ་བརྡ་སྤྲོད་འདི་ཚུ་སྤྲོད་ཚུགས་ནི་གི་ཏེ་ཉམས་མྱོང་ཅིག་ཐོབ་ཚུགས་ནི་མས་ཟེར་ཞུ་ནི་ཨིན། Accompanied by seven teachers and Drukair escort staff, the students will explore Bangkok and take part in cultural and educational visits. ད་ལྟོ་གོ་སྐབས་ཅིག་ཐོབ་ཅི་ཟེར་མནོ་སྦེ་ད་ང་གིས་མར་ཐའི་ལེནཌ་ལུ་འགྱོ་མ་གི་སློབ་གྲྭ་ཚུ་ནང་ཕར་གཟིགས་སྐོར་གནང་བའི་སྐབས། We will have the opportunity to visit schools in Thailand and learn from experts there. I hope to gain new knowledge and skills that will help me teach my students better and broaden their learning experience. ཏེ་སློབ་ཕྲུག་འདི་ཚུ་གི་རྒྱུད་ལུ་ཡོན་ཏན་འདི་ད་ལྟོ་ལྷག་སྦེ་ཡར་རྒྱས་ག་དེ་སྦེ་བཏང་ནི་ཨིན་ན་གི་ཐབས་ལམ་འདི་ཚུ་ལག་ལེན་འཐབ་ནི་ད། ག་གིས་མར་སྡོད་པའི་གི་ནམ་དུས་ནང་ལུ་ཏེ། I am excited to share my experiences in Bangkok with my friends and family when I return. I am traveling to a place even my parents have never been to, and that gives me a strong sense of achievement. It feels like I am fulfilling my parents' aspirations for me. ང་གནམ་མེད་ས་མེད་ཏེ་སེམས་དགའ་བ་གིས་མ་ཚད་གནམ་མེད་ས་མེད་དཔའ་ཉམས་སྐྱེས་ཏེ་འོང་མས་ཟེར་ཞུ་ནི་ལགས། ང་དང་ངེའི་ཆ་རོགས་ཚུ་དང་མ་ཨ་ཅོ་ནི་གི་དོན་ལུ་གནམ་མེད་ས་མེད་ས་ལང་ཡི། My friends and I are very excited about this trip. I want to learn how people live there and bring those experiences back home. I hope it will broaden my understanding of the world, and I feel blessed to be part of this opportunity. བཅའ་མར་གཏོགས་ནི་ཐོབ་པས་གནམ་མེད་ས་མེད་སྐལ་བ་བཟང་ནུག་ལགས། TPIP was launched in 2018 as an educational outreach initiative of Drukair, evolving from the Trongsa Penlop Rolling Trophy annual golf tournament. After two batches in 2018 and 2019, yesterday's departure marked the third batch of the program. So basically, with TPIP, what we intend to do is that, number one, it should be at a national level, covering all 20 dzongkhags. And then we should target the youth of the country. So for that reason, we have decided that we will sponsor two students from every dzongkhags, one boy and a girl, for gender equality. He added that Drukair views the program not as a trip, but as an investment in Bhutan's future. It's a learning experience. Going to a new country is not only seeing the physical part of the city, but also to learn and immerse in the culture. So overall, we want the students to be more confident, open their horizons, and also the aspirations, what they want to be in the future. As the students boarded the aircraft, for Tandin and for dozens with her, the flight is more than just a trip to Bangkok. What awaits them in Bangkok may last only days, but the confidence and aspirations gained could shape a lifetime. For Karma Samten Wangda in Paro, this is Sangay Chezom for BBS News. This is all we have for you this week. Thank you for watching. The Department of Surface Transport Regional Office in Lobesa informs the general public that the construction of water supply system for Tobesa and Barb Gewog under the Punakha Dzongkhag administration is scheduled with effect from 25th of December 2025 till 9th of January 2026 at chainage in between 40 kilometer to 41 kilometer on Simtokha Trashigang PNH. Therefore, the aforementioned road closure timing on your screen will be followed from Okolum. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Telecom Limited invites e-bids from eligible firms for the supply of BT/server and BT/OHP poles and accessories, BT rectifiers, aircon, ventilation, inverter ACP DB, and BT/compound lighting for the year 2026. The e-tender for the supply of BT/server and BT/OHP poles and accessories must be submitted online on 8th of January 2026 before 11 a.m. and it will be open on the same day at 2 p.m. Similarly, the e-tender for the supply of BT/rectifiers, aircon, ventilation, inverter ACP DB must be submitted online on 12th of January 2026 before 11 a.m. and it will be open on the same day at 2 p.m. And the e-bids for the supply of BT/compound lighting must be submitted online on 9th of January 2026 before 11 a.m. and it will be open on the same day at 2 p.m. A hard copy EMD must be submitted at the nearest BTL office. For detailed information, please visit www.tender.bt or email at procurement@bt.bt. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Bhutan Development Bank Limited informs its valued clients that all branch offices will remain closed for transaction on 1st of January 2026 for scheduled year-end closing. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedin, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482 996881 or nurse at +91 9931715393 or pharmacy at +91 8292622642. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Kajatrom Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. མཆོག་གིས་བསྐོ་བཞག་གནང་བའི་ཁྲི་འཛིན་གཅིག་དང་འཐུས་མི་བཞི་ཚུདཔ་ཨིན། གསུམ་པ། ལྷན་ཚོགས་འདིའི་ཁྲི་འཛིན་དང་འཐུས་མི་ཚུ་གི་གནས་ཡུན་ལོ་ངོ་ལྔའམ་སྐྱེས་ལོ་65ལུས་མི་གཉིས་ལས་ག་ཧ་མི་འདི་ལུ་གནས་དགོ། བཞི་པ། ལྷན་ཚོགས་འདི་གིས་གཞུང་གི་སྲིད་བྱུས་དང་ལས་རིམ་ཚུ་ལག་ལེན་འཐབ་པའི་སྐབས་གཞུང་སྐྱོང་ལེགས་ལྡན་དང་མི་སྡེའི་དྲང་ཁྲིམས་ཡར་དྲག་ལུ་གནས་ཚད་མཐོ་བའི་བཟང་སྤྱོད་དང་གཅིག་སྒྲིལ་གྱི་ལམ་སྟོན་ཐོག་ལས་ཞི་གཡོགཔ་ཚུ་གིས་ཁྱད་རིག་གི་ཞབས་ཏོག་ཞུ་ཚུགསཔ་ངེས་གཏན་བཟོ་ནི་ལུ་བརྩོན་ཤུགས་བསྐྱེད་དགོ། ལྔ་པ། ལྷན་ཚོགས་འདི་གིས་གཟེངས་ཐོན་དང་གྲུབ་འབྲས་ཅན་སྤྱི་སྙོམས་ཡར་སྤེལ་གཏང་ནིའི་དོན་ལུ་གསར་